རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྩི་རང་གི་ཁྲིམས་སྲུང་འགག་སྡེ་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡན་ལག་ཡིག་ཚང་གིས་ཧེ་མ་གི་ཟླཝ་ཚུ་ནང་རྫོང་ཁག་བདུན་ནང་གི་གཞུང་ལམ་དང་ཞིབ་དཔྱད་ཚུ་དམ་དམ་སྦེ་ར་འབད་ནུག། དེ་ཡང་དེ་ཡོདཔ་ད་འགྲུལ་པ་གཉིས་ཆ་ར་གིས་ཉེན་སྲུང་ཡོདཔ་སྦེ་བཟོ་ནིའི་དོན་ལུ་འགོ་དཔོན་ཚུ་གིས་ཉིནམ་རེ་ཆད་མེད་པར་གཞུང་ལམ་དང་ཞིབ་དཔྱད་འབད་ཡོདཔ་སྦེ་བཤད་ཅི། ཏེ་སྤྱི་ཟླ་དང་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་སྣུམ་འཁོར་བརྡ་སྟོན་གྱི་ཁྲིམས་ལུགས་ལས་འགལ་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་བསྡུ་ཡོདཔ་ཨིན་མས། གཞུང་ལམ་དང་ཞིབ་དཔྱད་འབད་བའི་སྐབས་ལུ་འགོ་དཔོན་ཚུ་གིས་སྤྱིར་བཏང་གི་སྣུམ་འཁོར་བཏང་ཆོག་པའི་ཆོག་ཐམ་དང་གཞན་མི་ཡིག་ཆ་ཚུ་བལྟ་དོ་ཡོདཔ་མ་ཚད་སྣུམ་འཁོར་གྱི་ཁག་ཆེ་བའི་ཆ་ཤས་ཚུ་ཡང་ཞིབ་དཔྱད་འབད་དོ་ཡོདཔ་ཨིན་མས། དེ་བཟུམ་སྦེ་དེ་ཡོདཔ་ད་དྲིལ་བུ་ཆང་དང་སྨྱོ་རྫས་སྤྱོད་ཡོད་པའི་དོགས་པ་ཡོད་མི་ཚུ་ཡང་ཞིབ་དཔྱད་འབད་དོ་ཡོདཔ་སྦེ་ཨིན་མས། ད་རུང་ཞིབ་དཔྱད་འབད་མི་སྡེ་ཚན་དེ་གིས་མི་མང་སྐྱེལ་འདྲེན་བཱས་དང་གླ་འཁོར་དེ་ལས་ཚོང་འབྲེལ་གྱི་སྣུམ་འཁོར་བཏང་མི་དེ་ཡོདཔ་ཚུ་ལུ་སྣུམ་འཁོར་བརྡ་སྟོན་གྱི་ཁྲིམས་ལུགས་ལུ་གནས་12ལྡན་ལས་ཡིག་ཆ་ཚུ་བཀྲམ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ཟླ་བརྒྱད་པ་དང་དགུ་པའི་ནང་མི་ཁལ་གཅིག་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་ཆང་འཐུང་སྟེ་སྣུམ་འཁོར་བཏང་མི་48་དེ་ལས་སྨྱོ་རྫས་སྤྱོད་མི་10་ལུ་ཉེས་བྱ་ཚུ་བཀལ་ཡོདཔ་མ་ཚད་སྨྱོ་རྫས་སྤྱོད་མི་ཚུ་བསླབ་སྟོན་གྱི་དོན་ལུ་དགེ་ལེགས་ཕུག་ལུ་ཡོད་པའི་སྨྱོ་རྫས་ཀྱི་སྨན་བཅོས་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལས་ལམ་དང་སྣུམ་འཁོར་འགྱོ་ཆོག་པའི་ལག་ཁྱེར་མེད་མི་དེ་ཡོདཔ་ཁལ་གཅིག་དང་བཙོག་རླུང་བརྟག་དཔྱད་ཀྱི་ལག་ཁྱེར་མེད་མི་39་ལུ་ཡང་ཉེས་བྱ་ཚུ་བཀལ་ནུག། ཏེ་འབྲུག་རྒྱང་བསྒྲགས་ཀྱིས་དེ་ཡོདཔ་ཚུ་དང་གཅིག་ཁར་འབྲེལ་བ་འཐབ་བལྟ་བའི་སྐབས་ཁོང་དེ་ཡོདཔ་ཚུ་གིས་སྣུམ་འཁོར་གྱི་ཉེན་སྲུང་འདི་ཁག་ཆེ་ཤོས་ཅིག་འབདཝ་ལས་དེ་སྦེ་ཞིབ་དཔྱད་འབད་མི་འདི་དགའ་ཚོར་ཡོདཔ་སྦེ་བཤད་ཅི། ཨ་རྟག་ར་ཅེ་ཀིང་དང་ཕྱདཔ་ད་འདི་ང་བཅས་སེམས་དགའ་ཡི་ལ་ལུ་སྦེ། ད་ཟེར་ནི་ག་རི་སྒྲིག་གེ་བཏང་ག་རི་ཌོ་ཀུ་མེནཊསི་འདི་ཚུ་ཨཔ་ཌེཊ་ཅིག་ག་མི་ག་ཨ་ནི་ག་ར་བཏང་ནི་ང་བཅས་སེམས་དགའ་ཡི་ལ་ལུ། ལའི་སེནསི་མེདཔ་ད་འདི་ཨ་ཙི་རིསཀ་ར་འདུག་པ་ལ་ལུ། ད་ནཱ་ལས་ཕར་འདི་ཚུ་ཕོག་གི་ཨེ་རི་ཡ་ཨ་ནི་འབདཝ་ད་འདི་ལའི་སེནསི་མེད་ར་ར། ཅེ་ཀིང་གུ་ལཱ་གི་ཅིག། གཞུང་ལམ་དང་ཞིབ་དཔྱད་འབད་མི་འདི་གིས་ལམ་དང་ཉེན་སྲུང་ཡོད་པའི་འགྲོ་འགྲུལ་འབད་ནི་ལུ་ཕན་ཐོགས་པས། དེ་མ་ཚད་དེ་ཡོདཔ་ཚུ་ལུ་ཆང་འཐུང་མི་དང་སྣང་མེད་སྦེ་སྣུམ་འཁོར་བཏང་མི་ཚུ་བཀག་དགོ་པའི་སྐོར་ལས་དྲན་པ་བཙུགསཔ་མས། ཨེས་ཀོ་ལཱ་གི་ཅིག་རམ་རོ། ལྟ་བུ་ར་ཅེཀ་རྐྱབ་སྟེ་གི་སྦེ་ཞུ་བའི་སྒང་ལས་འདི་ནང་ལུ་ཅེཀ་རྐྱབ་མི་ཅིག་ཡོད་ཟེར་སྒང་ལས་དང་པ་ཟེརཝ་ད་ལུ་ང་བཅས་ལའི་སེནསི་མེད་པར་ག་རི་བཏང་མི་མར་ཕབ་འགྱོ་ནི་མས་ལགས། ཏེ་འདི་གི་ཐོག་ཁ་ལུ་གཉིས་པ་ཟེརཝ་ད་ལུ་ཆབ་ཆུ་བཞེས་དེ་ལས་ག་རི་ཨོ་ཝར་སི་པིཌ་བཏང་ཨ་ནི་འབད་མི་འདི་ཚུ་མར་ཕབ་འགྱོཝ་མས་ཟེར་ཞུ་དོ་ལགས། ཏེ་ཨ་ནི་བཟུམ་སྦེ་མར་ཕབ་འགྱོ་བའི་སྒང་ལས་ཏེ་དང་པ་ལུ་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་དོན་ལས་ཏེ་ང་བཅས་ར་མགྱོནམ་ཆེ་འབྲིང་ཆུང་གསུམ་ག་དེམ་ཅིག་འདི་ལམ་བདའ་བཙག་སྟེ་གི་སྦེ་འགྱོ་སྟེ་གི་འབདཝ་ད་ལུ་ཏེ་འདི་ཚུ་ལུ་ཏེ་སྟབས་བདེ་ཏོག་ཏོ་ཅིག་འོང་ནི་མས། ཏེ་ཐུགས་རྐྱེན་ཅིག་མི་འབྱུང་ནི་མས་ཟེར་ལགས། ཏེ་ད་རེས་རྩི་རང་བརྒྱུད་དེ་གསར་སྤང་དང་དབང་འདུས་ཕོ་བྲང་ཁ་ཐུག་ལུ་སྣུམ་འཁོར་100་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ཉིནམ་གཉིས་ཀྱི་རིང་འགོ་འདྲེན་འཐབ་མི Black Mountain Festival and Cycling Challenge ཟེར་མི་གི་དུས་སྟོན་འདི་ད་རིས་མཇུག་བསྡུ་ནུག། ཏེ་དུས་སྟོན་འདི་ནང་ལུ་ས་གནས་ཀྱི་བཞེས་སྒོ་གི་རིགས་དང་ཚྭ་དང་ལག་བཟོ་གི་ཐོན་སྐྱེད་ཚུ་འགྲེམས་སྟོན་འབད་ནུག། འདི་དང་གཅིག་ཁར་རྐང་འཁོར་རྒྱུག་འགྲན་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་ལུ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྐྱེས་ལོ་30ལང་མི་ཤེས་རབ་རྒྱལ་མཚན་གྱིས་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་སྐྱེས་ལོ་28ལང་མི་འཆི་མེད་སྒྲོལ་མ་གིས་ཨང་དང་པ་ཐོན་ནུག། ཏེ་རྐང་འཁོར་རྒྱུག་འགྲན་ནང་ལུ་རྒྱལ་སྤྱི་གི་མི་ངོམ་ཚུ་རྩིས་ཏེ་སྦེ་བསྡོམས་ཀྱིས་མི་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དུས་སྟོན་འདི་ལས་བརྟེན་ཏེ་སྦེ་རྫོང་ཁག་འདི་ནང་ལུ་ལམ་སྲོལ་ཚུ་ཉམས་སྲུང་འབད་མི་དང་བསྟུན་ཏེ་ལྟ་བཤལ་ཡར་དྲག་བཏང་སྟེ་སྦེ་ས་གནས་ཀྱི་དཔལ་འབྱོར་འདི་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་དུས་སྟོན་འདི་འགོ་དང་པ་ར་སྤྱི་ལོ་2022ལུ་འགོ་འདྲེན་འཐབ་ཡོདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དོ་རུང་ས་གནས་ལ་ལུ་ཅིག་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན། ནངས་པ་རང་ཟླ་བརྒྱད་པ་ཤུལ་མ་མི་གི་ཚེས་5སྤྱི་ལོ་2000། གཟའ་མིག་དམར་ལུ་ཏེ་དྲོ་པ་ཆུ་ཚོད་11དང་སྐར་མ་37ལས་7ཚུན་ཚོད་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ནངས་པ་གཟའ་མིག་དམར་ལུ་མཚོན་ཆ་གི་མོ་རྩིས་བཏབ་ནི་ཚུ་འཛེམ་དགོ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པ་ཤུལ་མ་མི་གི་ཚེས་6ལྷག་པའི་གི་ཧེ་མམ་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་འབད་ནི། དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི། དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསོལ་རས་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒན་ཤོས་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་91དང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་བྱོན་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་གཅིག་དང་གཞན་མི་དངུལ་རྐྱང་གི་གསོལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་525309དང 2025ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་དེ་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས75དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་འགྲིམ་འགྲུལ་འཐབ་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་བསྭེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོ་ར་ཁ་འགྱོ་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་བཀོད་ཚོགས་ཀྱི་མདོ་ཆེན་འདི་ཚུ་བསྐོ་བཞག་གནང་ཡི། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱིའི་དངུལ་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་མི་མང་སྐྱེལ་འདྲེན་འདི་ཚུ་ཤར་ལམ་ཁར་སྡོད་དགོ་པའི་གསལ་བསྒྲགས་འབད་ནུག། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་གསར་གཏོད་ཀྱི་གྲོས་འཛོམས་ཚོགས་ས་ལུ་མོན་ལིའུང་ལིའུ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་བསྐོ་བཞག་གནང་ཡི། ཏེ་དེ་བཟུམ་སྦེ་མི་དབང་མངའ་ཞབས་མཆོག་གིས་ལིའུ་འདི་ཇོའི་ཨི་ཏོ་དང་ཡིང་ཡིང་པེང་དེ་ལས་སིའོ་ཧིང་ལི་དང་ཨ་རུན་ཀ་པུར་ཏེ་དེ་བཟུམ་སྦེ་ལུ་རེན་ཆུང་འདི་ཚུ་དང་གཅིག་ཁར་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་ཀྱི་མདོ་ཆེན་སྦེ་བསྐོ་བཞག་གནང་ཡོདཔ་ཨིན་པས། ཏེ་ད་རུང་བཀོད་ཚོགས་ཀྱི་འཐུས་མི་འདི་ཚུ་མགྱོགས་པ་ར་གསལ་བསྒྲགས་འབད་ནི་གི་ལས་རིམ་ཡོདཔ་ད་མི་དབང་མངའ་ཞབས་མཆོག་འདི་བཀོད་ཚོགས་ཀྱི་ཁྲི་འཛིན་ཨིན་པས། ཏེ་དེ་དང་གཅིག་ཁར་མི་དབང་མངའ་ཞབས་མཆོག་གིས་ཇོའི་ཨི་ཏོ་འདི་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་བསྐོ་བཞག་གནང་ཡོདཔ་ཨིན་པས། ད་རེས་ཀྱི་གོ་གནས་ཞུ་མི་ཚུ་གིས་ལོ་ངོ་བཅུ་ཕྲག་ལས་བཅད་དེ་ཁོང་རའི་མཁས་རིག་ཚུ་ནང་ལུ་འཛམ་གླིང་གི་ཉམས་མྱོང་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་འདི་གཞི་བཙུགས་འབད་ནི་ནང་ལཱ་ཚུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་འབད་ནི་ཨིན་མས། དེ་ཡང་མོན་ལིའུང་ལིའུ་གིས་རྒྱལ་སྤྱིའི་མ་རྩ་གཞི་བཙུགས་དང་གོང་འཕེལ་ལས་འགུལ་གྱི་ཉམས་མྱོང་ཚུ་ལུ་གཞི་བཞག་སྟེ་དགེ་ལེགས་ཕུག་ཁྲོམ་ཚོགས་ཆགས་ནི་ནང་ལུ་འགོ་ཁྲིད་འབད་ནི་ཨིན་མས། ཏེ་ཁོ་ར་ཤར་ལྷོ་ཨེ་ཤི་ཡ་ལུ་ཚོང་སྡེ་སྦོམ་ཤོས་ཅིག་ཨིན་མི་ཀེ་པི་ཊལ་ལེནཌ་གུ་རུབ་ཀྱི་གཞི་བཙུགས་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། དེ་བཟུམ་སྦེ་ཇོ་ཨི་ཅི་ཨི་ཏོ་གིས་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་ཕྱག་ཞུ་ནི་ཨིནམ་ད་ཨི་ཏོ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་འབྲུག་གི་གཞན་མི་ས་གོ་དེ་ལས་རྒྱལ་སྤྱིའི་ཚོང་ལས་ཁང་ཚུ་གི་དོན་ལུ་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་བཏང་ནི་ནང་ལུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ཨིན་མས། ཏེ་ཨི་ཏོ་འདི་ཆི་བ་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་འཕྲུལ་རིག་སྤེལ་ཁང་གི་གཙོ་འཛིན་ཨིནམ་མ་ཚད་མེ་ས་ཅུ་སེཊསི་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་སྤེལ་ཁང་ནང་ཡང་མདོ་ཆེན་ཅིག་སྦེ་ཕྱག་ཞུ་ནུག། དེ་དང་གཅིག་ཁར་ཡི་ཡན་པང་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ལུ་ཨེ་ཤི་ཡ་གི་ལུང་ཕྱོགས་ནང་རང་བཞིན་དང་གཞི་རྟེན་མཁོ་ཆས་གོང་འཕེལ་ནང་མ་རྩ་གཞི་བཙུགས་སྒྲིང་སྒྲི་སྦེ་ཡོད་པའི་མིང་གཏམ་ཡོདཔ་ཨིན་མས། ཏེ་ཡི་ཡན་པང་འདི་ཨུར་བི་ན་ཀེ་པི་ཊལ་ཟེར་མི་ལས་སྡེ་གཞི་བཙུགས་འབད་མི་དང་ལས་སྡེ་དེ་གི་མདོ་ཆེན་ཨིནམ་མ་ཚད་སུར་བ་ན་ཇུ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཨེ་ཤི་ཡན་ཨིན་ཕ་ར་སི་ཊྲག་ཅར་ཨིན་བེསཊ་མེནཊ་བེངཀ་གི་ལག་ལེན་མདོ་ཆེན་སྦེ་ཡང་ཕྱག་ཞུ་ནུག། ད་རེས་ཁོ་གིས་མི་སྡེ་ཡོན་ཏན་གྱི་མ་རྩ་གཞི་བཙུགས་ནང་གཙོ་རིམ་བཟུང་དོ་ཡོད་མི་དང་བསྟུན་དགེ་ལེགས་ཕུག་ཁྲོམ་ཚོགས་ནང་ཡོན་ཏན་མ་རྩ་གཞི་བཙུགས་དང་དཔལ་འབྱོར་དེ་ལས་མཐའ་འཁོར་དང་མཐུན་པའི་གོང་འཕེལ་ལུ་ཕན་ཐོགས་ནི་ཨིན་མས། ད་རུང་སེའོ་ཧྱང་ལི་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ར་ཅང་གི་ཨེར་པོརཊ་གུ་རུབ་ཟེར་མི་མཁའ་འགྲུལ་ལས་སྡེའི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། ཏེ་ཁོ་གི་ཉམས་མྱོང་ལས་བརྟེན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ཁྲོམ་ཚོགས་གོང་འཕེལ་དང་རྒྱལ་སྤྱིའི་མཐུད་འབྲེལ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་ལས་སྤ་རོ་ལུ་འབྲུག་རྒྱལ་པོའི་གཙུག་སྡེ་གཞི་བཙུགས་འབད་ནི་ནང་འགོ་ཁྲིད་འབད་མི་ཨ་རུན་ཀ་པུར་གྱིས་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་སྦྱོང་བརྡར་དང་ཤེས་ཡོན་གྱི་ལམ་ལུགས་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ཁོ་གིས་དགེ་ལེགས་ཕུག་ཁྲོམ་ཚོགས་ནང་ལུ་སྒེར་དང་གཞུང་གི་གཙུག་སྡེ་ཚུ་ནང་ལས་ཕར་འབྲུག་པའི་རིག་རྩལ་ཚུ་ཡར་དྲག་གཏང་ནི་ནང་ལུ་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཁོ་གིས་འབྲུག་རྒྱལ་པོའི་གཙུག་སྡེ་ནང་ཕྱག་མ་ཞུ་བའི་ཧེ་མ་རྒྱ་གར་ལུ་ཡོད་པའི་གནས་རིམ་དྲག་ཤོས་ཀྱི་སློབ་གྲྭ་དག་པ་ཅིག་ནང་ལས་ཕར་འགོ་ཁྲིདཔ་གི་གོ་གནས་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ལོ་རེན་ཆུང་གིས་ཡང་མོ་རའི་མཁས་རིག་དང་ཉམས་མྱོང་ཚུ་ལས་བརྟེན་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་རྒྱལ་སྤྱིའི་མཐུན་ལམ་དང་བརྒྱུད་འབྲེལ་གྱི་ཐབས་བྱུས་ནང་ལུ་ཕན་ཐོགས་སྦོམ་འབྱུང་ནི་ཨིན་མས། ཏེ་ལོ་རེན་འདི་ལས་འཛིན་གྱི་བཀོད་ཚོགས་དང་བཀོད་ཁྱབ་གཙོ་འཛིན་འགོ་དཔོན་དེ་ལས་མ་རྩ་གཞི་བཙུགས་འབད་མི་དང་གཞུང་དེ་བཟུམ་སྦེ་ཞི་བའི་མི་སྡེ་འགོ་ཁྲིདཔ་ཚུ་ལུ་བློ་གཏད་ཚུགས་པའི་གྲོས་སྟོན་པ་ཅིག་ཨིནམ་ད་མོ་གིས་བརྡ་དོན་བརྒྱུད་འབྲེལ་དང་གཞི་རྟེན་ཐོན་སྐྱེད་དེ་ལས་རིག་རྩལ་ཚུ་གོང་འཕེལ་གཏང་ནི་ནང་ལུ་ལམ་སྟོན་ཚུ་འབད་ནི་ཨིན་མས། ད་རེས་ཀྱི་གོ་གནས་ཞུ་མི་ཚུ་གིས་སྤ་རོ་ལུ་འབྲུག་གི་གསར་གཏོད་གྲོས་འཛོམས་ཀྱི་སྒོ་འབྱེད་རྟེན་འབྲེལ་ནང་ལུ་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲོས་འཛོམས་ཚོགས་ས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་བསྒྲགས་འབད་མི་དང་འབྲེལ་བིག་ཟེར་མི་གི་ལས་སྡེ་གཞི་བཙུགས་འབད་མི་དང་གསར་གཏོད་ཀྱི་མདོ་ཆེན་ཡང་ཨིན་མི་བེ་རེག་ཨེང་གལསི་གིས་སླབ་མི་ནང་ལུ་ཁྲོམ་འདི་འཛམ་གླིང་ནང་ལུ་ལྷོ་ཨེ་ཤི་ཡ་གི་བར་ན་ལུ་རྒྱལ་སྒོ་ཅིག་སྦེ་ཐོན་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གྲུབ་པའི་སྒང་ལས་རང་སྐྱོང་ལུང་ཕྱོགས་ཀྱི་ཁྲོམ་འདི་ཐད་ཀར་དུ་གླིང་ཆེན་བཞི་དང་ཆགས་ཏེ་ཐོན་འོང་ཟེར་ཨིན་མས། ཏེ་ཁྲོམ་གྱི་འཆར་གཞི་ཨམ་འདི་ནང་ལུ་རེ་ལི་གི་ལམ་འདི་ཚུ་དང་གློག་མེ་གི་ལས་འགུལ་གྱི་ཆུ་མཛོད་ཁང་ཅིག་དེ་ལས་མི་མང་གི་ས་གོ་འདི་ཚུ་ཚུད་ཡོདཔ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཟོ་བཀོད་ཚུ་གསལ་ཞུ་འབདཝ་དང་འབྲེལ་བཟོ་བཀོདཔ་བི་ཨརཀ་ཨིང་གལསི་གིས་ཁྲོམ་འདི་གྲུབ་པའི་སྒང་ལས་རྒྱལ་སྤྱིའི་གནམ་གྲུ་ཚུ་གིས་འབྲུག་རྒྱལ་ཁབ་འདི་ཐད་ཀར་དུ་གླིང་ཆེན་བཞི་དང་ཆ་མཐུད་དེ་འཛམ་གླིང་དང་ལྷོ་ཨེ་ཤི་ཡ་གི་བར་ན་རྒྱལ་སྒོ་བཟུམ་ཅིག་ལུ་འགྱུར་འོང་ཟེར་ཨིན་མས། ད་རུང་ཁོ་གིས་ད་རེས་ཡོད་པའི་གནམ་གྲུ་ཐང་གི་སྦོ་ལོགས་ཁར་ཤུལ་མའི་ལོ་ལྔ་གི་ནང་འཁོད་གནམ་གྲུ་ཐང་གསརཔ་ཅིག་རྐྱབ་ནི་ཨིནམ་ལས་དེ་གིས་ཞབས་ཏོག་ཚུ་ཡར་དྲག་བཏང་ཚུགས་ཟེར་ཨིན་མས། Once it is open, it will have expanded. གནམ་གྲུ་ཐང་འདི་སྒོ་ཕྱེ་བའི་སྒང་ལས་གནམ་གྲུ་སྦོམ་ཤོས་ཚུ་ཡང་ཆགས་ཚུགས་པའི་ས་གོ་འོང་། ཏེ་གོ་རིམ་དང་པའི་ནང་ལོ་རེ་ནང་འགྲུལ་པ་ས་ཡ་གཅིག་དང་འབུམ་གསུམ་དེ་རེ་ལུ་ཞབས་ཏོག་བྱིན་ནི་དང་གོ་རིམ་གཉིས་པ་གྲུབ་པའི་སྒང་ལས་ལོ་གཅིག་ནང་འགྲུལ་པ་ས་ཡ་ཕྱེད་དང་དྲུག་དེ་རེ་ལུ་ཞབས་ཏོག་བྱིན་ཚུགས་ནི་ཨིནམ་ལས་ལུང་ཕྱོགས་ནང་ལྟེ་བ་ཅིག་ལུ་འགྱུར་འོང་། Making it a veritable hub in the region. ད་རུང་ཁོ་གིས་སླབ་མི་ནང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་གཞི་རྟེན་མཁོ་ཆས་དང་བཟོ་བཀོད་ཚུ་ཡང་ཞི་བདེ་དང་གསོ་བ་ཤེས་རིག་དང་ལམ་སྲོལ་ཚུ་ལུ་གཙོ་བོ་བཏོན་ཏེ་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་རང་ལུགས་ཀྱི་བཟོ་བཀོད་ཚུ་གྲངས་སུ་བཙུགས་ཏེ་འོང་ཟེར་བཤད་ཅི། ཏེ་ཁྲོམ་འདི་ཡང་ནང་འཁོད་ལས་ཐོན་པའི་རྒྱུ་ཆ་པ་ཤི་དང་བ་ཤིང་དང་ཆུ་རུད་རྡོ་ཚུ་ལག་ལེན་འཐབ་རང་ལུགས་ཀྱི་བཟོ་བཀོད་དང་དེང་སང་གི་མཐུན་རྐྱེན་ཚུ་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ད་རུང་བི་ཨརཀ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ཆོས་དང་ལམ་སྲོལ་གྱི་གཞི་རྟེན་ཚུ་འབྲུག་གི་གསང་སྔགས་རྡོ་རྗེ་ཐེག་པའི་ཆོས་ལུགས་གུ་གཞི་བཞག་སྟེ་འོང་ནི་ཨིནམ་ལས་ཁྲོམ་འདི་འཛམ་གླིང་ནང་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་ལུ་འགྱུར་ནིའི་འོས་འབབ་ཡང་ཡོད་ཟེར་བཤད་ཅི། དངུལ་འབྲེལ་གྱི་ཐད་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་དྭངས་གསལ་ཅན་གྱི་དངུལ་འབྲེལ་ལས་སྡེ་སྒྲིང་སྒྲི་ཅིག་འོང་ནི་ཨིནམ་ད་ལས་བྱེད་ཚོགས་ཆུང་གི་ཧོངས་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ལག་ལེན་འཐབ་ནི་གི་ཏི་རུ་གསརཔ་གཏེར་ཟེར་མི་ཅིག་ཡང་འགོ་བཙུགས་ནི་གི་ལས་འགུལ་ཡོད་ཟེར་གསལ་བསྒྲགས་འབད་ཡི། So the idea for this new ཏི་རུ་གསརཔ་བཟོ་ནིའི་གནས་སྐབས་འདི་ཡང་བོལོཀ་ཅེན་གུ་གཞི་བཞག་སྟེ་ཨིན། བོལོཀ་ཅེན་འདི་དྭངས་གསལ་ཡོདཔ་ལས་ནམ་ཨིན་རུང་ག་ཏེ་ལུ་ཡོདཔ་ཨིན་ན་ཧ་གོ་ཚུགས། དེ་གོང་ཁེ་བའི་ཁར་ཕན་ནུས་ཅན་ཅིག་ཨིན། ཏི་རུ་གསརཔ་གཏེར་འདི་རྒྱབ་རྟེན་ཧྲིལ་བུ་གསེར་སྦེ་བཞག་འོང་། Gold. དེ་ལས་ཁྲོམ་འདི་ཁར་དངུལ་ཁང་གི་ཞབས་ཏོག་ཚུ་ཨང་ཅན་གྱི་དངུལ་ཁང་ཨོ་རོ་ཟེར་མི་དེ་གིས་བྱིན་ནི་ཨིནམ་ད་ཁྲིམས་དོན་གཞི་བཀོད་ཀྱི་ཐད་ལུ་ཚོང་ལཱ་འབད་དགོཔ་དེ་ནི་གི་དོན་ལུ་སིང་ག་པོར་གྱི་ཚོང་འབྲེལ་ཁྲིམས་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ཁྲིམས་ལུགས་འདི་ཚུ་ཡང་སིང་ག་པོར་གྱི་ཁྲིམས་ལུགས་གུ་གཞི་བཞག་སྟེ་བརྩམ་ནི་ཨིན་རུང་འདི་ནང་རང་དབང་ཅན་གྱི་དྲང་ཁྲིམས་བརྩིས་ཏེ་ཁྲིམས་ལུགས་གཞན་ཁ་ལས་ཡན་ལག་ཚུ་ཡང་བཙུགས་འོང་ཟེར་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་གོང་འཕེལ་གྱི་འཆར་གཞི་ཨམ་དང་འཁྲིལ་བ་ཅིན་སྤྱི་ལོ་2025དང་2035གི་བར་ན་རང་སྐྱོང་ལུང་ཕྱོགས་འདི་འཛམ་གླིང་ནང་ལྟ་བཤལ་དང་ཚོང་ལཱ་དེ་ལས་ཤེས་ཡོན་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མི་སེར་རྒྱུ་ནོར་གཞིར་བཟུང་དང་རི་ལའེནསི་གུ་རུབ་ཟེར་མི་རྒྱ་གར་གྱི་ལས་སྡེ་གིས་སྦེ་འབྲུག་ལུ་ཉིན་རེ་ལས་བཏོན་པའི་གི་གློག་མེ་དང་གློག་མེ་ལས་འགུལ་འདི་ཚུ་འགོ་བཙུགས་ནི་ནང་ལུ་མཉམ་འབྲེལ་འབད་ནི་མས། ཏེ་མཉམ་འབྲེལ་དེ་གིས་གློག་ཤུགས་མེ་ག་ཝཊ་500གི་ཉིན་རེའི་གློག་མེ་དང་གློག་ཤུགས་མེ་ག་ཝཊ་770གི་གློག་མེ་ལས་འགུལ་བརྒྱུད་དེ་སྦེ་འབྲུག་ལུ་སླར་འབྱུང་ནུས་ཤུགས་དེ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་མཉམ་འབྲེལ་འདི་གི་དོན་ལས་རི་ལའིནསི་ཨིན་ཕྲ་ལི་མི་ཊེཌ་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་ལུ་སྤ་རོ་ལུ་ཚོགས་པའི་བསྒང་ཡོད་མི་འབྲུག་གི་གསར་གཏོད་གྲོས་འཛོམས་ནང་ལུ་གཞུང་འབྲེལ་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་རི་ལའིནསི་གུ་རུབ་ཀྱི་ཁྲི་འཛིན་ཨ་ནིལ་ཨམ་བྷ་ནི་གིས་གྲལ་བཞུགས་གནང་ཡོདཔ་ཨིན་མས། ཨ་ནིལ་ཨམ་བྷ་ནི་གིས་འགོ་ཁྲིད་འབད་མི་རི་ལའིནསི་ཚོང་ལས་དང་མཉམ་འབྲེལ་འབད་མི་འདི་ནང་ནུས་ཤུགས་བཏོན་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་མེ་ག་ཝཊ་500འབད་མི་ཉིན་དྲོད་ཀྱི་གློག་མེ་ལས་འགུལ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་རྐྱབ་ནི་ཨིནམ་ད་ལས་འགུལ་འདི་གོ་རིམ་གཉིས་སྦེ་འབད་ནི་ཨིན་མས། དེ་ཡང་ཤུལ་མའི་ལོ་གཉིས་ནང་གློག་ཤུགས་མེ་ག་ཝཊ་250རེ་སྦེ་བཏོན་ནི་སྦེ་ཨིནམ་ད་ལས་འགུལ་འདི་མཇུག་བསྡུ་བའི་སྒང་ལས་འབྲུག་ལུ་ཉིན་དྲོད་ཀྱི་གློག་མེ་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། I'm delighted that you are here. མ་འོངས་ཡུན་བརྟན་གྱི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་དང་མཉམ་འབྲེལ་འབད་དེ་སླར་འབྱུང་གློག་མེ་ལས་འགུལ་འགོ་བཙུགས་ནི་སྦེ་ཡོད་མི་འདི་གིས་སེམས་དགའ་ཡི། མཉམ་འབྲེལ་ལས་རིམ་འདི་ལུ་གཙོ་བོ་བཏོན་ནི་གི་དོན་ལུ་འབྲུག་ལུ་རི་ལའིནསི་གི་ཚོང་ལཱ་གཞི་བཙུགས་འབད་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་སླབ་ནི་ཨིན། Solar energy and our hydropower. I wish the people of Bhutan འབྲུག་ལུ་མ་རྩ་གཞི་བཙུགས་འབད་མི་ནང་གཙོ་བོ་བཏོན་ནིའི་དོན་ལུ་ཚོང་ལས་ཚུ་གི་གྲས་ལས་རི་ལའིནསི་ཚོང་ལས་གཞི་བཙུགས་འབད་མི་འདི་འགོ་དང་པ་ཨིན་ཟེར་མནོཝ་མས། ངེའི་ཧོངས་ལས་མི་དབང་མངའ་བདག་རིན་པོ་ཆེ་དང་བློན་ཆེན་དེ་ལས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་དང་གཅིག་ཁར་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཕྲོ་མཐུད་དེ་ར་ཨ་རྟག་ག་ཨིནམ་སྦེ་གནས་བཅུག་ཟེར་བའི་སྨོན་ལམ་ཡོད། Continue to bloom as families. ད་རུང་རི་ལའིནསི་ཚོང་ལས་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་མེ་ག་ཝཊ་770འབད་མི་ལྕམ་མཁར་ཆུ་གློག་མེ་ལས་འགུལ་དང་པ་འདི་ཡང་རྐྱབ་ནི་ཨིན་མས། ཏེ་ལས་འགུལ་འདི་གིས་རྒྱལ་ཁབ་ནང་ད་ལྟོ་ཡོད་མི་ནུས་ཤུགས་ཀྱི་ཚད་གཞི་ཡར་དྲག་བཏང་ནི་དང་ལུང་ཕྱོགས་ནང་སླར་འབྱུང་ནུས་ཤུགས་ཡང་ཡོངས་གྲགས་ཐོན་ཚུགས་ནི་ཨིན་མས། ལས་འགུལ་འདི་ནང་རི་ལའིནསི་ཚོང་ལས་ཀྱིས་བགོ་བཤའ་བརྒྱ་ཆ་49དང་དེ་གི་ལྷག་ལུས་བརྒྱ་ཆ་51འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འཆང་ནི་ཨིན་མས། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་འབྲུག་གི་སླར་འབྱུང་ནུས་ཤུགས་ལས་སྡེ་ནང་མ་རྩ་གཞི་བཙུགས་སྦོམ་ཤོས་ཅིག་དང་རྒྱ་གར་གྱི་ལས་སྡེ་གིས་ཕྱིའི་མ་རྩ་གཞི་བཙུགས་འབད་མི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་ཏེ་སྦེ་བསྒྱུར་བཅོས་འབད་དགོཔ་སྦེ་གསུངས་ནུག། ཏེ་བློན་ཆེན་གྱིས་གསུངས་མི་ནང་ལུ་རྒྱ་གར་དང་ཇ་པཱན་རྒྱལ་ཁབ་གཉིས་དཔལ་འབྱོར་གྱི་ཐད་ལས་དང་འཛམ་གླིང་གི་ཞི་བདེ་དང་གོང་འཕེལ་གྱི་དོན་ལུ་ལཱ་འབད་ཐངས་ལས་བཅད་རུང་སྲུང་སྐྱོབ་ཚོགས་སྡེ་ནང་ལུ་གཏན་འཇགས་ཀྱི་གོ་གནས་ཐོབ་དགོ་པས་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་ལས་གཞུང་གི་དབུ་ཁྲིདཔ་ཚུ་འཛོམས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་འདི་ད་རེས་ནངས་པ་གི་གནས་སྟངས་དང་བསྟུན་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་ད་རེས་ནངས་པ་གི་སྲིད་དང་དཔལ་འབྱོར་དེ་ལས་མི་སྡེའི་གནས་སྟངས་ཚུ་དང་མཐུནམ་སྦེ་འོང་དགོ་པས་ཟེར་ཨིན་མས། འབྲུག་གི་ཧོངས་ལས་སྲུང་སྐྱོབ་ཚོགས་སྡེ་འདི་ཕན་ནུས་ཅན་དང་ཁྱད་ཆོས་པའི་ངོ་ཚབ་འབད་ནི་གི་དོན་ལས་གཞི་བསྒྱུར་འབད་དགོ་པའི་སྐོར་ལས་ཞུ་ཞུ་ས་ཡོད། And effective. འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་འཐུས་མི་15ཡོད་མི་འདུ་ཚོགས་ཅིག་ཨིནམ་ད་དེ་གིས་འཛམ་གླིང་ནང་ཞི་བདེ་དང་སྲུང་སྐྱོབ་རྒྱུན་སྐྱོང་འཐབ་དགོཔ་ཨིན་མས། ཏེ་འཐུས་མི་15ཡོད་ས་ལས་ལྔ་འདི་གཏན་འཇགས་ཀྱི་འཐུས་མི་དང་གཞན་མི་10འདི་འཐུས་མི་རྒྱལ་ཁབ་གཞན་ཚུ་བཀོ་རྒྱབ་སྦེ་བཟོཝ་ཨིན་མས། India, with its significant རྒྱ་གར་རྒྱལ་ཁབ་འདི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་འགྱོ་མི་དང་མི་རློབས་ཀྱི་ཚད་གཞི་དེ་ལས་གློ་བཱལ་སའུཐ་གི་དབུ་ཁྲིདཔ་འབདཝ་ལས་སྲུང་སྐྱོབ་ཚོགས་སྡེ་ནང་གཏན་འཇགས་ཀྱི་གོ་གནས་ཐོབ་དགོཔ་བདེན་བདེན་ཨིན། དེ་བཟུམ་སྦེ་ཇ་པཱན་རྒྱལ་ཁབ་འདི་ཡང་གྲོགས་རམ་འབད་མི་དང་ཞི་བདེ་བཟོ་ནི་ནང་དབུ་ཁྲིདཔ་ཅིག་འབདཝ་ལས་གཏན་འཇགས་ཀྱི་གོ་གནས་ཐོབ་དགོཔ་འདུག། Membership. བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ད་འབྲུག་རྒྱལ་ཁབ་འདི་འཕྲལ་ཁམས་ཅིག་ཁར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱལ་ཁབ་46དབྱེ་ཁག་འདི་ནང་ར་ལུས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འཛམ་གླིང་གི་ཧོངས་ལས་རྒྱལ་ཁབ་འདི་ཚུ་ལུ་གྲོགས་རམ་དང་རྒྱབ་སྐྱོར་འབད་དགོཔ་ཁག་ཆེཝ་སྦེ་ཡོད་ཟེར་གསུངས་ཡི། The international community must intensify. རྒྱལ་སྤྱིའི་ཁ་ཐུག་ལས་རྒྱལ་ཁབ་ཕུད་རྡོག་ཅིག་ཡང་རྒྱབ་ཁར་ལུས་མ་བཅུག་པར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་དབྱེ་ཁག་འདི་ནང་ལས་མཐར་འཁྱོལ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དགོཔ་ཡོད། དེ་སྒྲུབ་ཐབས་ལུ་དབུལ་ཕོངས་དང་འདྲ་མཉམ་མེད་མི་ཉེན་ཁ་ཅན་སྦེ་ཡོད་མི་གི་དཀའ་ངལ་ཚུ་སེལ་དགོཔ་ཁག་ཆེ་བས། With a renewed sense of urgency. འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ཁར་བློན་ཆེན་གྱིས་ན་གཞོན་ལཱ་གཡོག་མེད་མི་དང་དཔལ་འབྱོར་གྱི་དཀའ་ངལ་ཚུ་སེལ་ཞིནམ་ལས་གྲུབ་འབྲས་འདི་ཡུན་བརྟན་སྦེ་བཞག་དགོཔ་ཡོད་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཡང་གསུངས་ཡོདཔ་ད་ཁྲོམ་འདི་འགྲོ་བ་མི་དང་མཐའ་འཁོར་གཉིས་བདེ་སྐྱིད་ཕུན་སུམ་ཚོགས་པའི་ཡུན་བརྟན་གྱི་ས་གོ་ཅིག་སྦེ་འོང་ཟེར་གསུངས་ཡི། བློན་ཆེན་གྱིས་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་མ་རྩ་བཙུགས་མི་ཚུ་འབྲུག་རྒྱལ་ཁབ་དང་ཆ་ཁྲོམ་འདི་ཞི་བདེ་དང་ལྡན་པའི་ཁྲོམ་སྦེ་བཟོ་བར་གདན་འདྲེན་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱིས་ད་ལས་ཕར་ཕྱི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་མས། དེ་ཏེ་དངུལ་རྩིས་ལྷན་ཁག་གིས་ཕོ་ཚོད་དཔག་མི་དང་འཁྲིལཝ་ད་རྒྱལ་ཁབ་ཀྱི་ནུས་ཤུགས་ཕྱིར་ཚོང་འདི་སྤྱི་ལོ་2026ལས་དངུལ་ཀྲམ་ས་ཡ་650དེ་ཅིག་ལུ་མར་ཕབ་འགྱོ་འོང་ཟེར་ཨིན་མས། ཏེ་ལྷན་ཁག་དེ་གིས་འཕྲལ་ཁམས་ཅིག་ཁར་ལུ་བཏོན་མི་གི་རྒྱ་ཁྱབ་དཔལ་འབྱོར་གྱི་སྙན་ཞུ་ནང་ལུ་འབྲུག་གི་ནང་འཁོད་ཀྱི་ནུས་ཤུགས་ཐོན་སྐྱེད་དེ་ཡར་སེང་འབད་བའི་གི་ཁར་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དེ་ཕན་ཐོགས་ཅན་ཅིག་སྦེ་ག་དེ་སྦེ་གྲུབ་ཚུགས་ག་ཟེར་བའི་གི་ཚ་གྱང་དེ་ཚུ་ཡོདཔ་སྦེ་བཀོད་ནུག། གློག་མེ་ལས་སྡེ་གིས་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་30དེ་ཅིག་བཟོ་ཚུགས་པའི་རེ་བ་ཡོདཔ་ད་དེ་ནང་ལས་བརྒྱ་ཆ་34དེ་ཅིག་གློག་མེ་ཚུ་རྒྱལ་ཁབ་ནང་འཁོད་ལུ་བཙོང་མི་ལས་བརྟེན་བཟོ་ནི་ཨིན་མས། ཏེ་ཕྱིར་ཚོང་དང་ནང་འཁོད་ཚོང་འབྲེལ་གཉིས་ཆ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་སྤྱི་ཟླ་བདུན་པ་ལས་དགུ་པ་ཚུན་ཕོ་ཚོད་དཔག་མི་ལས་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གི་ཡར་སེང་འགྱོ་ནི་ཨིན་མས། མ་གཞི་གློག་ཤུགས་བཏོན་ནི་འདི་ཡར་སེང་འགྱོ་མི་དང་བསྟུན་གློག་མེ་ཚོང་འབྲེལ་འདི་ཡར་སེང་འགྱོ་ནི་ཨིན་རུང་ནང་འཁོད་ཀྱི་གློག་མེ་གི་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་འོང་འབབ་འདི་འགོ་ཐོག་ལུ་ཡར་སེང་འགྱོ་ནི་འདི་ཨིན་རུང་ཧེ་མའི་ཚོད་རྩིས་དང་ཕྱདཔ་ད་དུས་ཡུན་བར་མའི་ནང་མར་ཕབ་འགྱོ་ནི་ཨིན་མས་ཟེར་ཨིན་མས། དེ་ཡང་ནུས་ཤུགས་མང་སུ་ཅིག་རྒྱལ་ཁབ་ནང་འཁོད་ར་ལག་ལེན་འཐབ་དགོཔ་ཐོན་ནི་ཨིནམ་ལས་ཕྱིར་ཚོང་འདི་ཚད་གཅིག་ལས་བརྒལ་འཐབ་མི་ཚུགས་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་དགུན་ལུ་གློག་མེ་ནང་འདྲེན་འབད་དོ་ཡོད་མི་དང་བསྟུན་དུས་ཅི་ནང་འདྲེན་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་བརྒྱད་ལྷགཔ་ཅིག་གནས་ནི་ཨིནམ་ལས་ན་ཧིང་དང་ཕྱདཔ་ད་བརྒྱ་ཆ་200དེ་ཅིག་ཡར་སེང་འགྱོ་ནི་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ལས་ཡང་གློག་མེ་ནང་འདྲེན་གྱི་དུས་ཚོད་ཁར་གློག་མེ་ནང་འདྲེན་འབད་ནི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྟ་བཤལ་ལས་སྡེ་གིས་དུས་ཅི་རྒྱལ་ཁབ་ནང་ལྟ་བཤལཔ་110,000 དང་སང་ཕོད་ལྟ་བཤལཔ་250,000 འོང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དེའི་འགོ་ཐོག་ལུ་ལྟ་བཤལཔ་འོང་ནི་གི་དམིགས་གཏད་བསྐྱེད་མི་དང་ཕྱདཔ་ད་ལོ་ལྟར་བཞིན་དུ་ལྟ་བཤལཔ་འོང་མི་དེ་50,000དེ་ཅིག་གིས་མར་ཕབ་འབད་དེ་འབད་འདུག། སྙན་ཞུ་དང་འཁྲིལཝ་ད་ལྟ་བཤལཔ་འོང་མི་གི་དམིགས་གཏད་འདི་ཡང་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དུས་ཅི་སྤྱི་ཟླ་དྲུག་པ་ཚུན་ཚོད་རྒྱལ་ཁབ་ནང་ལྟ་བཤལཔ་75,600ལྷགཔ་ཅིག་ལྷོད་དེ་ཡོད་མི་འདི་ན་ཧིང་སྤྱི་ཟླ་དྲུག་པ་ཚུན་ལྟ་བཤལཔ་འོང་མི་དང་ཕྱདཔ་ད་བརྒྱ་ཆ་47གྱིས་ཡར་སེང་སོང་ནུག། ཏེ་སྙན་ཞུ་དང་འཁྲིལཝ་ད་ལྟ་བཤལཔ་བརྒྱ་ཆ་69དེ་ཅིག་རྒྱ་གར་ལས་ཨིནམ་ད་ལྷག་ལུས་བརྒྱ་ཆ་31དེ་ཅིག་རྒྱལ་ཁབ་གཞན་ཁ་ལས་འོང་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་ལོ་མཇུག་མ་བསྡུ་ཅིག་གི་ཧེ་མ་ལྟ་བཤལཔ་ལེ་ཤ་སྦེ་འོང་པའི་དུས་ཚོད་ཁར་ལུ་རྒྱལ་ཁབ་ནང་ལྟ་བཤལཔ་75,000དེ་ཅིག་འོང་པའི་རེ་བ་ཡོདཔ་ཨིན་མས། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་དངུལ་ཀྲམ་ཐེར་འབུམ་15ཡོད་མི་ནང་ལས་དངུལ་ཀྲམ་ཐེར་འབུམ་གཉིས་བགོ་བཀྲམ་འབད་ནི་སྦེ་གསལ་བསྒྲགས་འབད་ནུག། མ་དངུལ་ཚུ་ཡང་ལྟ་བཤལ་ལས་སྡེ་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་དང་བྱེམ་ཕོག་མི་དེ་སངས་ནི་གི་དོན་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞུང་གིས་ལྟ་བཤལཔ་ཚུ་ཧེང་སྐལ་ར་སེམས་ཤུགས་བསྐྱེད་བཅུག་ནིའི་དོན་ལུ་རྒྱ་གར་གྱི་ཁྲོམ་ཚོགས་སྦོམ་དང་བེང་ཀོག་ཚུ་ནང་ལུ་འབྲུག་པའི་དུས་སྟོན་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་གསལ་བསྒྲགས་འབད་ནུག། དེ་བཟུམ་སྦེ་བཟོ་གྲྭ་དང་ཚོང་འབྲེལ་ལག་གཡོག་ལྷན་ཁག་གིས་འབྲུག་ལུ་ལྟ་བཤལཔ་ཚུ་འཇམ་ཏོང་ཏོ་སྦེ་འོང་ཚུགསཔ་བཟོ་ནི་དང་གནམ་གྲུའི་གླ་ཆ་ཕབ་ཆག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་ལྟ་བཤལ་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་ལྟ་བཤལ་དང་འབྲེལ་བའི་ལཱ་འབད་མི་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནིའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལྷན་ཁག་གི་ཁ་ཐུག་ལས་ལོ་ལྟར་གྱི་འོང་འབབ་དེ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ཀྱི་ལྟ་བཤལ་ལས་སྡེ་ཚུ་གིས་ལོ་ལྟར་གྱི་འོང་འབབ་དམིགས་གཏད་བསྐྱེད་མི་དེ་འགྲུབ་ཚུགས་ཏེ་ཡོདཔ་ད་དེ་ཡང་ཡུན་བརྟན་གྱི་གོང་འཕེལ་གྱི་འཐུས་རྐྱངམ་ཅིག་གིས་ར་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ཅིག་དང་འཁྲིལཝ་ད་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་མི་མང་སྐྱེལ་འདྲེན་བཱསི་དེ་ཚུ་ཞག་ལམ་ཁར་ར་སྡོད་དགོཔ་ཨིན་པས། ཏེ་དེ་འགྲུལ་པ་དེ་ཚུ་གིས་ཉེན་སྲུང་དང་དུས་ཡུན་རིངམོ་སྦེ་སྣུམ་འཁོར་བཏང་འགྱོ་དགོ་པའི་དཀའ་ངལ་ཡོད་མི་དེ་སེལ་ནི་དེ་ལས་བཱསི་དེ་ཚུ་ལེགས་ཤོམ་སྦེ་ལྟ་རྟོག་འབད་ནི་གི་དོན་ལས་ཨིན་མས། དྲོ་པ་ཆུ་ཚོད་5་དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལུ་ལྷུན་རྩེ་ཁ་ཐུག་འགྱོ་མི་སྐྱེལ་འདྲེན་བཱསི་དེ་གིས་ཉིནམ་གཅིག་ནང་ཀི་ལོ་མི་ཊར་400་ལྷགཔ་ཅིག་བརྒལ་ཏེ་ལྷུན་རྩེ་ལྷོདཔ་སྦེ་བྱུང་ཡི་མས། དེ་བཟུམ་སྦེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་གཞན་མི་བཱསི་ཚུ་ཡང་ཞག་ལམ་ཁར་མ་སྡོད་པར་འགྱོཝ་ཨིན་མས། ཏེ་ད་རེས་རྒྱལ་ཁབ་ནང་བཱསི་ནང་དུས་ཡུན་ཆུ་ཚོད་8་ལས་བརྒལ་ཏེ་འགྱོ་མི་ས་གནས་ཁག་བརྒྱད་ཡོདཔ་ད་ས་གནས་དེ་ཚུ་ནང་བཱསི་11་དེ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧེ་མའི་ཟླཝ་ནང་བཱསི་གི་ཇོ་བདག་ཚུ་དང་ཞལ་འཛོམས་ཅིག་ཚོགས་པའི་ཤུལ་སྤྱི་ཟླ་10་པའི་སྤྱི་ཚེས་1་ལས་གནས་སྟངས་དེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་ལམ་ཐག་རིངམོ་འགྱོ་བའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དེ་ལས་བཱསི་ཚུ་ལྟ་རྟོག་འབད་ནི་ལཱ་ཁག་བཏང་དོ་ཡོད་ནི་དེ་གིས་བསྒྱུར་བཅོས་འབད་ཡི་ཟེར་ཨིན་མས། དེ་དང་གཅིག་ཁར་ད་རེས་ལམ་དང་སྣུམ་འཁོར་སོགས་དེ་བཏང་ནིའི་དོན་ལུ་བཱསི་རེ་ནང་དེད་གཡོགཔ་གཉིས་དགོཔ་སྦེ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེད་གཡོགཔ་དང་བཱསི་གི་ཇོ་བདག་ཚུ་གིས་ལམ་ལུགས་དེ་ལུ་མི་གནས་པས་ཟེར་ཨིན་མས། ཏེ་ཉིནམ་གཅིག་ནང་ལཱ་དུས་ཚོད་ཐེབས་འབད་དགོ་མི་དེ་ལུ་ལཱ་གཡོག་ལས་ཁུངས་དང་རྫོང་ཁག་དག་པ་ཅིག་གི་ས་གནས་ཀྱི་འགོ་ཁྲིདཔ་དེ་ལས་དེད་གཡོགཔ་ཚུ་གིས་ཡང་ཚ་གྱང་ཡོདཔ་སྦེ་བཤད་ནུག། འགྲུལ་པ་ཚུ་གིས་སླབ་མི་ནང་ཐབས་ལམ་གསརཔ་བཏོན་མི་དེ་གིས་འགྲུལ་པ་ཚུ་གི་ཉེན་སྲུང་འབད་ཚུགས་ནི་མས་ཟེར་ཨིན་རུང་མི་ལ་ལུ་ཅིག་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། मैं उमालु ला बस के पो 1 day का रंग लेंगा मोंगर का। ང་བཅས་དྲོ་པ་ཆུ་ཚོད་6་ལས་འགོ་བཙུགས་ཕྱི་རུ་ཆུ་ཚོད་9:10་དེ་ཅིག་ཁར་ལྷོད་འོང་། ཏེ་ཉིནམ་གཅིག་ནང་ལྷོད་དགོ་པའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་སྟེ་དེ་གིས་འགྲུལ་པ་ཚུ་ལུ་ཉེན་ཁ་འདུག། དེ་གིས་སྦེ་ཉིནམ་གཉིས་ནང་ལྷོདཔ་སྦེ་བཟོ་ད་པ་ཅིན་ཉེན་ཁ་མི་འོང་ནི་མས། मोंगर का शेक पे आनी चोस पे गिवाला ला। 2 days ར་ལེགས་ཤོམ་མཐོང་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ཨེབ་རི་ཊའིམ་ཨར་ཇེན་སི་ར་ཐོན་མས་ལགས། དེ་འབདཝ་ད་ང་བཅས་ plan ahead before you go to one day bus ལགས། སོ་ང་བཅས་ཀྱིས་2 days ནང་འགྱོ་བ་ཅིན་ང་བཅས་རིསཀ་འདི་ཀེར་འབད་དགོ་པས་ལགས། ཧེལཐ་འདི་པ་རའི་ཨོ་རི་ཊའིཛ་འབད་དགོ་པས་ཟེར་ཞུ་ནི་ལགས། བེཌ་ཨེག་སི་ཌེནཊ་འདི་ཚུ་ཧེ་པེན་མ་འབད་བ་ཅིན་འདི་སླབ་ནི་མིན་འདུག་ལགས། ཏེ་ཨ་ནི་བཟུམ་ཧེ་པེན་འབད་བ་ཅིན་རང་རྐྱངམ་ཅིག་མེན་མས་པ་ལགས། ཧ་ལམ་ཅིག་ལུ་གནོད་སྐྱོན་འབྱུང་ནི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ད་ཨ་ཙི་ཙི་ད་2 days ད་བཟོ་ནི་ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ད་ང་བཅས་ལུ་ཉིནམ་གཅིག་སྦེ་ར་སྟབས་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཕུན་ཚོགས་གླིང་སྡོད་པ་ཅིན་ཏེ་ཁར་ཆ་གི་དཀའ་ངལ་བྱུང་མས་སྨོ་ལགས། ཏེ་ལ་ལུ་ངོ་ཤེས་མེད་ཁྱིམ་སྡོད་སའི་ས་གོ་མེད་འབད་ནི་དེ་གིས། ནེ་ཅར་ཕན་པ་དང་གནོད་པ་ཡོད་ཟེར་ཞུ་ནི། གནོད་པ་དང་པ་ཕན་པ་དང་པ་འདི་ཏེ་དོ་ཁོང་ཨར་ཇེནཊ་ཨིན་མི་འདི་ཚུ་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་བཟོ་མས། ཏེ་མ་བཏུབ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ད་ཁོ་ར་གི་ང་བཅས་ར་ལའིཕ་གི་རིསཀ་ཟེར་ང་བཅས་ཀྱི་རང་གི་ཨ་ནི་མི་ཚེ་ཨ་ནི་ག་ཅི་ར་ལའིཕ་རང་གི་མི་ཚེ་གི་ཨ་ནི་ཅིག་ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌའི་ཝར་མེད་དེ་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། དེ་འབདཝ་ད་ཌའི་རེཀཊ་བཱས་ར་དྲག་པས་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དོན་ལས་ཏེ་ཁར་ཆ་མ་མ་འགྱོ་ལུ་ཨ་ནི་འབདཝ་ད་ཌའི་རེཀཊ་བཱས་ར་དགའ་ཡི་ལགས། རོགས་པེ་སེན་ཇར་ཚུ་ཡང་ཌའི་རེཀཊ་བཱས་ཡོད་པ་ཅིན་སྟབས་བདེ་ཟེར། ད་ཌའི་རེཀཊ་བཱས་མེད་ཉིནམ་གཉིས་གཉིས་རེ་ཨ་ནི་བཟུམ་བཟོ་བ་ཅིན་ཧེ་མ་བཟུམ་བཟོ་བ་ཅིན་ཏེ་ད་རོགས་ག་ར་གཡུས་ཁའི་མི་ཙང་ཙང་མས་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོན་མས་ལགས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བཱས་ཀྱི་ཇོ་བདག་ཚུ་གིས་གཞུང་ལུ་ལམ་ལུགས་འདི་ཨ་རྟག་ག་ཨིནམ་སྦེ་བཟོ་དགོ་པའི་ཞུ་བ་འབད་ནུག་ཟེར་ཨིན་མས། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་གནད་དོན་འདི་གུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10་སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1་དང་གཞན་མི་དངུལ་རྐྱང་གི་གསོལ་རས་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་གྱེན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་དེ་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་བྱོན་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་ སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་གཅིག་དང་གཞན་མི་དངུལ་རྐྱང་གི་གསོལ་རས་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་525309དང་20225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་དེ་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེས་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེས་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་བྱོན་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ས་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སྲད་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩི་རང་ལུ་གཞུང་ལམ་བདའ་སྟེ་སྦེ་སྣུམ་འཁོར་ཚུ་ཞིབ་དཔྱད་དམ་དམ་སྦེ་ར་འབད་དོ་ཡོདཔ་མ་ཚད་དུས་ཅི་ད་ལྟོ་ཚུན་ཚོད་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་ཡང་བསྡུ་ནུག། འབྲུག་རྐང་རྩེད་ཚོགས་པ་གིས་ཤུལ་མ་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་པའི་སྒང་ལས་གསལ་བཤད་འབད་མི་བཙུགས་ནིའི་འཆར་གཞི་འདུག། ད་གནས་ཚུལ་ཁ་གསལ། རྩི་རང་གི་ཁྲིམས་སྲུང་འགག་སྡེ་དང་གྲུ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡན་ལག་ཡིག་ཚང་གིས་ཧེ་མ་གི་ཟླཝ་ཚུ་ནང་ལུ་རྫོང་ཁག་འདི་ནང་ལས་གཞུང་ལམ་བདའ་ཞིབ་དཔྱད་ཚུ་དམ་དམ་སྦེ་ར་འབད་ནུག། དེ་ཡང་དེད་གཡོགཔ་དང་འགྲུལ་པ་གཉིས་ཆ་ར་གིས་ཉེན་སྲུང་ཡོདཔ་སྦེ་བཟོ་ནིའི་དོན་ལུ་འགོ་དཔོན་ཚུ་གིས་ཉིནམ་རེ་ཆད་མེད་པར་གཞུང་ལམ་བདའ་ཞིབ་དཔྱད་འབད་ཡོདཔ་སྦེ་བཤད་ཅི། ཏེ་སྤྱི་ཟླ་དང་པ་ལས་འགོ་བཙུགས་ཏེ་སྦེ་ད་ལྟོ་ཚུན་ཚོད་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལས་འགལ་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་བསྡུ་ཡོདཔ་ཨིན་མས། གཞུང་ལམ་བདའ་ཞིབ་དཔྱད་འབད་བའི་སྐབས་ལུ་འགོ་དཔོན་ཚུ་གིས་སྤྱིར་བཏང་གི་སྣུམ་འཁོར་བཏང་ཆོག་པའི་ཆོག་ཐམ་དང་གཞན་མི་ཡིག་ཆ་ཚུ་བལྟ་དོ་ཡོདཔ་མ་ཚད་སྣུམ་འཁོར་གྱི་ཁག་ཆེ་བའི་ཆ་ཤས་ཚུ་ཡང་ཞིབ་དཔྱད་འབད་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་དང་འགྲུལ་པ་ཆང་དང་སྨྱོ་རྫས་སྤྱོད་ཡོད་པའི་དོགས་པ་ཡོད་མི་ཚུ་ཡང་ཞིབ་དཔྱད་འབད་དོ་ཡོདཔ་སྦེ་ཨིན་མས། ད་རུང་ཞིབ་དཔྱད་འབད་མི་སྡེ་ཚན་དེ་གིས་མི་མང་སྐྱེལ་འདྲེན་བཱསི་དང་གླ་འཁོར་དེ་ལས་ཚོང་འབྲེལ་གྱི་སྣུམ་འཁོར་བཏང་མི་དེད་གཡོགཔ་ཚུ་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་གནས་བཅུག་ནིའི་དོན་ལས་ཡིག་ཆ་ཚུ་བཀྲམ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ཟླ་བརྒྱད་པ་དང་དགུ་པའི་ནང་མི་ཁལ་གཅིག་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་ཆང་འཐུང་སྟེ་སྣུམ་འཁོར་བཏང་མི་48 དེ་ལས་སྨྱོ་རྫས་སྤྱོད་མི་10ལུ་ཉེས་བྱ་ཚུ་བཀལ་ཡོདཔ་མ་ཚད་སྨྱོ་རྫས་སྤྱོད་མི་ཚུ་བསླབ་སྟོན་གྱི་དོན་ལུ་དགེ་ལེགས་ཕུག་ལུ་ཡོད་པའི་སྨྱོ་རྫས་ཀྱི་སྨན་བཅོས་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལས་ལམ་དང་སྣུམ་འཁོར་འགྱོ་ཆོག་པའི་ལག་ཁྱེར་མེད་མི་དེད་གཡོགཔ་ཁལ་གཅིག་དང་བཙོག་རླུང་བརྟག་དཔྱད་ཀྱི་ལག་ཁྱེར་མེད་མི་39ལུ་ཡང་ཉེས་བྱ་ཚུ་བཀལ་ནུག། ཏེ་འབྲུག་རྒྱང་བསྒྲགས་ཀྱིས་དེད་གཡོགཔ་ཚུ་དང་གཅིག་ཁར་འབྲེལ་བ་འཐབ་བལྟ་བའི་སྐབས་ཁོང་དེད་གཡོགཔ་ཚུ་གིས་སྣུམ་འཁོར་གྱི་ཉེན་སྲུང་འདི་ཁག་ཆེ་ཤོས་ཅིག་འབདཝ་ལས་དེ་སྦེ་ཞིབ་དཔྱད་འབད་མི་འདི་དགའ་ཚོར་ཡོདཔ་སྦེ་བཤད་ཅི། ཨ་རྟག་ར་ཅེ་ཀིང་དང་ཕྱདཔ་ད་འདི་ང་བཅས་སེམས་དགའ་ཡི་ལགས་ལེ། ད་ཟེར་ནི་ག་རི་འདི་གིས་བཏང་ག་རི་ཌོ་ཀུ་མེནཊསི་འདི་ཚུ་ཨཔ་ཌེཊ་ཡོད་ག་མེད་ག་ཨ་ནི་ག་ར་བཏང་ད་ང་བཅས་སེམས་དགའ་ཡི་ལགས་ལེ། ལའི་སེནསི་མེདཔ་ད་འདི་ཨ་ཙི་རིསཀ་ར་འདུག་པ་ལགས་ལེ། ད་ནཱ་ལས་ཕར་འདི་ཕོག་གི་ཨེ་རི་ཡ་ཨ་ནི་འབདཝ་ད་འདི་ལའི་སེནསི་མེད་ར་འདྲ། ཅེ་ཀིང་གུ་ལག་གི་ཅིག་གཞུང་ལམ་བདའ་ཞིབ་དཔྱད་འབད་མི་འདི་གིས་ལམ་དང་ཉེན་སྲུང་ཡོད་པའི་འགྲོ་འགྲུལ་འབད་ནི་ལུ་ཕན་ཐོགས་པས། དེ་མ་ཚད་དེད་གཡོགཔ་ཚུ་ལུ་ཆང་འཐུང་མི་དང་སྣང་མེད་སྦེ་སྣུམ་འཁོར་བཏང་མི་ཚུ་བཀག་དགོ་པའི་སྐོར་ལས་དྲན་པ་བཙུགསཔ་མས། यसको लागि चाहिँ राम्रो हो। ལྟ་བུ་ར་ཅེཀ་རྐྱབ་སྟེ་གི་སྦེ་ཞུ་བའི་སྒང་ལས་དེ་ནང་ལུ་ཅེཀ་རྐྱབ་མི་ཅིག་ཡོད་ཟེར་སྒང་ལས་དང་པ་ཟེརཝ་ད་ལུ་ང་བཅས་ལའི་སེནསི་མེད་པར་ག་རི་བཏང་མི་མར་ཕབ་འགྱོ་ནི་མས་ལགས། ཏེ་དེ་གི་ཐོག་ཁ་ལུ་གཉིས་པ་ཟེརཝ་ད་ལུ་ཆབ་ཆུ་བཞེས་དེ་ལས་ག་རི་ཨོ་ཝར་སི་པིཌ་བཏང་ཨ་ནི་འབད་མི་འདི་ཚུ་མར་ཕབ་འགྱོཝ་མས་ཟེར་ཞུ་དོ་ལགས། ཏེ་ཨ་ནི་བཟུམ་སྦེ་མར་ཕབ་འགྱོ་བའི་སྒང་ལས་ཏེ་དང་པ་ལུ་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་དོན་ལས་ཏེ་ང་བཅས་ར་མགྱོནམ་ཆེ་འབྲིང་ཆུང་གསུམ་ག་དེམ་ཅིག་འདི་ལམ་བདའ་བཙག་སྟེ་གི་སྦེ་འགྱོ་སྟེ་གི་འབདཝ་ད་ལུ་ཏེ་འདི་ཚུ་ལུ་ཏེ་སྟབས་བདེ་ཏོག་ཏོ་ཅིག་འོང་ནི་མས། ཏེ་ཐུགས་རྐྱེན་ཅིག་མི་འབྱུང་ནི་མས་ཟེར་ལགས། ཏེ་ད་རེས་རྩི་རང་བརྒྱུད་དེ་གསར་སྤང་དང་དབང་འདུས་ཕོ་བྲང་ཁ་ཐུག་ལུ་སྣུམ་འཁོར་100ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ཉིནམ་གཉིས་ཀྱི་རིང་འགོ་འདྲེན་འཐབ་མི་Black Mountain Festival and Cycling Challenge ཟེར་མི་གི་དུས་སྟོན་འདི་ད་རིས་མཇུག་བསྡུ་ནུག། ཏེ་དུས་སྟོན་འདི་ནང་ལུ་ས་གནས་ཀྱི་བཞེས་སྒོ་གི་རིགས་དང་ཚར་དང་ལག་བཟོ་གི་ཐོན་སྐྱེད་ཚུ་འགྲེམས་སྟོན་འབད་ནུག། འདི་དང་གཅིག་ཁར་རྐང་འཁོར་རྒྱུག་འགྲན་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་ལུ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྐྱེས་ལོ་30ལང་མི་ཤེས་རབ་རྒྱལ་མཚན་གྱིས་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་སྐྱེས་ལོ་28ལང་མི་འཆི་མེད་སྒྲོལ་མ་གིས་ཨང་དང་པ་ཐོན་ནུག། ཏེ་རྐང་འཁོར་རྒྱུག་འགྲན་ནང་ལུ་རྒྱལ་སྤྱི་གི་མི་ངོམ་ཚུ་བརྩིས་ཏེ་སྦེ་བསྡོམས་ཀྱིས་མི་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དུས་སྟོན་འདི་ལས་བརྟེན་ཏེ་རྫོང་ཁག་འདི་ནང་ལུ་ལམ་སྲོལ་ཚུ་ཉམས་སྲུང་འབད་མི་དང་བསྟུན་ཏེ་ལྟ་བཤལ་ཡར་དྲག་བཏང་སྟེ་སྦེ་ས་གནས་ཀྱི་དཔལ་འབྱོར་འདི་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་དུས་སྟོན་འདི་འགོ་དང་པ་ར་སྤྱི་ལོ་2022ལུ་འགོ་འདྲེན་འཐབ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པ་གིས་ཤུལ་མ་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་པའི་སྒང་ལས་གསལ་བཤད་འབད་མི་ཡང་བཙུགས་ནིའི་འཆར་གཞི་འདུག། དེ་གི་དོན་ལུ་ད་རེས་ཐིམ་ཕུག་ལུ་ཞལ་འཛོམས་འགོ་དང་པ་ཚོགས་ཡོདཔ་ད་ཉིནམ་གསུམ་གྱི་ཞལ་འཛོམས་འདི་ཡང་རྒྱང་བསྒྲགས་ནང་ལུ་རྩེད་རིགས་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ཨིན་མས། ཏེ་ཞལ་འཛོམས་འདི་ཡང་སིང་ག་པོར་ལས་རྩེད་རིགས་ཀྱི་གསལ་བཤད་འབད་མི་ཅིག་གིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། ཞལ་འཛོམས་དེའི་ནང་རྩེད་རིགས་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྩེད་རིགས་ཀྱི་གསལ་བཤད་འབད་ནི་ནང་ལཱ་གཡོག་གི་རེ་བ་བསྐྱེད་མི་ཚུ་གི་དོན་ལུ་འགོ་འདྲེན་འཐབ་ཡོདཔ་ད་ལས་རིམ་དེའི་ནང་རྩེད་རིགས་ཚོགས་པ་ཁག་ཚུ་དང་རྒྱལ་ཡོངས་ཀྱི་ལུས་རྩལཔ་དེ་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་དང་སློབ་དཔོན་བསྡོམས་20དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ནང་སིང་ག་པོར་གྱི་རྩེད་རིགས་ཀྱི་གསལ་བཤད་འབད་མི་རིཤ་རོ་ཤན་རའི་འདི་རྩེད་རིགས་བརྡ་བརྒྱུད་ནང་ལོ་ངོ་12ལྷགཔ་ཅིག་གསལ་བཤད་འབད་ཡོད་པའི་ཉམས་མྱོང་ཡོདཔ་ཨིན་མས། ད་རུང་ཁོ་གིས་འཛམ་གླིང་ནང་རྐང་རྩེད་འགྲན་བསྡུར་ཨིང་ལིཤ་པི་རི་མི་ཡར་ལིག་དང་AFC རྐང་རྩེད་འགྲན་བསྡུར་ཚུ་ནང་གསལ་བཤད་འབད་མི་གི་གྲལ་ཁར་གཏོགས་ཡོདཔ་སྦེ་བཤད་ཅི། དེ་གིས་སྦེ་ད་རེས་ཀྱི་ཞལ་འཛོམས་འདི་ནང་ཁོ་གིས་ཁོ་རའི་ཉམས་མྱོང་ཚུ་གསལ་བཤད་འབད་ཡོདཔ་མ་ཚད་རྐང་རྩེད་འགྲན་བསྡུར་གྱི་སྐབས་གསལ་བཤད་འབད་ཐངས་ཚུ་གི་སྐོར་ལས་ལམ་སྟོན་ཚུ་བྱིན་ནི་ཡོདཔ་ཨིན་མས། People are starting to gain a lot more interest in it, and there's a real demand for commentary now for the མི་ཚུ་གིས་རྒྱང་བསྒྲགས་ནང་རྩེད་རིགས་ཀྱི་གསལ་བཤད་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་ལས་ད་རེས་འབྲུག་པའི་རྐང་རྩེད་འགྲན་བསྡུར་གྱི་དོན་ལུ་གསལ་བཤད་འབད་མི་དགོཔ་སྦེ་ཡོད་མི་འདི་རྩེད་རིགས་ཀྱི་གནས་སྟངས་ཡར་དྲག་འགྱོ་བའི་གི་རྟགས་མཚན་ཅིག་མས། ཏེ་འབྲུག་རྐང་རྩེད་ཚོགས་པ་གིས་ཨེ་ཤེ་ཡ་རྐང་རྩེད་ཚོགས་པ་དང་གཅིག་ཁར་ཞལ་འཛོམས་ཚོགས་དགོ་མི་འདི་འབྲུག་ལས་གསལ་བཤད་འབད་ནི་གི་འོས་འབབ་ཡོད་མི་ཚུ་ལུ་གོ་སྐབས་བྱིན་ཏེ་རྩེད་རིགས་གོང་འཕེལ་གཏང་ནི་གི་དོན་ལུ་ཨིན། Of the game, off the pitch as well, with adding commentary and giving opportunities to potential commentators from Bhutan. ད་རེས་འབྲུག་ལུ་རྩེད་རིགས་ཀྱི་ལས་རིམ་ག་ཅི་བཟུམ་ར་ཨིན་རུང་གསལ་བཤད་འབད་མི་མེདཔ་སྦེ་རྒྱང་བསྒྲགས་འབད་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་རྐང་རྩེད་ཚོགས་པ་གིས་འབྲུག་ལུ་རྐང་རྩེད་གོང་འཕེལ་གཏང་ནི་དང་བརྡ་བརྒྱུད་དང་རྒྱང་བསྒྲགས་ཚུ་ནང་རྩེད་རིགས་ཀྱི་ལས་རིམ་ཚུ་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་རྩེད་རིགས་ཀྱི་ལས་རིམ་ནང་གསལ་བཤད་འབད་ནི་ལུ་སྤྲོ་བ་ཡོད་མི་དང་རྒྱལ་ཁབ་ནང་དེ་བཟུམ་གྱི་ལས་རིམ་ཚུ་ཁག་ཆེ་བའི་སྐོར་ལས་བཤད་ཅི། བྷུ་ཊཱན་ནང་ལུ་འདི་ད་ལྟོ་ཀོ་མེན་ཊ་རི་སླབ་མི་འདི་ཏེ་ཨེམ་ཅིག་ཡོད་ར་མེད་ལགས། ཏེ་ཨ་ནི་བཟུམ་ཀོ་མེནཊ་འདི་ཚུ་ནང་ལུ་ཕར་འགྱོ་སྦེ་བལྟཝ་ད་ལུ་ཏེ་ཀོ་མེན་ཊེ་ཊར་ཅིག་འདི་དགོ་པས། ཨ་ནི་བཟུམ་སྦེ་གནམ་མེད་ས་མེད་ཐོན་ནི་ཡོད་ལགས་ཀོ་མེནཊ་འདི་ཚུ་ནང་ལུ་ཕར། ཏེ་ཨ་ནི་གིས་སྦེ་ང་བཅས་ཀྱིས་ཀོ་མེན་ཊེ་ཊར་ཅིག་འདི་དགོ་པས་ཏེ་ཁག་ཆེ་བས་ཟེར་མནོ་སྦེ་རུང་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཐོག་ལས་འབད་རུང་ནཱ་ལུ་ཉིནམ་གསུམ་གྱི་དོན་ལུ་ཝརཀ་ཤོབ་འདི་འགོ་འདྲེན་འབད་གནང་ནུག། དེ་ལས་འདི་གི་དེའི་ཐོག་ལས་སྦེ་ང་བཅས་ཚུ་གིས་བཅའ་མར་གཏོགས་འདི་ནང་ལུ་སྤྲོ་བ་བྱུང་ཡི་ལགས། ཏེ་ང་བཅས་ཧེ་མ་ལས་ར་ཨ་ནི་སྤྲོ་བ་འདི་འདི་ཨིན་ལགས། ཏེ་ང་བཅས་འདི་སྨོ་ལགས་ཏེ་གོ་སྐབས་མ་ཐོབ་པར་ཏེ་ཨ་ནི་བཟུམ་ང་བཅས་ཊེ་ནིང་མ་ཐོབ་པར་ཅིག་ལུས་སོ་ཡི་ལགས། ད་ཨ་ནི་བཟུམ་ཊེ་ནིང་གིས་སྦེ་ང་བཅས་རྐྱངམ་ཅིག་མེན་པར་ད་when we move forward སྨོ་ལགས་ང་བཅས་ར་ཕར་ཨིམ་པོ་ལོ་ཡིས་འདི་ཚུ་ཆ་རོགས་འདི་ཚུ་ལུ་སོ་སོ་འདི་ཚུ་ཨིན་སྤྲོ་བ་བསྐྱེད་དེ་འོང་ལགས། ཇསཊ་ཁོང་གིས་མ་ཤེས་པར་ཨ་ནི་ཊོར་ན་མེནཊ་གི་སྐོར་ལས་ཨ་ནི་ཊེ་ནིང་གི་སྐོར་ལས་མ་ཤེས་པར་སྡོད་དེ་འོང་ལགས། ཏེ་ཁོང་ལུ་སྦེ་ང་བཅས་ཀྱིས་སྦེ་ཕར་ཨིན་ཕོར་མེ་ཤཱན་ཤེར་ཅིག་འབད་བཏུབ་པས་ལགས། ད་རུང་ཞལ་འཛོམས་ཀྱི་ལས་རིམ་དང་གཅིག་ཁར་ཁོང་བཅའ་མར་གཏོགས་མི་ཚུ་གིས་ཁ་ཙ་ཕྱི་རུ་ཊེན་སི་ཕོརཊ་ཡུ་ནའི་ཊེཌ་དང་ཐིམ་ཕུག་སི་ཊི་གི་བར་ན་རྐང་རྩེད་འགྲན་བསྡུར་འབད་བའི་སྐབས་གསལ་བཤད་འབད་ནི་གི་གོ་སྐབས་ཡང་བྱིན་ནུག། Both have an excellent home record, but like I said, the away match against RTC, both of them. ཏེ་ཐིའོ་རི་ནང་ལྷབ་མི་འདི་གིས་འདི་ད་ལྟོ་པེརེཀ་ཊི་ཀལ་ནང་ཕན་ཐོགས་ནི་མས། བཊ་ང་བཅས་ཀྱིས་ད་ལྟོ་འགོ་དང་པ་འབད་ཞིནམ་ལས་ང་བཅས་ལཱ་ཁག་རྐྱབ་ནི་ཟེར་ཞུ་ནི། ཀོ་མེན་ཊེ་རི་ཝརཀ་ཤོབ་ནང་ལུ་ཏེ་ནི་པེརེཀ་ཊི་ཀལ་ནང་ལུ་ it give us like ང་བཅས་ལུ་སྤྲོ་བ་ཨིན། འདི་གི་ཀོ་མེན་ཊ་རི་ནང་ལུ་ང་བཅས་བཅའ་མར་གཏོགས་ཡི། འདི་ཐད་ཁར་ལུ་ང་བཅས་ནཱ་ད་ལྟོ་པེརེཀ་ཊི་ཀལ་འབད་སྦེ་ཨ་ནི་པེརེཀ་ཊི་ཀལ་འབད་སྦེ་ཨེགསི་པརཊ་དང་གཅིག་ཁར་ང་བཅས་ཨ་ནི་འོང་ནི་གི་སེམས་དགའ་ཡི་ཟེར་ཞུ་ནི། ཏེ་འབྲུག་རྐང་རྩེད་ཚོགས་པ་གིས་བསྐྱངས་མི་ནང་ཤུལ་མའི་རྩེད་འགྲན་ནང་ལས་གསལ་བཤད་འབད་ནི་ལུ་སྤྲོ་བ་ཡོད་མི་ཚུ་གསལ་བཤད་འབད་ནི་གི་གོ་སྐབས་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་ད་རེས་འཛམ་གླིང་རྩྭ་ཀུམ་ཉིན་གྱི་ཉིནམ་འདི་བརྩི་སྲུང་འབད་ཡི། ཏེ་ཉིནམ་འདི་ཡང་རྩྭ་ཀུམ་ཉིན་གྱི་སྐོར་ལས་གོ་བརྡ་སྤེལ་ནི་དང་ནད་གཞི་འདི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ལོ་ཨ་རྟག་ར་སྤྱི་ཟླ་10པའི་གི་སྤྱི་ཚེས་6ལུ་བརྩི་སྲུང་འབདཝ་ཨིན་མས། རྩྭ་ཀུམ་གྱི་ནད་འདི་ཁྱབ་ཆེ་སུ་ཅིག་ཨ་ལུ་མ་སྐྱེས་དང་ཆུང་ཀུ་ཚུ་ལུ་ཐོབ་དོ་ཡོདཔ་ད་ནད་གཞི་འདི་གིས་ཚེ་ཐེངས་གཅིག་གི་རིང་གཟུགས་སྤར་མ་ཚུགསཔ་སྦེ་ཐལཝ་ཨིན་མས། འཛམ་གླིང་རྩྭ་ཀུམ་གྱི་ཉིནམ་འདི་ཡང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་སྦེ་འབྲུག་ལྕོགས་གྲུབ་སྤྱི་ཚོགས་དང་འབྲུག་གཟེར་ནད་གཞི་ཚོགས་དེ་ལས་ཕན་སེམས་སྡེ་ཚན་དང་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་རྒྱལ་འཛིན་རྒན་ཤོས་ཚོགས་པ་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ད་དེ་ནང་རྩྭ་ཀུམ་ནད་ཐོབ་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་སྡེ་འདི་ཚུ་གིས་བཀོད་མི་ནང་དུས་ཅི་གི་བརྗོད་དོན་འདི་གིས་རྩྭ་ཀུམ་ནད་ཐོབ་མི་ཚུ་ལུ་ཁོང་རའི་གནས་སྟངས་ལས་ལྷག་པའི་ལྕོགས་གྲུབ་དང་དཔའ་ཉམས་ཚུ་ལུ་གཙོ་བཏོནམ་ཨིན་ཟེར་བཤད་ཅི། ཡ་ལས་རིམ་འགོ་བཙུགསཔ་ད་ལས་ར་ཏེ་འཇོན་པ་ལེགས་སོ་ལས་ཏེ་མཇུག་མ་བསྡུ་གི་མཇུག་བསྡུ་གི་གསལ་བཤད་ཚུན་ཚོད་སེ་རི་བཱལ་པཱལ་སི་ཡོད་མི་ངོ་མ་དང་དེ་ལས་ཁོང་གི་ཕམ་ཏེ་ཁོང་གི་བདག་འཛིན་འབད་མི་ཚུ་ཁོང་གིས་ཤེས་པས་པ་ལེགས་ཤོམ་སྦེ་ཁོང་ར་གིས་ར་འབད་བཅུག་དོ་ལགས། ཏེ་ཁོང་གིས་འབད་བཅུག་དགོ་མི་འདི་ད་ཅི་ཏེ་ང་བཅས་ཨ་ནི་ཡ་ཐིམ་འདི་ཡང་ཡུ་ནིཀ་ལི་སི་པི་ཐོ་ད་ལུ་ཏེ་ཁོང་གིས་འབད་བཅུག་མི་འདི་ཁོང་ར་གིས་ར་ངོ་ཅིག་སྟོན་ཚུགས་པ་ཅིན་ཁོང་ར་གིས་ར་ལྕོགས་གྲུབ་ཁོང་ར་གིས་སྟོན་ཚུགས་པ་ཅིན་ཁོང་ར་ཁོང་ར་ལུ་ང་ལུ་ཡང་ལྕོགས་གྲུབ་ཅིག་འདུག་སྨོ་ཟེར་ཁོང་གིས་ཚོར་སྣང་ཅིག་བྱུང་ཚུགས་པ་ཅིན་དེ་ལས་ཨ་ཏེ་ཅིག་ཁོང་ལེགས་ཤོམ་ཅིག་མི་འགྱོ་ག། ཉིནམ་འདི་ཁར་རྩྭ་ཀུམ་ནད་ཡོད་མི་དང་ནང་མི་བཟའ་ཚང་དེ་ལས་བདག་འཛིན་འཐབ་མི་ཚུ་གིས་ཁོང་རའི་ཉམས་མྱོང་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ལོ་རྒྱུས་ཚུ་བཤད་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་རྩ་འགུམ་ནད་འདི་གིས་ནད་གཞི་ཐོབ་མི་རྐྱངམ་ཅིག་ལུ་མེན་པར་ཁོང་དང་འབྲེལ་བ་ཡོད་མི་ཕམ་སྤུན་ཆ་ཚུ་ལུ་ཡང་འཕྲལ་འཕྲལ་ར་སེམས་ཁམས་དང་གཟུགས་ཁམས་ཀྱི་སྟབས་མ་བདེཝ་ཚུ་ཐོནམ་ཨིན་ཟེར་བཤད་ཅི། ཅང་ཀབ་རྩེད་མོ་གི་རང་སྟབས་ཏོར་ཆོག་གིན་འདི་ཤུ་ཨུབ་ཏོར་གི། ངེའི་མཚམས་འདི་ཆུང་ཀུ་སྒང་ལས་ར་ང་ར་དང་གཅིག་ཁར་སྡོད་དེ་འབད་བ་ཅིན་ང་གིས་ནད་གཞི་དེ་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་གོཝ་འོང་ནི་ཨིནམ་ལས་དེ་དང་བསྟུན་པའི་གི་ཐབས་ལམ་ཚུ་ཡང་སྟོན་ཚུགས་ཚུགསཔ་འོང་། ཨིན་རུང་ཐིམ་ཕུག་ལུ་ལྷོད་པའི་ཤུལ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱབ་སྐྱོར་ཚུ་མ་ཏོག་ཏོ་སྦེ་ར་འབད་ཡི། ཏེ་ཧེ་མ་འབད་བ་ཅིན་ངེའི་མཚམས་འདི་ང་བཅས་ཀྱིས་ག་ཅི་སླབ་རུང་ཧ་གོ་ནི་མེད་རུང་ད་རེས་ལེགས་ཤོམ་སྦེ་ར་ཧ་གོ་ཚུགས་པས། དེ་བཟུམ་སྦེ་མོ་གི་ལགཔ་ཚུ་ཡང་སྤར་ཚུགས་པས། ལིང་ཏ་ཡེག་པ་ཧ་བུ་གོན་ཅ་ལ་ཐ་ཟེར། ད་མི་ལུ་དེ་གྱངས་ཁ་རྐྱབ་བྱིན་སྨོ། ཨ་ནི་སྦེ་འདི་ཁོ་གིས་འབད་མི་ཚུགས་པས། དེ་འབདཝ་ད་གཙོ་བོ་ཁག་ཆེ་ཤོས་འདི་ར་ཁོ་ར་ལུ་སྐྱོན་ཅིག་ཡོད་པས། འབདཝ་ད་མང་ཤོས་མི་འདི་ཚུ་གིས་ངོ་ཤེསཔ་བཟོ་བཅུག་དགོ་པས་པ་ལགས། ཅིག་འདི་ང་བཅས་ཨ་ལོ་འདི་སྟབས་མི་བདེ་ཟེར་མནོ་ཅིག་རྒྱབ་ཁར་ཡིབ་བཞག་ད་པ་ཅིན་ཏེ་དེ་ལས་ཁོང་གིས་མི་ཚེ་འདི་གདོང་ཁར་སྟོན་མི་ཚུགས་པས་པ་ལགས། དཀའ་ངལ་ཐོན་མས་ཟེར་མནོ་རྒྱབ་ཁར་བཞག་ད་པ་ཅིན་ཏེ་ཨ་ལོ་འདི་གདོང་ཁར་སྟོན་མི་ཚུགས་པས་པ་ལགས། ཧེ་མ་འདི་སྤར་ཡང་མི་ཚུགས་སྨོ། ག་ནི་འབད་མི་ཚུགས། ཏེ་ད་ལྟོ་འདི་མོ་ཨ་ནེམ་ཅིག་ཨིམ་པུརུབ་མེནཊ་ཐོབ་མི་འདི་ABS ནང་ཇོའིན་འབད། དེ་ལས་ང་བཅས་ར་གི་ABS ནང་ལུ་སི་ཊཱཕ་འདི་ཚུ་གིས་ག་ཅི་སྟོན་མི་འདི་ང་བཅས་ཁྱིམ་ནང་ལུ་ཨེགསར་སའིཛ་འབད། མོ་ལུ་ཨ་ནི་བཟུམ་སྦེ་པརེཀ་ཊིསི་འབད་བཅུག་སྦེ་ཨ་ནེམ་ཅིག་ཨིམ་པུརུབ་མེནཊ་འགྱོ་མི་འདི་ABS ནང་ཇོའིན་འབད་ཞིནམ་ལས་འགྱོ་འགྱོཝ་ཨིན། ཨ་ལུ་ཨ་ནི་སྦེ་སི་ཛར་ཐོབ་མི་དེ་ལས་མེ་ནིན་ཇའི་ཊིསི་ཡོད་མི་དེ་ལས་CP ཡོད་མི་འདི་ཚུ་ཨ་ལུ་གི་དོན་ལས་འདི་ང་བཅས་ཀྱི་ཕམ་འདི་ཚུ་གིས་ག་དེམ་ཅིག་ཀོན་ཊོལ་འབད་ཚུགས་ཚུགས་ང་བཅས་ར་གིས་ཨ་ནི་སི་པེ་ཤལ་ལི་ཊེམ་པར་ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། ཏེ་དེ་བརྟེན་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་ཚུ་ལས་བརྟེན་རྩ་འགུམ་ནད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་སྟེ་རྒྱབ་སྐྱོར་དང་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ལྟོ་གི་གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྩི་རང་ལུ་གཞུང་ལམ་བདའ་སྟེ་སྣུམ་འཁོར་ཚུ་ཞིབ་དཔྱད་དམ་དམ་སྦེ་ར་འབད་དོ་ཡོདཔ་མ་ཚད་དུས་ཅི་ད་ལྟོ་ཚུན་ཚོད་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་བཅད་ནུག། འབྲུག་རྐང་རྩེད་ཚོགས་པ་གིས་ཤུལ་མ་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་པའི་སྒང་ལས་གསལ་བཤད་འབད་མི་བཙུགས་ནིའི་འཆར་གཞི་འདུག། འཕྲོ་མཐུད་དེ་སྦེ་དེ་ནང་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་གིས་མ་ཚད་ཏེ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་བརྒྱད་པ་ཤུལ་མ་མི་གི་ཚེས་5་གཟའ་མིག་དམར་ལུ་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་བརྒྱད་པ་ཤུལ་མ་མི་གི་ཚེས་6ལྷག་པའི་གི་ཧེ་མམ་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ར་ཏེ་གནམ་བཟང་ངན་གྱི་སྙན་ཞུ་དང་ཁྱབ་བསྒྲགས་ལས་རིམ་འདི་ཚུ་གཟིགས་གནང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱང་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་འགྲིམ་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་ སྤྱི་ལོ་2024ལོའི་ཇོ་མོ་ལྷ་རི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱང་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱང་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་གཅིག་དང་གཞན་མི་དངུལ་རྐྱང་གི་གསོལ་རས་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱང་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱང་མཐོང་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱང་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་525309དང་20225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་དེ་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་འགྲིམ་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1763དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏེ་གཞུང་ཞབས་ཀྱི་བཀའ་དྲིན་ལས་འབད་དེ་གིས་སྦེ་ཏེ་ང་བཅས་ར་གི་ས་གཞི་འཛིན་སྐྱོང་གི་ལས་རིམ་འདི་ཏེ་འགོ་འདྲེན་འཐབ་ཞིནམ་ལས་ད་འཕྲུལ་གླང་གི་ལཱ་འབད་དེ་གིས་འབད་རུང་ཏེ་མི་གཅིག་དང་གཉིས་ཀྱི་ལཱ་འབདཝ་ལུ་ཏེ་དཀའ་ངལ་ག་ནི་མིན་འདུག། ཏེ་དཀའ་ངལ་མེདཔ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་སྟབས་བདེ་ཏོག་ཏོ་ཏེ་འོང་ནི་བཟུམ་སྦེ་འདུག་ཟེར་ཞུ་དོ་ལགས། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ས་མི་རང་བརྟེན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ། ད་འབདན་འདི་གིས་ད་ལྟོ་ས་གཞི་འཛིན་སྐྱོང་འདི་འོང་ཞིནམ་ལས་འདི་རུ་ལཱ་འབད་དོ་ཡང་སྟབས་བདེ་ཏོག་ཏོ་པོར་ཊལ་ལ་འདི་ཚུ་ཡང་འདི་རུ་ལཱ་འབདཝ་ད་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདི་བརྒྱ་ཆ་ལས་བརྒྱ་ཆ་བྱུང་ནུག་ལགས་ནི། ང་བཅས་རའི་འབྲུག་རྒྱལ་ཁབ་འདི་རོང་རྡོག་ར་དང་གངས་རི་གིས་བསྐོར་བའི་རྒྱལ་ཁབ་ཅིག་ཨིནམ་ལས་སོ་ནམ་ས་གཞི་བརྒྱ་ཆ་31ལྷགཔ་ཅིག་གྱེན་གཟར་དྲགས་བརྒྱ་ཆ་51ལས་ལྷགཔ་ཅིག་གུ་ཆགས་ཏེ་ཡོདཔ་ཨིན། དེ་འབདཝ་ལས་རང་བཞིན་གྱི་རྐྱེན་ངན་དང་འགྲོ་བ་མིའི་ལས་སྣ་ཚུ་ལས་བརྟེན་ས་གཞི་མར་ཉམས་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཏེ་གནད་དོན་འདི་ལུ་བརྟེན་སོ་ནམ་དང་སྒོ་ནོར་ལྷན་ཁག་གི་འདས་པའི་འགོ་ཁྲིདཔ་དང་ད་ལྟོ་བཞུགས་ཡོད་པའི་འགོ་ཁྲིདཔ་དེ་ལས་འབྲེལ་ཡོད་ལས་སྡེ་དང་ལས་འགུལ་ཚུ་གིས་འདས་པའི་མི་ལོ་20གི་རིང་ས་གཞི་ཡུན་བརྟན་དང་ཐོན་ཤུགས་ཆེ་བའི་གནས་སྟངས་ཅིག་བཟོ་ནིའི་དོན་ལུ་བླ་ན་མེད་པའི་ཕྱག་ལཱ་མཛད་གནང་མི་དང་རྒྱབ་སྐྱོར་གནང་མི་ག་ར་ལུ་དམིགས་བསལ་གྱི་གུས་འདུད་དང་བཀའ་དྲིན་དགའ་ཚོར་ཕུལ་བའི་དངོས་གསལ་གློག་བརྙན་ཅིག་ཨིན། འབྲུག་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་འདི་སྤྱི་ལོ་1981ལས་འགོ་བཙུགས་ལོ་ལྔ་འཆར་གཞི་ལྔ་པའི་སྐབས་ལས་ར་གཞི་བཙུགས་གནང་ཡོདཔ་ཨིན་མས། དེ་ང་བཅས་རའི་ས་ཆ་འདི་རོང་རྡོག་ར་དང་གྱེན་གཟར་དྲགས་སྦེ་ཡོདཔ་ལས་ས་རུད་དང་ཆུ་རུད་ལུ་བརྟེན་པའི་ས་ཆ་མར་ཉམས་ནི་གི་ཉེན་ཁ་ཚུ་གཟིགས་ཏེ་གཞུང་གིས་མ་དངུལ་གྱི་རྒྱབ་སྐྱོར་གནང་སྟེ་སོ་ནམ་ཞིང་ལཱ་འབད་མི་ཚུ་རང་གི་ས་གཞི་ཁར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཨ་རི་བཅད་ནི་དང་རྡོ་ཡི་གྱལ་རྩི་བཟོ་ནི་ཚུ་ལག་ལེན་འཐབ་བཅུག་ནུག། ཨིན་རུང་སྤྱི་ལོ་1992ལས་ལོ་ལྔ་འཆར་གཞི་བདུན་པ་འགོ་བཙུགས་པའི་སྐབས་ལས་གཞུང་གི་གཙོ་རིམ་བསྒྱུར་བཅོས་འགྱོ་བ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་དོན་ལུ་ཧེ་མ་ཐོབ་ཡོད་པའི་མ་དངུལ་གྱི་རྒྱབ་སྐྱོར་ཚུ་འཕྲོ་མཐུད་གནང་མ་ཚུགསཔ་ཨིན་མས། དེ་འབདཝ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་ལཱ་འཕྲོ་མཐུད་འབད་ནི་ལུ་སྤྲོ་བ་ཞནམ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཚུ་རྒྱ་ཆེཝ་སྦེ་དར་ཁྱབ་བཏང་མ་ཚུགས་པར་ལུས་ཡོདཔ་ཨིན། དེ་མ་ཚད་སོ་ནམ་ཞིང་ལཱ་འབད་ཐངས་ཚུ་ཡང་ཡུན་བརྟན་གྱི་ཐབས་ལམ་ཚུ་དང་མ་མཐུན་ནི་དེ་གིས་ས་རུད་དང་ཆུ་རུད་ཚུ་ཐོནམ་ཐད་ཁར་ལས་ཐོན་པའི་རྐྱེན་ངན་གྱིས་ས་བཅུད་ཉམས་ཏེ་དེ་གིས་ལོ་ཐོག་གི་ཐོན་ཤུགས་སྐྱོ་དྲགས་ཅིག་ལུ་འགྱུར་ཏེ་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་སྡོད་པའི་བར་ན། སྤྱི་ལོ་2004ལུ་ཤར་ཕྱོགས་ལུང་ཕྱོགས་ནང་ས་རུད་དང་ཆུ་རུད་སྦོམ་ཐོན་ཏེ་མི་དགུ་ལུ་ཤི་རྐྱེན་དང་ཁྱིམ་གུང་པ་29ཆག་འབག་ཡོདཔ་མ་ཚད་ས་གཞི་ཨེ་ཀར་664དེ་ཅིག་མེདཔ་བཏང་པའི་ཁར་ཞིང་ཆུའི་ཡུར་བ་39དེ་ཅིག་ཆག་འབག་ཡོདཔ་ཨིན། ཏེ་རྐྱེན་ངན་དེ་ལས་བརྟེན་སོ་ནམ་ལྷན་ཁག་གིས་སྤྱི་ལོ་2005ལས་ཚུར་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་ལས་རིམ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་ལས་འགོ་བཙུགས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། རྒྱལ་ཡོངས་ས་གཞི་འཛིན་སྐྱོང་སྐུལ་བསྒྲགས་ཀྱི་དམིགས་ཡུལ་གཙོ་བོ་ར་མི་སྡེ་ནང་ས་གཞི་འཛིན་སྐྱོང་འབད་དགོཔ་ཁག་ཆེཝ་ཨིནམ་ཧ་གོ་ཚུགསཔ་བཟོ་ནི་དང་ས་གཞི་འཛིན་སྐྱོང་ལས་རིམ་འདི་ས་གནས་གཞུང་གི་ལོ་ལྟར་འཆར་གཞི་ཚུ་ནང་ཚུདཔ་སྦེ་བཟོ་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་སྐབས་གཙོ་བོ་ར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་ཚུ་འགྲེམས་སྟོན་དང་དཔེ་སྟོན་འབད་ཡོདཔ་ཨིན། དེ་དང་གཅིག་ཁར་སྤྱི་ལོ་2006ལས་2013ཚུན་ཚོད་སོ་ནམ་ལྷན་ཁག་གིས་འཛམ་གླིང་དངུལ་ཁང་བརྒྱུད་དེ་འཛམ་གླིང་མཐའ་འཁོར་ཐོན་སྐྱེད་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ལས་འགུལ་དང་པ་འགོ་བཙུགས་གནང་ཡོདཔ་ཨིན། མ་དངུལ་རྒྱབ་སྐྱོར་ཡང་ཡུ་ཨེསི་ཌོ་ལར་ས་ཡ་དྲུག་དང་ཚག་བདུན་གནང་སྟེ་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་གིས་མ་དོ་བར་དེ་ནང་ལས་ཐོབ་པའི་ཉམས་མྱོང་ཚུ་གིས་མ་འོངས་རྒྱ་སྐྱེད་གཏང་ནིའི་དོན་ལུ་གཞི་འགྱམ་ཚུ་སྒྲིང་སྒྲིང་བཙུགས་གནང་ཡོདཔ་ཨིན། ཏེ་ལས་འགུལ་འདི་གིས་དཔེ་བཟང་པའི་གྲུབ་འབྲས་ཐོན་མི་ཆ་ཁྱབ་གཞན་ལས་འགུལ་གསརཔ་མང་རབས་ཅིག་གིས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། སྤྱི་ལོ་2005ལས་འགོ་བཙུགས་2023ཚུན་ཚོད་ལོ་ངོ་21གི་རིང་སོ་ནམ་ས་གཞི་བསྡོམས་ཀྱིས་ཨེ་ཀར་80000ལྷགཔ་ཅིག་ལེགས་བཅོས་དང་སྒྲིང་སྒྲིང་བཟོ་ཡོདཔ་ཨིན། དེ་ཡང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་གཙོ་བོ་ར་ཨ་རིག་བཅད་ནི་དང་རྩྭ་དང་རྡོ་ཡི་གད་ཚིགས་བཟོ་ནི་དེ་ལས་རྩིགཔ་རྐྱབ་ནི་དང་ཤིང་འབྲས་ཀྱི་རིགས་བཙུགས་ནི་ཚུ་ལག་ལེན་འཐབ་སྟེ་འབད་འབདཝ་ཨིན་མས། ད་རེས་ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་དབྱེ་ཞིབ་མ་འབད་བར་ཡོད་རུང་ང་བཅས་རའི་སོ་ནམ་ཞིང་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན། ད་ཁོང་ལུ་ཨ་ནི་ང་བཅས་དྲི་བ་བཀོདཔ་ད་ལུ་ཨ་ནི་ས་ཨ་ནི་ཐང་སྨོ་ལགས། ས་གཞི་གོང་འཕེལ་ཨ་ནི་བཟོ་མི་གི་ཁོང་གི་ཁེ་ཕན་འདི་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཨ་ནི་ད་ས་ཐང་བཟོ་ད་འདི་ཁོང་ཆརཔ་འདི་ཚུ་རྐྱབ་ད་ལགས། ཆརཔ་འདི་ཚུ་ཆུ་ཨ་ནཱ་འདི་དེ་ལས་ས་རུད་ཆུ་རུད་འདི་ཚུ་གིས་མ་འབག་འབད་ནི་འདི་གིས་གཅིག་འདི་ཨ་ནི་ཁོང་ལུ་ཁེ་ཕན་ནང་གཅིག་ཨ་ནི་ཨིན་པས་ལགས། དེ་ལས་གཅིག་འདི་ང་བཅས་ཀྱིས་ཨ་ནི་ཆརཔ་རྐྱབ་ད་ཆུ་འདི་ཚུ་ཨ་ནཱ་བཀང་སྡོདཔ་ད་ཏེ་ཁོང་གིས་དུས་ཚོད་ཁར་ཏེ་ཆརཔ་མེད་རུང་ཁོང་གིས་ཨ་ནི་དུས་ཚོད་ཁར་མེདཔ་རུང་ཏེ་བཏབ་ཚུགས་པས་ཟེར་ལོ་ཐོག་འདི་ཚུ་ལེགས་ཤོམ་སྦེ་སྐྱེ་ཚུགས་པས་ཟེར་གཅིག་འདི་ཨ་ནི་འདུག་ལགས་ཁེ་ཕན་འདི། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། དེ་ལས་ཨ་ནི་སོན་དང་ཨ་ནི་འདི་ཚུ་ཏེ་བཏབ་རུང་ཏེ་བདེ་ཏོག་ཏོ་འོང་མས་ལགས་མ་པ། དེ་ལས་ཆུ་དང་ཨ་ནི་ཆརཔ་རྐྱབ་ད་དེ་ལས་ཆུ་རུད་དང་ཨ་ནི་འདི་ཚུ་མ་འགྱོ་བར་དེ་ལས་ཆུ་ཡར་ལས་མར་འོངམ་ད་ཨ་ནི་ས་བཅུད་འདི་ཚུ་ཆུ་གིས་འབག་འོངམ་ད་ནཱ་ལས་ཀྱི་ས་བཅུད་ཡང་ལེགས་ཤོམ་སྦེ་ཐོབ་པས་ལགས། དེ་མ་ཚད་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ས་རུད་དང་ཆུ་རུད་ཚུ་བཀག་སྟེ་ས་བཅུད་ཡར་སེང་དང་ཐོན་ཤུགས་ཡར་འཕར་བཏང་སྟེ་འཚོ་བའི་གནས་སྟངས་ཡར་དྲག་སོང་སྟེ་ཡོདཔ་མ་ཚད་སྐྱེ་ལྡན་རིགས་སྣའི་གནས་སྟངས་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་རྩྭའི་གད་ཚིགས་ཀྱིས་ས་རུད་བརྒྱ་ཆ་44དེ་ཅིག་བཀག་ཚུགས་དོ་ཡོདཔ་ད་དེ་གིས་སྦེ་ས་རུད་རྡོ་རུད་ཚུ་ཚད་འཛིན་འབད་དེ་གློག་མེའི་ཆུ་མཛོད་ཁང་དང་གློག་མེ་འཕྲུལ་ཁང་ཚུ་ལུ་གནོད་སྐྱོན་མར་ཕབ་འབད་ཚུགས་པའི་ཁེ་ཕན་ཡང་བྱུང་དོ་ཡོདཔ་ཨིན། ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་གཞན་ཡང་གནམ་གཤིས་འགྱུར་བའི་ཉེན་ཁ་དང་གནོད་སྐྱོན་འདི་ཚུ་ལུ་གདོང་ལེན་འབད་ཚུགས་པའི་ཁར་མར་ཕབ་འབད་ནི་གི་གོ་སྐབས་ཡང་སྦོམ་ཡོདཔ་ཨིན་མས། དེ་ནགས་རླུང་ཀར་བོན་ཟེར་མི་འདི་ནམ་མཁའ་ལས་ས་ནང་འཐོན་ཏེ་བསགས་བཞག་ནི་གི་ནུས་ཤུགས་ཡོད་ནི་འདི་གིས་ཨིན་མས། དེ་ལས་འདས་པའི་མི་ལོ་21དེ་ཅིག་གི་ནང་འཁོད་ཡུན་བརྟན་ས་གཞི་འཛིན་སྐྱོང་གི་ལཱ་དང་ལས་རིམ་ལས་འགུལ་ཚུ་འགོ་འདྲེན་འཐབ་སྟེ་ས་གནས་ཁར་ལག་ལེན་འཐབ་འབདཝ་ད་གཞན་ཉམས་མྱོང་ཡང་ལེ་ཤ་ར་ཐོབ་སྟེ་ཡོདཔ་ཨིན། དེ་འབྲེལ་བ་ཡོད་པའི་ལས་སྡེ་དང་ལས་འགུལ་ ལས་ཁུངས་ལྷན་ཁག་དང་ཡིག་ཚང་ག་ར་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡོདཔ་ཨིན། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་གྲུབ་འབྲས་ཚུ་ཡང་མང་ཤོས་ཅིག་ལོ་བཅུ་ཕྲག་གི་རྒྱབ་ལས་ཁེ་ཕན་འབྱུང་སྲིད་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་མི་སེར་ལུ་ཁེ་ཕན་འབྱུང་ཚུགས་པའི་ལས་སྣ་ཚུ་ཡང་གཅིག་ཁར་སྦེ་འཆར་གཞི་བརྩམས་ཏེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་འོང་སྦེ་ཏེ་ང་བཅས་ལུ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ད་འབྲུག་མངའ་བདག་རྒྱལཔོ་གིས་གསུངམ་མས་སྨོ་ལགས། ད་ཕོ་མོ་འདྲ་མཉམ་ཟེར། ཏེ་ང་བཅས་ཕོ་མོ་འདྲ་མཉམ་གྱི་ལཱ་འབད་དགོ་པ་ཅིན་ག་ཅི་ར་འབད་རུང་ཨ་ཙི་སྟབས་བདེ་ཏོག་ཏོ་དགོ་པས་ཟེར་ཞུ་ནི་ལགས། ཏེ་ད་ད་ལྟོ་གི་ལས་འགུལ་འདི་གིས་སྦེ་ཏེ་ང་བཅས་ས་གཞི་འདི་ཚུ་དང་པ་ས་བཅུད་ཀ་བདག་འཛིན་འབད་ནི། གཉིས་པ་ཟེརཝ་ད་ལུ་ལཱ་འབད་དགོ་བདེ་ཏོག་ཏོ། ཏེ་ང་བཅས་ཨམ་སྲུ་ཚུ་གིས་འབད་རུང་ལཱ་འདི་འབད་ཚུགས་ཚུགས། ལཱ་ཚོད་ཚོད་ཀྱི་ལཱ་འདི་ཚུ་ཏེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་ས་གཞི་འཛིན་སྐྱོང་འབད་བའི་སྒང་ལས་མེ་ཤིན་བཙུགས་ཏེ་ཨ་རི་བཟོ་འབད་བའི་སྒང་ལས་ཏེ་ཚོད་ཚོད་ཀྱི་ལཱ་འདི་ཚུ་འབད་དགོ་རུང་ཏེ་ང་བཅས་ཨམ་སྲུ་ཚུ་གིས་ཏེ་འཇམ་ཏོང་ཏོ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ང་བཅས་ཧེ་མ་འདི་ས་གཞི་འཛིན་སྐྱོང་མ་བཟོ་བའི་ཧེ་མ་ལུ་ས་གཞི་གནས་སྟངས་འདི་ད་གཞིས་འདི་ཚུ་ད་ཨ་ནཱ་ད་རེས་ནངས་པ་ཨ་ནཱ་ལས་ཕར་མ་བཟོ་མི་འདི་བཟུམ་སྦེ་འདུག་ཡི་ལགས། ཨ་ནི་སྦེ་ཁ་ཡར་ཟ་ལོ་ཟ་ལོ་སྦེ། ད་ཨ་ནི་འབད་ནི་འདི་གིས་ཏེ་ས་འདི་ཡོད་མི་ནང་ལས་ལྷག་པ་ས་འདི་འདི་ཚུ་ཡང་ག་ར་མར་མར་འགྱོ། ཏེ་ཡར་ཁ་ལས་ཕར་འདི་ཏེ་རྡོ་ཐོན། ཨ་ནི་འབད་ནི་འདི་གིས་ས་ལེགས་ཤོམ་མེད་ལགས། ཏེ་ད་ཤུལ་ལས་2018ལས་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་རོགས་ཨ་རི་ཅིག་སྦེ་ཏེ་ཨ་ནི་མར་འགྱོ་ནི་མིན་འདུག་པ་ལགས། ཏེ་རོགས་ཨ་ནི་ནང་ར་སྡོད་མི་པ་ལགས་ཨ་རི་ནང་། ཏེ་ལཱ་འབད་རུང་ཡང་ང་བཅས་པ་ཝར་ཊི་ལར་གྱི་ད་རེས་ནངས་པ་ད་སྨོ་ལགས། འཕྲུལ་གླང་པ་ཝར་ཊི་ལར་འདི་ཚུ་ཡང་འབད་རུང་ཡང་སྟབས་ཨ་ནི་དེ་སྦེ་ལགས། ཏེ་ཨ་ནི་མ་བཟོཝ་ད་འདི་ཞིང་ཨ་ནི་བཟུམ་འབད་ནི་འདི་གིས་ཏེ་པ་ཝར་ཊི་ལར་གྱིས་སྦེ་མ་ཚུགས་ཡང་འཛིན་མ་ཚུགས། ཏེ་གླང་གིས་ར་རྨོཝ་ཨིན་ལགས། ཏེ་ད་ཨ་ནི་བཟོ་ཞིནམ་ལས་ཏེ་ག་ཅི་འབད་རུང་པ་ཝར་ཊི་ལར་གྱིས་སྟབས་བདེ་ཟེར་ཞུ་དོ་ལགས། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་འདི་ཚུ་དར་ཁྱབ་རྒྱ་ཆེཝ་སྦེ་བཏང་ནི་ལུ་དཀའ་ངལ་དང་གདོང་ལེན་ཡང་ལེ་ཤ་ར་བྱུང་དོ་ཡོདཔ་ད་ཏེ་ས་གཞི་བདག་དབང་མེད་པའི་དཀའ་ངལ་དང་ལས་མི་མེད་པའི་དཀའ་ངལ། དེ་ལས་ས་གཞི་ཚད་གཅིག་ལས་བརྒལ་མེད་མི་དང་ས་གཞི་བཟའ་སྤྱོད་མ་འབད་བར་བཀོ་བཞག་མི་དང་མ་དངུལ་གྱི་རྒྱབ་སྐྱོར་ཉུང་སུ་ཅིག་ལས་བརྒལ་མེད་མི་ཚུ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་གྲུབ་འབྲས་དང་ཁེ་ཕན་ཚུ་ལེགས་ཤོམ་སྦེ་ར་བྱུང་སྟེ་ཡོད་རུང་ད་རུང་ལཱ་འཕྲོ་མཐུད་འབད་དེ་ཁྱབ་སྤེལ་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན། ག་ཅི་སྦེ་ཟེར་བ་ཅིན་ས་རུད་དང་ཆུ་རུད་ལས་བརྟེན་པའི་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་ཉེན། དེ་ལས་སྐྱེ་ལྡན་རིགས་སྣ་ཉམས་པའི་དཀའ་ངལ་ཚུ་ལོ་གཅིག་བ་ལོ་གཅིག་མང་སུ་ཐོན་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་བཟའ་འཐུང་ཉེན་སྲུང་སྒྲིང་སྒྲི་བཟོ་ནི་ལུ་ཡང་ཡུན་བརྟན་ས་གཞི་འཛིན་སྐྱོང་འདི་མེད་ཐབས་མེདཔ་ཅིག་ཨིནམ་ད། ས་གཞི་འདི་སྲོག་ཆགས་ག་ར་གི་གཞི་རྟེན་ངོ་མ་ཅིག་ཨིནམ་ལས་ད་ལྟོ་དང་མ་འོངས་བུ་བརྒྱུད་ཚུ་གི་དོན་ལུ་ས་གཞི་ཚུ་ཡུན་བརྟན་ལག་ལེན་དང་འཛིན་སྐྱོང་འབད་ནི་འདི་ག་ནི་བ་ཁག་ཆེ་ཤོས་ཅིག་ཨིན་མས། དེ་གི་དོན་ལུ་མ་དངུལ་རྒྱབ་སྐྱོར་གནང་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འཕྲོ་མཐུད་ཞུ་སྟེ་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་སྐྱོན། དེ་ལས་སྐྱེ་ལྡན་རིགས་སྣ་ཉམས་སྲུང་འབད་ནིའི་དོན་ལུ་ག་ར་གིས་སྤྱི་རུབ་དང་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་འབྲུག་རྒྱལ་ཁབ་ནང་འདས་པའི་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་ནི་དང་དར་ཁྱབ་བཏང་ནིའི་དོན་ལུ་གཙོ་བོ་བཏོན་ཏེ་ཕྱག་ལཱ་མཛད་མི་སོ་ནམ་དང་སྒོ་ནོར་ལྷན་ཁག་གི་ད་ལྟོ་དང་འདས་པའི་འགོ་ཁྲིདཔ་ཚུ་ལུ་ཧིང་ལས་ར་གུས་བཏུད་ཞུ་ནི་དང་བཀའ་དྲིན་དགའ་ཚོར་བསམ་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། དེ་མ་ཚད་མ་དངུལ་གྱི་རྒྱབ་སྐྱོར་གནང་མི་དང་འབྲེལ་ཡོད་ལས་སྡེ་ཚུ་ངོས་འཛིན་འབད་དེ་བཀའ་དྲིན་དགའ་ཚོར་ཕུལ་ཡོདཔ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་ཧེ་མ་བ་ལྷགཔ་སྦེ་འཕྲོ་མཐུད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་མཇུག་ར་ཡུན་བརྟན་ས་གཞི་འཛིན་སྐྱོང་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་དར་ཁྱབ་བཏང་ཚུགས་པ་ཅིན་འཛམ་གླིང་གི་དཀའ་ངལ་ས་གཞི་ཉམས་མི་དང་གནམ་གཤིས་འགྱུར་བ་དེ་ལས་སྐྱེ་ལྡན་རིགས་སྣ་མར་ཉམས་མི་གི་དཀའ་ངལ་ཚུ་གཅིག་ཁར་སྦེ་སེལ་ཚུགས་པའི་ཁེ་ཕན་ཡོདཔ་ཨིན། དེ་འབད་ནི་འདི་གིས་མཉམ་རུབ་ཀྱི་ཐོག་ལས་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་ཚུ་མཛད་པ་ཅིན་ད་ལྟོ་དང་མ་འོངས་བུ་བརྒྱུད་ཚུ་གི་ཁེ་ཕན་ལུ་ཚད་གཅིག་ལས་བརྒལ་མེད་པའི་ས་གཞི་འདི་བརྟན་ཏོག་ཏོ་དང་སྒྲིང་སྒྲི་བཟོ་ཚུགས་པའི་ཁས་བླངས་ཕུལཝ་ཨིན། ཨོམ་ཨུན་དོ་ག་སའི་སིན་ཅུ་ཨ་ནི་རོག་ཏི་ཨོམ་ཁེ་ཆོག་པ་ཀི་ཨ་ཧ་ག་དུང་ཁུན་ཇོ་ནི་ཨུན་དོ་ག་ཐུར་གཞི་བཙུགས་ཨ་ནི་ནི་ཨའི་བུ་གནམ་མེད་ས་མེད་རང་བསྟན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལ། ནི་མ་པེ་ཏ་ཨོབ་ཏོར་ག་ཏེ་བོ་རང་ནང་ནང་འདི་ནི་ངམ་སུ་ཁེ་ནེ་བུ་ཆུ་ལེ་མོ་པད་པ་ནང་ནང་ནི་ཨོམ་ར་ལ་ག་ཕ་ལེ་ག་ཙི་བ་བུ་ཨོམ་བེར་ག་ཕ་ལེ་ཁེན་ཆོ་ཨ་ཞུ་ལེ་ལ། ནི་ཨོམ་ཨ་ཐ་བེར་ག་ཨོ་ཐ་ཨོང་ནང་ནང་བཙུགས་ནི་ནི་ཨོམ་ཨ་ཐ་ཧིག་པེ་ བེར་ག་ག་ཙི་གི་ཁན་བོ་རང་ནང་ཀ་དེ་ལས་མ་ཁེ་ཨའི་ཏེན་ཨོང་ནང་ཀ་ཡ་ར་ཨོང་དོ་ཞུ་ནི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལགས། ཧེ་མ་གི་ས་འདི་ཨ་ནི་གནས་སྟངས་ནི་སྐྱོ་ཤོས་ཅིག་ཨིན་ལགས། མ་པ་ཨ་ནི་ས་འདི་ཨ་ནི་འཇའ་འཐབ་སུ་ཅིག་འབད་ནི་འདི་གིས་དེ་ལས་ཆརཔ་ཨ་ཙ་ཅིག་འོངམ་ད་ར་ཨ་ནི་ཆུ་རུད་ཐོན་སྦེ་ས་ཨ་ནི་བཅུད་ཡོད་མི་འདི་ཚུ་ཡང་མར་ཨ་ནི་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་གནམ་མེད་ས་མེད་ལཱ་འདི་ཨ་ནི་དེ་ལས་སོན་བཏབ་ཞིནམ་ལས་ཏེ་དོ་རུང་སོན་འདི་མར་ཨ་ནི་ཆུ་གིས་མར་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་ང་བཅས་འདི་ལཱ་མར་དེ་ལས་ཏེ་ལོག་ལོག་འབད་དགོ་དེ་ལཱ་འདི་ད། ད་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་ང་བཅས་སྟབས་བདེ་ཏོག་ཏོ་དེ་ལས་ཆུ་རུད་དང་ཨ་ནི་མ་ཐོན་པར་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ང་བཅས་ནཱ་ལུ་ས་གཞི་འཛིན་སྐྱོང་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཅིག་ཧ་ལམ་ཏེ་ད་ལོ་གཉིས་གསུམ་དེ་ཅིག་ཡར་སོ་ལགས། ཏེ་ཨ་ནེམ་ཅིག་གི་ནང་ན་ལུ་ཏེ་ས་གཞི་འཛིན་སྐྱོང་འདི་གིས་ཏེ་ད་ང་བཅས་མི་སེར་ག་ར་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་དོ་ལགས། ཏེ་ཕན་པ་བྱུང་བ་གིས་མ་ཚད་ཏེ་ད་ཅ་ལ་ཏེ་འབད་ནི་འདི་ཚུ་འགོ་བཙུགས་སྦེ་སྦེ་ཏེ་ན་ཧིང་ལས་ཅ་ལ་འདི་ཚུ་ཇ་འདི་ཚུ་བསྡུ་སྦེ་སྦེ་ཏེ་ཐོན་ཤུགས་འདི་ཚུ་ཨོ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ད་ས་གཞི་འཛིན་སྐྱོང་མ་འབད་བའི་ཧེ་མ་འདི་དུམ་གྲ་ཅིག་ཏེ་ང་བཅས་ར་གི་ད་ལྟོ་ང་བཅས་ནུབ་རི་རྒེད་འོག་གི་ས་གོ་འདི་ཏེ་ད་ནཱ་རྐྱངམ་ཅིག་མེན། ཆེན་ཁ་ག་ཏེ་འབད་དེ་གི་འབད་རུང་ར་དུམ་གྲ་ཅིག་ས་ཁ་ཟ་ཚུགས་ཅིག་སྦེ་དེ་གི་ནང་ལས་ས་ཨ་ཙི་ཅིག་ཏེ་ཕུ་ས་མཚམས་སྦེ་ཏེ་ས་ག་ར་ཏེ་གྱང་ཁམས་གྱང་ས་འབད་ནི་འདི་གིས་ཏེ་ཨ་ནཱ་ལུ་ཆརཔ་ཤུགས་སྦེ་རྐྱབ་ནེམ་འབདཝ་ད་ལུ་ཏེ་ང་བཅས་ར་རུད་དང་ཏེ་ཆུ་དང་འདི་ཚུ་གིས་ཏེ་ཞིང་འདི་ཚུ་ཆད་འགྱོ་ནི་གི་དཀའ་ངལ་འདི་ཚུ་ཡོད་ཟེར་ཞུ་དོ་ལགས། ཏེ་ཨིན་དེ་གི་འབད་སོང་ཅི་རུང་ཏེ་ང་བཅས་ར་གི་ས་གཞི་འཛིན་སྐྱོང་འདི་ལས་བརྟེན་ཏེ་གི་སྦེ་དམ་ཅིག་ས་གཞི་འདི་ཚུ་ཆད་མ་འགྱོ་བའི་ཁར་ལུ་ཏེ་ང་བཅས་ལུད་དང་འདི་ཚུ་བླུགས་ཏེ་གི་འབད་རུང་ཏེ་འདི་ནང་ལུ་འདི་ས་གོ་ཅིག་ཁར་སྡོད་ནི་འདི་གིས་ཏེ་ཨ་ནི་གིས་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་འཛམ་གླིང་འདི་ང་བཅས་རའི་ཕམ་ཚུ་ལས་ཐོབ་ཐོབཔ་མེན། ང་བཅས་རའི་མ་འོངས་བུ་གཞི་ཚུ་ལས་སྐྱེ་སྐྱེཝ་ཨིན་ཟེར་སླབ་སྲོལ་འདུག། ཏེ་ཨ་ནི་འདི་ང་བཅས་ཀྱི་ལག་ཤུལ་ཨིན། ཨ་ནི་འདི་ང་བཅས་རའི་རྒྱུད་སྟོད་དང་བཀའ་དྲིན་དགའ་ཚོར་ཨིན། ཨ་ནི་འདི་འབྲུག་རྒྱལ་ཁབ་ནང་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་དང་ས་གཞི་ལེགས་བཅོས་འབད་འབདཝ་གི་སྲུང་ཨིན། འབྲུག་དགའ་སྐྱིད་ལྡན་པའི་ཞིང་ཁམས་འདི་ནང་དོན་ཆེན་གྱི་མངའ་བདག་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་བྱང་སེམས་དང་རྣམ་པར་བཀྲ་བའི་འོད་ཟེར་ལས་འཁྲུངས་པའི་རྒྱལ་ཡོངས་ཆུ་ཡི་ལས་འགུལ་གྱི་ནང་གསེས་ཤར་ཕྱོགས་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ལུ་འགོ་བཙུགས་གནང་ཡོད་པའི་ཨོམ་ཤ་རིའི་ཞིང་ཆུའི་ལས་འགུལ་ཟེར་མི་འདི་ཨིན། པདྨ་ཐང་རྒེད་འོག་འདི་ས་ཆའི་ཆ་ནས་མཐོ་ཚད་མི་ཊར་600ལས་1200དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་གི་ས་ཆའི་རྒྱ་ཚད་འདི་འབད་བ་ཅིན་སི་ཀོ་ཡར་ཀི་ལོ་མི་ཊར་76.54དེ་ཅིག་ཡོདཔ་ཨིན། པདྨ་ཐང་རྒེད་འོག་འདི་ཉེ་འདབས་ཀྱི་རྒེད་འོག་ཕུན་ཚོགས་ཐང་བསམ་རང་དང་མར་ས་ལ་དེ་ལས་ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་རྒྱ་གར་ཨ་སམ་མངའ་སྡེ་ཚུ་གིས་མཐའ་བསྐོར་ཏེ་ཡོདཔ་ཨིན། རྒེད་འོག་འདི་ནང་སྤྱི་འོག་ལྔ་དང་གཡུས་ཚན་15འི་ནང་ལུ་ཁྱིམ་གུང་300ལྷགཔ་ཅིག་ཡོདཔ་ཨིན། པདྨ་ཐང་རྒེད་འོག་གི་ས་ཆའི་གཞི་ཆ་འདི་ལུ་བལྟ་བ་ཅིན་རྒེད་འོག་འདི་ནང་གི་ས་ཆ་མང་ཤོས་ར་ཆུ་ཞིང་ཡོདཔ་མ་ཚད་འདི་ནང་སྡོད་པའི་མི་སེར་ཚུ་ཡང་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་དོ་ཡོདཔ་ལས་ས་གནས་འདི་ཁར་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ནང་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན། དེ་བཞིན་པ་ཟཝ་དགའ་བ་ག་ནི་བ་སྙན་གྲགས་ཆེ་བའི་གཡུས་ཆུམ་གྱི་རིགས་ཁམས་ཏེ་ཟེར་མི་འདི་ཡང་རྒེད་འོག་འདི་ནང་ལས་ཐོན་དོ་ཡོད་པའི་ཁར་ཆུམ་འདི་གིས་བྱཱ་ལཱ་ཚུ་ཡང་ཁྱབ་ཆེཝ་སྦེ་ར་འབད་དོ་ཡོདཔ་ཨིན། ཁམས་ཏེ་འདི་རྒེད་འོག་འདི་གི་མི་སེར་ཚུ་གི་དོན་ལུ་འོང་འབབ་ཅན་གྱི་ལོ་ཐོག་ཅིག་ཨིན་མས། ཨིན་དེ་ར་འབད་རུང་ཆོས་ཟབ་ས་དུས་ཟབ་ཟེར་བའི་དཔེ་ཡོད་དོ་བཟུམ་པདྨ་ཐང་གི་རྒེད་འོག་འདི་ནང་འཚོ་བ་བཟའ་འཐུང་ཕུན་སུམ་ཚོགས་ཏེ་ཡོད་རུང་འདི་ནང་ཡོད་པའི་མི་སེར་ཚུ་གི་དོན་ལུ་ད་ལྟོ་ཡོད་པའི་ཝ་རུང་རི་ཟེར་མི་ཆུའི་རྐ་འདི་ནང་ཆུ་ལངམ་སྦེ་མེདཔ་ལས་འཐུང་ཆུ་དང་ཞིང་ཆུ་གཉིས་ཆ་ར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། ཞིང་ཆུ་དཀོན་པའི་འབྲས་བུ་ལས་བརྟེན་མི་སེར་ཚུ་གིས་བྱཱ་ལཱ་འབད་བའི་སྐབས་ཞིང་ཆུ་བཀོ་རྒྱབ་སྦེ་འབག་དོ་ཡོད་རུང་ ཆུ་མ་ལང་པའི་དཀའ་ངལ་ལས་བརྟེན་ཆུ་འདི་ག་ར་གི་དོན་ལུ་བགོ་བཤའ་རྐྱབ་དགོཔ་ལས་ངེའི་བཀོ་རྒྱབ་འདི་ཉིནམ་ལྔ་དང་དྲུག་གི་བར་ན་རྐྱངམ་ཅིག་ཐོབ་ཚུགས་པས། དེ་ཡང་ཆུ་གི་རྐ་བ་རུང་རི་རྐྱངམ་གཅིག་འབད་ནི་དེ་གིས་ཨིན་མས། རྒེད་འོག་འདི་ནང་ལུ་ཞིང་ཆུའི་དཀའ་ངལ་སེལ་ཐབས་ཀྱི་དོན་ལུ་ཆུ་གཡུར་གཞན་ཡོད་དེ་འབད་རུང་དེ་ཚུ་ག་ར་མེདཔ་ཐལ་ཏེ་ཕན་ཐོགས་མེད་པའི་མཐུན་རྐྱེན་ལུ་འགྱུརཝ་མ་ཚད་དང་ཕུ་བཟུམ་སྦེ་ས་བརྐོ་སྟེ་ཆུ་གཡུར་བཟོ་སྟེ་འབད་རུང་ཆུ་འདི་ཕར་དང་ཚུར་གཟར་དོ་བཟུམ་ལས་གཟར་ལུས་ཤོར་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་གི་ནང་དུ་ལས་ས་གོ་བ་རུང་རི་བཟུམ་ཅིག་ནང་འབད་བ་ཅིན་ཆུའི་རྐ་ཡང་སྐམ་འགྱོ་སྟེ་དཀའ་ངལ་འདི་ཧེང་སྐལ་ར་ཐོན་ཏེ་ཡོདཔ་ཨིན་མས། གནམ་གནག་དུང་ཡོད་ན་ཉིམ་དཀར་པོ་ཡོད་དོ་བཟུམ་སྦེ་རྒེད་འོག་འདི་གི་མི་སེར་ཚུ་ཞིང་ཆུའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱ་ཐབས་མེད་པར་སྡོད་པའི་དུས་ལུ་སྐྱིད་སྡུག་གི་དྲིན་ཅན་འབྲུག་མངའ་བདག་རྒྱལ་པོའི་ཐུགས་བསྐྱེད་ཀྱི་མངའ་འོག་ལུ་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་གཞི་བཙུགས་གནང་ཡོདཔ་ཨིན། ལས་འགུལ་འདི་སྤྱི་ལོ་2021ནི་དབྱིན་ཟླ་11པའི་དབྱིན་ཚེས་11ལུ་དཔལ་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འགོ་བཙུགས་གནང་ཡོདཔ་ཨིན། ལས་འགུལ་འདི་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་གལ་གནད་ཅན་གྱི་ཞིང་ཆུའི་ལས་འགུལ་ཅིག་ཨིནམ་མ་ཚད་དེ་གིས་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་ཕན་རླབས་འབྱུང་ནི་ཨིན་མས། ག་ནི་བ་གལ་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་ཡང་རྒྱལ་ཁབ་འདི་ནང་རྒྱལ་ཡོངས་བདེ་སྲུང་ཞབས་ཏོག་ལས་རིམ་གྱིས་རྐྱབ་ཡོད་པའི་ཆུའི་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་ཨིན། ལས་འགུལ་འདི་སྡེ་ཚོགས་ཁས་བླངས་པ་110དེ་ཅིག་གིས་ཟླ་ངོ་བདུན་གྱི་རིང་ལུ་གཞི་བཙུགས་འབད་ཚར་ཡོདཔ་ཨིན། ང་བཅས་ར་གི་ཨོམ་ཤ་རི་གི་ཆུ་གི་ལས་འགུལ་འདི་མ་པ་ང་བཅས་ར་གི་དམིགས་བསལ་གྱི་ལས་འགུལ་ཅིག་བཟུམ་ཅིག་སྦེ་འབད་འཐབ་ནི་འདི་གིས་ཏེ་ང་བཅས་ར་གི་ང་བཅས་ར་ཁྱད་ཆོས་ཡོད་མི་གི་བཟོ་རིག་པ་འདི་ཚུ་གི་སློབ་སྟོན་དང་སློབ་སྦྱོང་འདི་ཚུ་བྱིན་ཏེ་གི་སྦེ་སྦེ་ང་བཅས་ར་གི་སྡེ་ཚོགས་110བཅའ་མར་གཏོགས་མི་འདི་ཚུ་ག་ར་རིག་རྩལ་གོ་བརྡ་སྤྲོད་དེ་གི་སྦེ་སྦེ་ཡོད་ཟེར་ཞུ་ནི། ཏེ་ཁོང་འདི་ཚུ་ལས་བརྟེན་ཏེ་གི་སྦེ་སྦེ་ཤུལ་མ་གི་ལས་འགུལ་འདི་ཚུ་ནང་ཡང་ཏེ་ཁོང་འདི་ཚུ་གིས་ང་བཅས་ར་གི་ལས་འགུལ་གཞན་དང་གཞན་ལུ་བཅའ་མར་གཏོགསཔ་ད་ལུ་ཏེ་རིག་རྩལ་འདི་ལཱ་བཀོལ་ཞིནམ་ལས་ཕན་ཐོགས་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། ལས་འགུལ་འདི་གིས་སྡེ་ཚོགས་ན་གཞོན་མང་རབས་ཅིག་ལུ་ཞིང་ཆུ་དང་འབྲེལ་བའི་ཡོན་ཏན་དང་ཉམས་མྱོང་ཐོབ་ཚུགསཔ་བཟོཝ་མ་ཚད་ལས་འགུལ་འདི་ལས་བརྟེན་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཟོ་ཐབས་ལུ་ཡང་ཕན་ཐོགས་ཏེ་ཡོདཔ་ལས་ཡིད་ཆེས་དང་ངལ་རངས་ཡང་བྱུང་སྟེ་འདུག། དེ་དང་གཅིག་ཁར་སྡེ་ཚོགས་ན་གཞོན་ཚུ་གིས་གྲོང་གསེབ་འཚོ་བའི་གནས་སྟངས་ཡང་ལེགས་ཤོམ་སྦེ་ཧ་གོ་སྟེ་ཤེས་བྱ་ཡར་རྒྱས་གཏང་ནི་ལུ་ཡང་ཕན་ནུས་ཆེ་སྟེ་ཡོདཔ་ཨིན། ཞིང་ཆུའི་ལས་འགུལ་འདི་གིས་བྱ་ལཱ་རྒྱ་ཆེ་དྲགས་སྦེ་འབད་ཚུགས་པའི་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ལུ་ཞིང་ཆུ་རྒྱུན་མ་ཆད་པར་དྲང་ཚུགསཔ་ལས་རྒེད་འོག་འདི་གི་མི་སེར་ཚུ་གི་ཆུམ་དང་ཚོད་བསྲེ་གི་ཐོན་ཁུངས་ཡར་དྲག་འགྱོ་སྟེ་གོང་འབབ་སྦོམ་སྦེ་བཟོ་ཚུགས་པའི་ཕན་ཐོགས་འབྱུང་ནི་ཨིན་མས། དེ་གིས་ཡང་མ་ཚད་ལས་འགུལ་འདི་གིས་སོ་ནམ་གྱི་ལཱ་གཞན་ལུ་ཡང་ཕན་ཐོགས་ནི་ཨིན་པའི་ཁར་སྒོ་ནོར་གྱི་ལཱ་ཚུ་ལུ་ཡང་ཕན་ཐོགས་ནི་ཨིན་མས། ལས་འགུལ་འདི་གིས་རའུ་ཤིང་རི་ཟེར་བའི་ཆུའི་རྐ་ནང་ལས་ཆུ་བཏོན་ཡོད་མི་དེ་གིས་མི་སེར་ཚུ་གིས་འཐུང་ཆུ་གཙང་ཏོག་ཏོ་སྤྱོད་ཚུགསཔ་བཟོ་ནི་ལུ་ཕན་ཐོགས་ནི་དང་རྒེད་འོག་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་ཡང་སེལ་ཚུགས་ནི་ཨིན་མས། ད་འཐུང་ཆུ་འབད་བ་ཅིན་ད་ང་བཅས་ར་གི་ད་རྒེད་འོག་གཉིས་དེ་ཅིག་ཁར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཕུན་ཚོགས་ཐང་རྒེད་འོག་དང་དུང་དཀར་གླིང་སྤྱི་འོག་ནང་ལུ་ཏེ་འཐུང་ཆུ་གི་ཕན་ཐོགས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ད་ཨོམ་ཤ་རི་ལས་འགུལ་གྱི་ད་ཞིང་ཆུ་ལུ་ཡང་ད་ང་བཅས་ར་གི་པདྨ་ཐང་རྒེད་འོག་ནང་ལུ་ད་ཕན་ཐོགས་མ་ཚད་ལགས། དུང་དཀར་གླིང་གི་སྤྱི་འོག་ཕུན་ཚོགས་ཐང་གི་རྒེད་འོག་ནང་ལུ་ཡང་ད་ཧ་ལམ་གོང་གྲངས་འབད་བ་ཅིན་20དེ་ཅིག་ལུ་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཆུའི་རྐ་འདི་གིས་ར་གླིང་པདྨ་ཐང་ཕྱིར་སོ་ས་དང་མེ་ཏོག་ཐང་སྤྱི་འོག་བཞི་གི་མི་སེར་ཁྱིམ་གུང་384དེ་ཅིག་ལུ་ཕན་ཐོགས་ནི་ཨིན་མས། ལས་འགུལ་གྱི་ཆུ་འདི་ར་ལྷོད་པ་ཅིན་ཕན་པ་འདི་འོང་ཟེར་ར་མནོཝ་མས། ང་བཅས་ཨ་རི་ནང་ལུ་ལུད་ཚུ་ག་ཏེ་ཅིག་བླུག་རུང་ཆུ་འདི་མེད་པ་ཅིན་འབད་ཐབས་ཅིག་ག་ནི་ཡང་མིན་འདུག། ཨོམ་ཤ་རི་ལས་འགུལ་འདི་འགོ་བཙུགས་གནང་སྟེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ལས་སོ་ནམ་གྱི་ལཱ་ཚུ་ཡང་རྩ་འགེངས་ཏེ་འབད་ནི་ཨིན། དེ་ལས་ཕར་འབད་བ་ཅིན་ཁམས་ཏེ་འདི་མངམ་སྦེ་བཙུགས་ཏེ་རང་གི་བཟའ་ཚང་སྐྱོང་ནི་ཨིན། ང་ར་གི་ས་གཞི་མེད་རུང་གཞན་མི་གི་གླ་ཁར་ལེན་ཏེ་ཨ་ལོ་ཚུ་གི་དོན་ལུ་ཟད་འགྲོ་བཏང་ནི་ཨིན། ཞིང་ཆུའི་ལས་འགུལ་འདི་གནམ་གཤིས་འགྱུར་བ་དང་གདོང་ལེན་ཅན་ཅིག་སྦེ་བཟོ་ཐབས་ལུ་ཞིང་ཆུའི་ཡུར་བ་འདི་གི་རྒྱ་ཚད་འདི་ཡང་སྤུས་ཚད་ཅན་དང་ཚད་གཞི་དང་ལྡནམ་སྦེ་བཟོ་ཡོདཔ་ཨིན། ཆུ་གཡུར་འདི་ནང་དེང་སང་གི་འཕྲུལ་ཆས་ལག་ལེན་ཐོག་རིང་ཚད་ཀི་ལོ་མི་ཊར་7འབད་མི་ HDPE གི་ཆུ་དུང་དང་དེ་དང་འབྲེལ་བའི་ཆུ་བཀྲམ་སྤེལ་གྱི་ལམ་ལུགས་ཡང་སྒྲིང་སྒྲིང་དང་ནུས་ཤུགས་ཅན་ཅིག་སྦེ་བཟོ་ཡོདཔ་ཨིན། དེ་དང་གཅིག་ཁར་ཆུ་གཡུར་ཉམས་བཅོས་ཀྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཐབས་ལུ་དེང་སང་ཆུ་བཀྲམ་སྤེལ་གྱི་འཕྲུལ་རིག་ཅིག་ཡང་བཙུགས་ཏེ་ཡོདཔ་ཨིན། ད་ནཱ་ལས་མར་ཆུ་འདི་ང་བཅས་ཀྱིས་ད་ཨ་རྟག་ཁ་ལུ་མེན་པར་ད་ང་བཅས་ད་ནཱ་མར་ང་བཅས་ར་གི་IoT བེསི་ལོ་ད་ཨིན་ཊར་ནེཊ་བེསི་གི་ཨི་རི་གེ་ཤཱན་ཨ་ནི་ཀོན་ཊོལ་འབད་ནི་གི་སིསི་ཊེམ་ཅིག་ང་བཅས་ནཱ་ལུ་ད་ལྟོ་ཨོམ་ཤ་རི་གི་ཨི་རི་གེ་ཤཱན་པྲོ་ཇེཀཊ་ནང་འགོ་བཙུགས་ཏེ་ཡོད་ལགས། དམིགས་ཡུལ་ངོ་མ་འདི་ར་ད་ད་ལྟོ་འབད་བ་ཅིན་ནཱ་ང་བཅས་ཀྱི་ཨོམ་ཤ་རི་གི་ཨི་རི་གེ་ཤཱན་གྱི་ཡར་ཆུ་འགོ་འབད་བ་ཅིན་གནམ་མེད་ས་མེད་མར་ལས་ཐག་རིངམོ་ཀི་ལོ་མི་ཊར་7དེ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་ཏེ་ད་ང་བཅས་ར་མར་མི་སེར་གྱིས་ད་མར་ལས་ནཱ་བན་རྐྱབ་དགོཔ་ད་ཨ་ནི་སྦེ་འཐེན་དགོ་པ་ཅིན་ད་མར་ལས་མི་སེར་ཚུ་ནཱ་འོང་མི་ཚུགས་པས་ལགས། ག་ཅི་ཟེར་ད་དང་པ་ལམ་ཐག་རིངམོ་མས་ལགས། ཏེ་གཉིས་པ་འབདཝ་ད་ཨ་ནི་གནམ་གནངས་ཚེ་གནམ་བྱཱར་ལུ་ཏེ་ང་བཅས་ར་ཨ་ནི་ནཱ་ལུ་ལམ་ཡང་མི་ཐལ་བས་ལགས། ས་རུད་ཆེ་འབད་ནི་འདི་གིས་ཏེ་མི་སེར་ཚུ་ནཱ་ཡར་ཆུ་འགོ་ལུ་ཏེ་ཆུ་དཔྱད་པར་ལྷོད་མི་ཚུགས་ནི་མས་ཟེར་མནོ་སྦེ་ཏེ་ང་བཅས་ཀྱིས་ད་ལྟོ་ཨ་ནི་འཕྲུལ་ཆས་འདི་བཙུགས་ཞིནམ་ལས་ད་མར་ཁོང་མི་སེར་ཚུ་གིས་མོ་བཱའིལ་ཨེཔསི་ནང་ལས་སྦེ་ཏེ་མར་ལས་ནཱ་འོང་མ་དགོཔ་སྦེ་ཏེ་ཆུ་འདི་ནཱ་ལས་ཀོན་ཊོལ་འབད་ཚུགས་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་རིང་ཚད་ཀི་ལོ་མི་ཊར་8འབད་མི་རྩི་ས་གིས་བཟོ་ཡོད་པའི་ཆུ་བཀྲམ་སྤེལ་གྱི་ཡུར་བ་ཚུ་ཡང་བཟོ་སྟེ་ཡོད་པའི་ཁར་འཐུང་ཆུ་བཀྲམ་སྤེལ་གྱི་དོན་ལུ་ས་རྩི་གསུམ་དེ་ཅིག་རྐྱབ་སྟེ་ཡོདཔ་ཨིན། ལེནཌ་མཱརཀ་པྲོ་ཇེཀཊ་ཟེར་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་གཉིས་ར་ཨིན་ཟེར་ཞུ་ནི་མས་ལགས། ཏེ་གཅིག་འདི་ཕར་དགེ་ལེགས་ཕུག་ལུ་ད་འཐུང་ཆུ་ཨིན་ཟེར་ཞུ་ནི། ཏེ་ནཱ་ལུ་པདྨ་ཐང་ལུ་འབད་བ་ཅིན་ད་ང་བཅས་ཞིང་ཆུ་ཨིན་མས་ཟེར་ཞུ་ནི་ཨིན་ལགས། ད་ལས་འགུལ་འདི་ཡང་ད་ང་བཅས་ཨིན་ཊེཀ་གིས་ཏེ་འགོ་བཙུགས་སྦེ་ད་འདི་ནང་ལུ་ད་སེནཌ་ཝིཆ་ཊེངཀ་ཅིག་དེ་ལས་ང་བཅས་ཀྱི་ད་མེན་ལའིན་པའིཔ་ད་HDPE པའིཔ་ད་450mm ལགས། ད་ཨ་ནི་ད་ཀི་ལོ་མི་ཊར་7དེ་ཅིག་ད་དེ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཌིསི་ཊི་བིའུ་ཤཱན་ལའིན་ད་ལྔ་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ད་ནཱ་ལུ་ཌིསི་ཊི་བིའུ་ཤཱན་དང་པ་དང་ལྔ་པ་འདི་འབད་བ་ཅིན་ཏེ་HDPE པའིཔ་ད་140mm ཨིན་ཟེར་ཞུ་ནི་ཨིན་ལགས། ཏེ་ཌིསི་ཊི་བིའུ་ཤཱན་གཉིས་པ་དང་གསུམ་པ་བཞི་པ་འབད་བ་ཅིན་ཏེ་ང་བཅས་ར་གི་ཀོན་ཀི་རིཊ་ཌེན་འདི་ཨིན་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་ལུ་ལྷག་པར་བསམ་གྲུབ་ལྗོངས་མཁར་ཆ་འོག་པདྨ་ཐང་རྒེད་འོག་གི་དོན་ལུ་གལ་གནད་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་མི་རྗེ་སོ་ནམ་བློན་པོ་མཆོག་གིས་རྒེད་འོག་འདི་ནང་གི་མི་སེར་ཚུ་ལུ་སྤྱི་ལོ་2023ཨིན་ཟླ་6པའི་ཨིན་ཚེས་4ལུ་རྩིས་སྤྲོད་གནང་ཡོདཔ་ཨིན། ཞིང་ཆུའི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་གིས་བདེ་སྲུང་ཡིག་ཚང་དང་ས་གནས་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ས་ཡ་95དེ་ཅིག་ཟད་འགྲོ་བཏང་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་དབང་རྒྱལ་པོའི་ཐུགས་དགོངས་འགྲུབ་པར་ཤོག། ལས་འགུལ་འདི་གིས་མི་སེར་ཀུན་ལུ་ཕན་ཐོགས་འབྱུང་བར་ཤོག། ལས་འགུལ་འདི་ནི་ཡུན་བརྟན་གནས་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་ 1ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་རྒྱུན་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སྲད་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843 དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་གཞུང་དང་ཕྱག་མཉམ་འབྲེལ་འབད་དེ་སྦེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནིའི་དོན་ལུ་ཐབས་བྱུས་ཆ་ཚང་ཅིག་བརྩམ་དོ་ཡོདཔ་ཨིན་མས། རྩི་རང་ལུ་གཞུང་ལམ་བདའ་སྟེ་སྣུམ་འཁོར་ཚུ་ཞིབ་དཔྱད་དམ་དམ་སྦེ་ར་འབད་དོ་ཡོདཔ་མ་ཚད་དུས་ཅི་ད་ལྟོ་ཚུན་ཚོད་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་ཡང་བསྡུ་ནུག། འབྲུག་རྐང་རྩེད་ཚོགས་པ་གིས་ཤུལ་མ་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་པའི་སྒང་ལས་གསལ་བཤད་འབད་མི་བཙུགས་ནི་གི་འཆར་གཞི་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཐོན་ཏེ་ར་ཡོདཔ་ཨིན་མས། མ་གཞི་གཞུང་དང་གྲོགས་རམ་མཉམ་འབྲེལ་འབད་མི་ཚུ་གིས་གནད་དོན་འདི་སེལ་ནི་གི་དོན་ལུ་ལས་འགུལ་མ་འདྲཝ་ཚུ་འགོ་འདྲེན་འཐབ་དོ་ཡོད་རུང་དཀའ་ངལ་འདི་རྩ་མེད་བཏང་མ་ཚུགས་པར་འདུག། དེ་གིས་སྦེ་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་གཞུང་དང་མཉམ་འབྲེལ་འབད་དེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནིའི་དོན་ལས་ཐབས་བྱུས་ཆ་ཚང་ཅིག་བརྩམ་དོ་ཡོདཔ་ཨིན་མས། ཏེ་ཐབས་བྱུས་འདི་ཡང་མགྱོགས་པ་ར་སྒོ་འབྱེད་འབད་ཚུགས་པའི་རེ་བ་འདུག། འཛམ་གླིང་རི་དྭགས་མ་དངུལ་དང་འཁྲིལཝ་ད་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་འདི་རི་དྭགས་ཉམས་སྲུང་གི་ལས་རིམ་ལུ་དཀའ་ངལ་སྦོམ་ཅིག་སྦེ་ར་ཡོད་ཟེར་ཨིན་མས། ཏེ་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་གཞུང་ལུ་གློག་མེ་ར་བ་བསྒོར་ནི་དང་གཞན་མི་ཐབས་ལམ་ཚུ་བརྩིས་ཏེ་རྒྱབ་སྐྱོར་ཚུ་འབད་དོ་ཡོདཔ་སྦེ་ཨིན་མས། ཨིན་རུང་ཐབས་ལམ་འདི་ཚུ་གིས་མི་སྡེ་ནང་དཀའ་ངལ་འདི་ཚུ་རྩ་མེད་བཏང་མ་ཚུགས་པར་ཡོད་ཟེར་ཨིན་མས། དེ་གིས་སྦེ་དཀའ་ངལ་སེལ་ནི་གི་དོན་ལས་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་མཉམ་འབྲེལ་འབད་དེ་Conflict to Coexistence ཟེར་མི་ཐབས་བྱུས་ཅིག་བཞག་སྟེ་ཐབས་བྱུས་ཆ་ཚང་ཅིག་བརྩམ་པའི་བསྒང་ར་འདུག། ད་ལྟོ་ཚུན་ཚོད་ཉེན་སྲུང་གདོང་ལེན་འབད་ནི་གི་ལམ་ལུགས་ཅིག་མ་གཏོགས་གཞན་མི་རྒྱབ་སྐྱོར་གཞན་མི་གི་ཐབས་ལམ་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་འབད་ཡང་མ་འབད། ད་ཨ་ནི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལས་ད་ལྟོ་གཞུང་དང་གཅིག་ཁར་ལུ་མཉམ་འབྲེལ་འབད་ག་ཡོད། ལཱ་འབད་ག་ཡོད། ད་རྩ་བ་ར་ང་བཅས་ར་གི་ནི་ཝའིལཌ་ལའིཕ་ཊུ་རི་ཛམ་ཟེར་ཨ་ནི་འདི་ང་བཅས་ཀྱིས་ཡར་རྒྱས་བཏང་ཚུགས་པ་ཅིན་དེ་ལས་མི་སེར་ལུ་ཡང་ཕན་ཐོགས་པས། རྒྱལ་ཁབ་ལུ་ཡང་ཕན་ཐོགས་པས། དེ་ལས་སྤྱིར་བཏང་ང་བཅས་ར་གི་རང་བཞིན་གནས་སྟངས་སྲུང་སྐྱོབ་འབད་ནི་གི་དམིགས་ཡུལ་འདི་འགྲུབ་ཚུགས་པས་ཟེར་ཞུ་ནི། ཏེ་འབྲུག་གི་འཛམ་གླིང་རི་དྭགས་མ་དངུལ་ལོ་བསྟར་སྙན་ཞུ་དང་འཁྲིལཝ་ད་ཡིག་ཚང་འདི་གི་ཐབས་ལམ་ཚུ་གིས་རྒྱལ་ཁབ་ཀྱི་ལྷོ་ནུབ་ས་གོ་ཚུ་ནང་མི་སྟོང་ཕྲག་ལྔ་ལྷགཔ་ཅིག་ལུ་ཕན་ཐོགས་ཏེ་ཡོདཔ་མ་ཚད་ཉེན་སྲུང་གི་གོ་བརྡའི་ལས་རིམ་ནང་ན་གཞོན་སྟོང་ཕྲག་གསུམ་ལྷགཔ་ཅིག་ཡང་གྲལ་ཁར་གཏོགས་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཏེ་གནད་དོན་དེའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱི་མདོ་ཆེན་འཆི་མེད་རིག་འཛིན་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། ལགས་སྐུ་གཟུགས་བཟང་པོ་ལགས། ཏེ་དྲི་བ་དང་པ་འདི་ར་ལགས། སྤྱི་ལོ་2023-24གྱི་ལོ་ནང་ལུ་ལགས། ཏེ་འབྲུག་གི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱི་སྙན་ཞུ་ནང་ལུ་ག་ཅི་བཀོད་དེ་འདུག་ཟེར་བ་ཅིན་ལགས། ཏེ་ཉམས་སྲུང་གི་གཟེངས་རྟགས་ལེ་ཤ་ཅིག་ཐོབ་པའི་སྐོར་ལས་བཀོད་དེ་འདུག་ཟེར་ཞུ་ནི་ཨིན་ལགས། དེ་ནང་ལས་ཐབས་ལམ་དྲག་ཤོས་ཅིག་ག་ཅི་ཨིན་ན་སྨོ་ལགས། ཨ་ནི་བཟུམ་གྲུབ་འབྲས་ཐོན་དགོ་མི་གི་རྒྱུ་མཚན་འདི་རྩ་བ་ར་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཐོན་ཏེ་མེན་མས་པ་ལགས། ཨིན་རུང་ར་གསུམ་དེ་ཅིག་ང་གིས་གཙོ་རིམ་ཕབ་སྦེ་ཞུ་བ་ཅིན་ང་བཅས་ར་གི་ས་ཁོངས་སྲུང་སྐྱོབ་ཀྱི་ས་ཁོངས་ཀྱི་རྒྱ་ཚད་འདི་ཧེ་མ་བརྒྱ་ཆ་51ལྷག་ཙམ་ཅིག་འབད་དོ་པ། ད་ད་ལྟོ་འབད་བ་ཅིན་བརྒྱ་ཆ་52ཨ་ནེམ་ཅིག་དེ་ཅིག་ཁེལ་ཏེ་འདུག་པ་ཅིག་ཨ་ནི། ད་གཙོ་རིམ་གཉིས་གུ་ལྷོད་པ་ཅིན་དེ་ལས་ང་བཅས་སྤྱིར་བཏང་ང་བཅས་ར་WWF བཙུགས་ཏེ་གི་ཧོངས་ལས་ད་ཨ་ནེམ་འབད་བ་ཅིན་ང་བཅས་ར་གི་མ་འོངས་པ་གི་འཆར་སྣང་སི་ཊེ་རེ་ཊི་ཇི། ད་ང་བཅས་ཀྱི་ཨ་ནི་འཆར་སྣང་གི་ནང་འབད་བ་ཅིན་རྩ་བ་ར་ང་བཅས་མི་སེར་དང་སེམས་ཅན་གཉིས་ཆ་ར་ལུ་ཕན་ཐོགས་པའི་གི་འཆར་སྣང་ཅིག་བསྐྱེད་ཚུགས་ནི་དེ་གིས་ཨ་ནི་ཅིག་འདི་ཨ་ནི་ཁག་ཆེ་ཟེར་སླབ་ནི་སྦེ། དེ་ལས་ཅིག་འདི་ང་བཅས་ར་གི་དང་ཞག་མི་དབང་ཨ་ཞེ་གི་དབུ་ཁྲིད་ཀྱི་འོག་ལུ་སྦེ་ང་བཅས་ར་གི་ཨ་ནི་Sustainable Finance for Tiger ཨ་ནི་ཅིག་ང་བཅས་ཀྱིས་ཨ་ནེམ་སྦེ་འབད་ནི་དེ་གིས་ཨ་ནཱ་ལུ་ལོ་10གྱི་ནང་འཁོད་ནང་ལུ་ཌོ་ལར་ཐེར་འབུམ་གཅིག་རྒྱབ་སྐྱོར་འབད་ནི་གི་ཐབས་དང་གནས་སྐབས་ཨ་ནི་ཅིག་བརྩམས་ཏེ་གི་སྦེ་ཨ་ནེམ་ཅིག་རྩ་བ་ར་ཨ་ནི་གསུམ། ཏེ་ཅིག་འདི་ཨ་ནི་ལགས། ད་འབྲུག་ལུ་ཡོད་པའི་ལགས་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱིས་ལགས་མི་ཚུ་ལུ་གཙོ་རིམ་བཟུང་སྟེ་གི་སྦེ་ལགས་ཏེ་ད་མཐའ་འཁོར་ཉམས་སྲུང་འབད་ནི་གི་དོན་ལུ་ལགས་སྤྱི་ལོ་2025ལས་2029ཚུན་གྱི་བར་ན་ལུ་ལགས་ད་རྒྱལ་ཁབ་ཀྱི་ཐབས་ཇུས་གསརཔ་ཅིག་སྒོ་འབྱེད་འབད་ནུག་ཟེར་ཞུ་ནི་ཨིན་ལགས། ཏེ་ད་ཨ་ནི་ཐབས་ཇུས་གསརཔ་འདི་ལགས་མ་འདྲཝ་ག་དེ་སྦེ་ཡོདཔ་ཨིན་ན་སྨོ་ལགས། སྤྱིར་བཏང་རང་བཞིན་གནས་སྟངས་སྲུང་སྐྱོབ་འབད་ནི་དང་ དེ་ལས་འདི་གི་གྲུབ་འབྲས་ཐོན་ནི་གི་དོན་ལུ་འདི་མི་སེར་ལུ་རག་ལས་པས་པ། སོ་ཨ་ནི་འབད་ནི་གིས་མི་སེར་དང་གཅིག་ཁར་ལགཔ་མཐུད་དེ་གི་སྦེ་ལཱ་འབད་ནི་གི་གཙོ་རིམ་ཅིག་འདི་ཨ་ནི། ད་ལས་རིམ་གྱི་གཙོ་རིམ་གུ་ལྷོད་ནི་འབད་བ་ཅིན་དང་པ་འདི་ང་བཅས་ར་Integrated Conservation Program ཟེར། ད་སེམས་ཅན་གུ་རྐྱངམ་ཅིག་མེན་པར་སྤྱིར་བཏང་ང་བཅས་ར་གི་མི་སེར་ལུ་ག་ཅི་བཟུམ་ཅིག་གིས་ཕན་ཐོགས་ནི་ཨིན་ན་ཨ་ནི་གཞི་ཨ་ནི་གུ་བཞག་སྟེ་གི་སྦེ་Integrated Conservation Program ཟེར། གཅིག་འདི་Stewardship ཟེར། ད་ནཱ་ལས་ཕར་ད་འདི་ང་བཅས་ར་གི་གཙུག་སྡེ་གྲྭ་ཚང་ཟེར་རུང་འདྲ་ཡ་སློབ་གྲྭ་ཟེར་རུང་འདྲ་ཡ་ཨ་ནི་དང་གཅིག་ཁར་ལུ་ལཱ་འབད་ནི། ད་ལས་རིམ་གྱི་གཙོ་རིམ་གསུམ་པམ་འདི་སྲུང་སྐྱོབ་དང་འབྲེལ་བའི་གི་འོང་འབབ་ཀྱི་གོ་སྐབས་ག་ཅི་ར་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ཀྱིས་རྒྱབ་སྐྱོར་འབད་ནི་གི། ད་ནཱ་ལུ་གཙོ་རིམ་གཅིག་ལཱ་གི་གཙོ་རིམ་ནང་འབད་བ་ཅིན་གཅིག་ང་བཅས་ར་གི་Wildlife Tourism ཟེར་སེམས་ཅན་དང་འབྲེལ་བའི་གི་ལྟ་བཤལ་གྱི་ལས་རིམ་ཡར་རྒྱས་བཏང་ནི་གི། ད་ཨ་ནི་བཟུམ་སྦེ་ང་བཅས་ཀྱིས་ཐབས་ལམ་ལེ་ཤ་ལེ་ཤ་ཡོད་ཟེར་ཞུ་ནི་ཨིན། ལགས་ལགས། ཏེ་ད་ལོ་ལྟར་གྱི་སྙན་ཞུ་དང་འཁྲིལ་བ་ཅིན་ལགས་ཏེ་ཉམས་སྲུང་གི་ཐབས་ལམ་ཚུ་ལགས་ད་སྲུང་སྐྱོབ་ཀྱི་ས་གོ་གིས་མ་དོ་བར་ས་གོ་སོ་སོ་ནང་ལས་ཕར་ཡང་ཡོད་ཟེར་ཨིན་མས་པ་ལགས། ས་གོ་འདི་ག་བཟུམ་ཅིག་ར་ཡོདཔ་ཨིན་ན་ད་ཏེ་འདི་ག་ཅི་སྦེ་ཁག་ཆེཝ་ཨིན་ན་སྨོ་ལགས། རྩ་ཁྲིམས་ཆེནམོ་ནང་ལུ་བརྒྱ་ཆ་60་འདི་ཨིན་ཅི་མིན་ཅི་ཚད་མ་སྦེ་བཞག་དགོཔ་ཡོདཔ་སྨོ་ལགས། སོ་ཨ་ནི་གིས་ར་ང་བཅས་ཀྱི་སྤྱིར་བཏང་ང་བཅས་ར་གི་སྲུང་སྐྱོབ་ཀྱི་གྲུབ་འབྲས་འདི་ཨ་ནཱ་ར་ཐོན་ཏེ་འདུག་པ་ལགས། ཨིན་རུང་ར་ཁག་ཆེ་ཤོས་ག་ཅི་སྨོ་ཟེར་བ་ཅིན་ད་སེམས་ཅན་སྟག་འབད་རུང་འདྲ་གཟིག་འབད་རུང་འདྲ་ནི་ད་འདྲཝ་ཨ་ཅོ་དོང་ཁ་འབད་རུང་འདྲ་ཁོང་ར་གི་འཁྱམས་ས་གི་ས་ཁོངས་འདི་ང་བཅས་ར་གི་གླིང་ག་ནང་རྐྱངམ་ཅིག་མེན་པ། གླིང་ཆེན་གྱི་ས་ཁོངས་ནང་རྐྱངམ་ཅིག་མེན་པ། སོ་རུང་གཡུས་ཁ་ལས་ཕར་འོང་ནི་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཨ་ནི་སེམས་ཅན་སྟག་དང་ང་བཅས་མི་སེར་གྱི་བར་ན་ལུ་སྟབས་མ་བདེཝ་འབྱུང་མི་འདི་ར་ཨ་ནི་མས་པ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྲུང་སྐྱོབ་ཀྱི་ས་ཁོངས་ནང་རྐྱངམ་ཅིག་མེན་པར་ཕྱི་ཁར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་ལགས། ཏེ་ད་སྤྱི་ལོ་2022ནང་ལུ་བཟུམ་ཅིག་འབད་བ་ཅིན་ལགས་eDNAཟེར་ཚན་རིག་གི་བརྟག་དཔྱད་ཅིག་འགོ་འབྱེད་འབད་ནུག་པ་ལགས། ཏེ་ད་eDNAཟེར་མི་ཚན་རིག་གི་བརྟག་དཔྱད་འདི་ག་བཟུམ་ཅིག་ལུ་ཧ་གོཝ་ཨིན་ན་དང་ཏེ་འདི་ལས་བརྟེན་ཏེ་ང་བཅས་འབྲུག་རྒྱལ་ཁབ་ལུ་འབད་བ་ཅིན་གྲུབ་འབྲས་ག་བཟུམ་ཅིག་ར་ཐོན་ཏེ་ཡོད་ག་སྨོ་ལགས། ད་eDNAཟེར་སླབ་པའི་ང་བཅས་ར་eDNAཟེར་མི་འདི་Environmental DNAཟེར་ལུ་སླབ་མས་པ། ད་eDNAགི་ཐད་ཁར་ཡོདཔ་ད་ལུ་སེམས་ཅན་ཚལ་མ་ནང་ལུ་ག་བཟུམ་ཅིག་ཡོདཔ་ཨིན་ན་མེདཔ་ཨིན་ན་ཨ་ནི་ཤེས་ཚུགས་ཟེར་སླབ་ནི་སྦེ་eDNAཨ་ནི་བརྟག་དཔྱད་འབད་ཞིནམ་ལས་ད་ང་བཅས་ཀྱིས་ད་ལྟོ་མོ་བཏབ་བཟུམ་ཅིག་སྦེ་འབད་བལྟཝ་ད་ལུ་སེམས་ཅན་ཡོད་མེད་ཀྱི་ང་བཅས་ངོས་འཛིན་འབད་ཚུགས་པས་ཞུ་ནི། སེམས་ཅན་ག་བཟུམ་ཡོདཔ་ཨིན་ན་ག་བཟུམ་མེདཔ་ཨིན་ན། ག་ཅི་ལུ་ཕན་ཐོགས་ཟེར་བ་ཅིན་ང་བཅས་ར་གིས་ཨ་ནི་ལས་འགུལ་སྦོམ་འདི་ཚུ་བརྩམ་ནི་འབདཝ་ད་ལུ་ཧའི་ཌྲོ་པ་ཝར་བཟུམ་ཅིག་བརྩམ་སྦེ་གློག་མེ་གི་ལས་འགུལ་འདི་ཚུ་བརྩམ་སྦེ་འབདཝ་ད་ལུ་ང་བཅས་ར་ཨ་ནི་རང་བཞིན་གནས་སྟངས་ཀྱི་ཨིམ་པེཀཊ་ཨེ་སེསི་མེནཊ་ཅིག་འབད་ནི་འདུག་པ། ཨ་ནི་བཟུམ་ཅིག་ལུ་ཕན་ཐོགས་ཟེར་ཞུ་ནི། ལགས་ལགས། ཏེ་དྲི་བ་མཇུག་ར་ལགས། ད་འབྲུག་ལུ་ཡོད་པའི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱིས་ལགས་ཏེ་ཡུན་བརྟན་དང་མཐའ་འཁོར་གྱི་དོན་ལས་ཏེ་ནཱ་གི་ད་དམིགས་གཏད་ཚུ་དང་འབྲུག་ཡུལ་ཟེར་སྒྲུབ་ནི་གི་དོན་ལས་འཆར་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་དང་ཏེ་དེ་གིས་སྦེ་ད་ང་བཅས་ཀྱི་འབྲུག་གི་གནས་ཚད་དེ་ག་དེམ་ཅིག་ལུ་ལྷོད་འོང་ག་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ང་བཅས་རང་བཞིན་གནས་སྟངས་སྲུང་སྐྱོབ་དང་འབྲེལ་བའི་གི་གྲུབ་འབྲས་ཨ་ནི་བཟུམ་ཅིག་འབྱུང་མི་འདི་རྩ་བ་ར་ང་བཅས་ཨ་ནི་མཉམ་འབྲེལ་གྱི་ཐོག་ལས་སྦེ་ར་འབྱུང་ནུག་པ་ལགས། ད་ནཱ་ལས་ཕར་ད་འདི་འབད་དེ་འབད་རུང་ར་མཉམ་འབྲེལ་འདི་ཁག་ཆེ་ལགས། པཱརཊ་ནར་ཤིབ། གཅིག་འདི་གཞུང་གི་རྒྱབ་སྐྱོར། གཅིག་འདི་དེ་ལས་གཞན་མི་གཙུག་སྡེ་གི་མཉམ་འབྲེལ་འདི་ཁག་ཆེ་ཟེར་ཞུ་ནི། མ་དངུལ་ཁག་ཆེ། དེ་བཟུམ་སྦེ་ད་ཨེགསི་པར་ཊིསི་ཨ་ནི་ཡང་ཁག་ཆེ། དེ་འབདཝ་ལུ་གྲུབ་འབྲས་ཡུན་བརྟན་སྦེ་བཞག་དགོ་པ་ཅིན་མཉམ་འབྲེལ་འདི་ར་ཁག་ཆེ་ཟེར་ཞུ་ནི། ད་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་རྩ་བ་ར་ང་བཅས་ར་གི་རྩ་ཁྲིམས་ཆེནམོ་གི་ཧོང་ཏོ་ལས་ཧིང་སངས་ས་སྦེ་བཀོད་དེ་འདུག། བརྒྱ་ཆ་60་འདི་ཨིན་ཅི་མིན་ཅི་ར་ནགས་ཚལ་སྦེ་བཞག་དགོཔ་ཟེར། ཏེ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་ར་རྒྱབ་སྐྱོར་ག་བཟུམ་ཅིག་གཞུང་ལུ་ཕུལ་ཏེ་འབད་རུང་ར་ད་ཐབས་ཤེས་གནས་སྐབས་ག་ཅི་ར་ཕུལ་ཏེ་འབད་རུང་ར་ང་བཅས་ར་གི་ཨ་ནི་ད་ཁག་ཆེ་ཤོས་འདི་བརྒྱ་ཆ་60་ལས་ཨིན་ཅི་མིན་ཅི་མར་ལྟ་སྟེ་ནེམ་འཛག་མ་འགྱོ་ནི་གི་གཅིག་འདི་ཨ་ནི་ར་ཨིན་ཟེར་ཞུ་ནི། འབྲུག་རྒྱལ་ཁབ་ཀྱིས་ད་རེས་འཛམ་གླིང་རྩྭ་ཀུམ་ཉིནམ་གི་ཉིནམ་འདི་བརྩི་སྲུང་འབད་ཡི། ཏེ་ཉིནམ་འདི་ཡང་རྩྭ་ཀུམ་ཉིནམ་གི་སྐོར་ལས་གོ་བརྡ་སྤེལ་ནི་དང་ནད་གཞི་འདི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ལོ་ཨ་རྟག་ར་སྤྱི་ཟླ་10པའི་སྤྱི་ཚེས་6ལུ་བརྩི་སྲུང་འབདཝ་ཨིན་མས། རྩ་སྐུམ་གྱི་ནད་འདི་ཁྱབ་ཆེ་སུ་ཅིག་ཨ་ལུ་མ་སྐྱེས་དང་ཆུང་ཀུ་ཚུ་ལུ་ཐོབ་དོ་ཡོདཔ་ད་ནད་གཞི་འདི་གིས་ཚེ་ཐེངས་གཅིག་གི་རིང་གཟུགས་སྤར་མ་ཚུགས་པར་ཐལཝ་ཨིན་མས། འཛམ་གླིང་རྩ་སྐུམ་གྱི་ཉིནམ་འདི་ཡང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་སྦེ་འབྲུག་ལྕོགས་གྲུབ་སྤྱི་ཚོགས་དང་འབྲུག་གཟེར་ནད་གཞི་ཚོགས་དེ་ལས་ཕན་སེམས་སྡེ་ཚན་དང་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་རྒྱལ་འཛིན་རྒན་ཤོས་ཚོགས་པ་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ད་དེ་ནང་རྩ་སྐུམ་ནད་ཐོབ་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་སྡེ་འདི་ཚུ་གིས་བཀོད་མི་ནང་དུས་ཅི་གི་བརྗོད་དོན་འདི་གིས་རྩ་སྐུམ་ནད་ཐོབ་མི་ཚུ་ལུ་ཁོང་རའི་གནས་སྟངས་ལས་ལྷག་པའི་ལྕོགས་གྲུབ་དང་དཔའ་ཉམས་ཚུ་ལུ་གཙོ་བཏོནམ་ཨིན་ཟེར་བཤད་ཅི། ཡ་ལས་རིམ་འགོ་བཙུགསཔ་ད་ལས་ར་ཏེ་འཇོན་པ་ལེགས་སོ་ལས་ཏེ་མཇུག་མ་བསྡུ་གི་མཇུག་བསྡུ་གི་གསལ་བཤད་ཚུན་ཚོད་སེ་རི་བཱལ་པཱལ་སི་ཡོད་མི་ངོ་མ་དང་དེ་ལས་ཁོང་གི་ཕམ་ཏེ་ཁོང་གི་བདག་འཛིན་འབད་མི་ཚུ་ཁོང་གིས་ཤེས་པས་པ་ལགས། ཤེས་པས། ཁོང་ར་གིས་ར་འབད་བཅུག་དོ་ལགས། ཏེ་ཁོང་གིས་འབད་བཅུག་དགོ་མི་འདི་དོ་ཅི་ཏེ་ང་བཅས་ཨ་ནི་ཡ་ཐིམ་འདི་ཡང་ཡུ་ནིཀ་ལི་སི་པི་ཐོ་ད་ལུ་ཏེ་ཁོང་གིས་འབད་བཅུག་མི་འདི་ཁོང་ར་གིས་ར་ངོ་ཅིག་སྟོན་ཚུགས་པ་ཅིན་ཁོང་ར་གིས་ར་ལྕོགས་གྲུབ་ཁོང་ར་གིས་སྟོན་ཚུགས་པ་ཅིན་ཁོང་ར་ཁོང་ར་ལུ་ང་ལུ་ཡང་ལྕོགས་གྲུབ་ཅིག་འདུག་སྨོ་ཟེར་ཁོང་གིས་ཚོར་སྣང་ཅིག་བྱུང་ཚུགས་པ་ཅིན་དེ་ལས་ཨ་ཙི་ཅིག་ཁོང་ལེགས་ཤོམ་ཅིག་མི་འགྱོ་ག། ཉིནམ་འདི་ཁར་རྩ་སྐུམ་ནད་ཡོད་མི་དང་ནང་མི་བཟའ་ཚང་དེ་ལས་བདག་འཛིན་འཐབ་མི་ཚུ་གིས་ཁོང་རའི་ཉམས་མྱོང་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ལོ་རྒྱུས་ཚུ་བཤད་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་རྩ་སྐུམ་ནད་འདི་གིས་ནད་གཞི་ཐོབ་མི་རྐྱངམ་ཅིག་ལུ་མེན་པར་ཁོང་དང་འབྲེལ་བ་ཡོད་མི་ཕམ་སྤུན་ཆ་ཚུ་ལུ་ཡང་འཕྲལ་འཕྲལ་ར་སེམས་ཁམས་དང་གཟུགས་ཁམས་ཀྱི་སྟབས་མ་བདེཝ་ཚུ་ཐོནམ་ཨིན་ཟེར་བཤད་ཅི། ཅང་ཀབ་རྩེད་མོ་གི་རང་སྟབས་ཏུར་ཆོག་གི་འདི་ཤུ་ཨུབ་ཏུར་གི། ངེའི་མཚམས་འདི་ཆུང་ཀུ་སྒང་ལས་ར་ང་ར་དང་གཅིག་ཁར་སྡོད་དེ་འབད་བ་ཅིན་ང་གིས་ནད་གཞི་འདི་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་གོཝ་འོང་ནི་ཨིནམ་ལས་དེ་དང་བསྟུན་པའི་གི་ཐབས་ལམ་ཚུ་ཡང་སྟོན་ཚུགས་ཚུགསཔ་འོང་། ཨིན་རུང་ཐིམ་ཕུག་ལུ་ལྷོད་པའི་ཤུལ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་ར་འབད་ཡི། ཏེ་ཧེ་མ་འབད་བ་ཅིན་ངེའི་མཚམས་འདི་ང་བཅས་ཀྱིས་ག་ཅི་སླབ་རུང་ཧ་གོ་ནི་མེད་རུང་ད་རེས་ལེགས་ཤོམ་སྦེ་ར་ཧ་གོ་ཚུགས་པས། དེ་བཟུམ་སྦེ་མོ་གིས་ལགཔ་ཚུ་ཡང་སྤར་ཚུགས་པས། ལིང་ཏ་ཡེག་པ་ཧ་བུ་གོན་ཅ་ལ་ད་ཟེར། ད་མི་ལུ་དེ་གྱངས་ཁ་རྐྱབ་བྱིན་སྨོ། ཨ་ནི་སྦེ་འདི་ཁོ་གིས་འབད་མི་ཚུགས་པས། དེ་འབདཝ་ད་གཙོ་བོ་ཁག་ཆེ་ཤོས་འདི་ར་ཁོ་ར་ལུ་སྐྱོན་ཅིག་ཡོད་པས་འབདཝ་ད་མང་ཤོས་མི་འདི་ཚུ་གིས་ངོ་ཤེསཔ་བཟོ་བཅུག་དགོ་པས་པ་ལགས། ཅིག་འདི་ང་བཅས་ཨ་ལོ་འདི་སྟབས་མི་བདེ་ཟེར་མནོ་ཅིག་རྒྱབ་ཁར་ཡིབ་བཞག་ད་པ་ཅིན་ཏེ་དེ་ལས་ཁོང་གིས་མི་ཚེ་འདི་གདོང་ཁར་སྟོན་མི་ཚུགས་པས་པ་ལགས། དཀའ་ངལ་ཐོན་མས་ཟེར་མནོ་རྒྱབ་ཁར་བཞག་ད་པ་ཅིན་ཏེ་ཨ་ལོ་འདི་གདོང་ཁར་སྟོན་མི་ཚུགས་པས་པ་ལགས། ཧེ་མ་འདི་སྤར་ཡང་མི་ཚུགས་སྨོ། ག་ནི་འབད་མི་ཚུགས། ཏེ་ད་ལྟོ་འདི་མོ་ཨ་ནེམ་ཅིག་ཨིམ་པུརུབ་མེནཊ་ཐོབ་མི་འདི་ABS ནང་ཇོའིན་འབད། དེ་ལས་ང་བཅས་ར་གི་ABS ནང་ལུ་སི་ཊཱཕ་འདི་ཚུ་གིས་ག་ཅི་སྟོན་མི་འདི་ང་བཅས་ཁྱིམ་ནང་ལུ་ཨེགསར་སའིཛ་འབད། མོ་ལུ་ཨ་ནི་བཟུམ་སྦེ་པརེཀ་ཊིསི་འབད་བཅུག་སྦེ་ཨ་ནེམ་ཅིག་ཨིམ་པུརུབ་མེནཊ་འགྱོ་མི་འདི་ABS ནང་ཇོའིན་འབད་ཞིནམ་ལས་འགྱོ་འགྱོཝ་ཨིན། ཨ་ལུ་ཨ་ནི་སྦེ་སི་ཛར་ཐོབ་མི་དེ་ལས་མེ་ནིན་ཇའི་ཊིསི་ཡོད་མི་དེ་ལས་CP ཡོད་མི་འདི་ཚུ་ཨ་ལུ་གི་དོན་ལས་འདི་ང་བཅས་ཀྱི་ཕམ་འདི་ཚུ་གིས་ག་དེམ་ཅིག་ཀོན་ཊོལ་འབད་ཚུགས་ཚུགས་ང་བཅས་ར་གི་ཨ་ནི་སི་པེ་ཤལ་ལི་ཊེམ་པར་ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། ཏེ་དེ་བརྟེན་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་ཚུ་ལས་བརྟེན་རྩ་སྐུམ་ནད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་སྟེ་རྒྱབ་སྐྱོར་དང་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གི་ཁྲིམས་སྲུང་འགག་སྡེ་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡན་ལག་ཡིག་ཚང་གིས་ཧེ་མ་གི་ཟླཝ་ཚུ་ནང་རྫོང་ཁག་འདི་ནང་གི་གཞུང་ལམ་བདའ་ཞིབ་དཔྱད་ཚུ་དམ་དམ་སྦེ་ར་འབད་ནུག། དེ་ཡང་དེད་གཡོགཔ་དང་འགྲུལ་པ་གཉིས་ཆ་ར་གི་ཉེན་སྲུང་ཡོདཔ་སྦེ་བཟོ་ནིའི་དོན་ལུ་འགོ་དཔོན་ཚུ་གིས་ཉིནམ་རིས་ཆད་མེད་པར་གཞུང་ལམ་བདའ་ཞིབ་དཔྱད་འབད་ཡོདཔ་སྦེ་བཤད་ཅི། ཏེ་སྤྱི་ཟླ་དང་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལས་འགལ་ལྷོད་མི་ཚུ་ལས་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་བསྡུ་ཡོདཔ་ཨིན་མས། གཞུང་ལམ་བདའ་ཞིབ་དཔྱད་འབད་བའི་སྐབས་ལུ་འགོ་དཔོན་ཚུ་གིས་སྤྱིར་བཏང་གི་སྣུམ་འཁོར་བཏང་ཆོག་པའི་ཆོག་ཐམ་དང་གཞན་མི་ཡིག་ཆ་ཚུ་བལྟ་དོ་ཡོདཔ་མ་ཚད་སྣུམ་འཁོར་གྱི་ཁག་ཆེ་བའི་ཆ་ཤས་ཚུ་ཡང་ཞིབ་དཔྱད་འབད་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་དང་འགྲུལ་པ་ཆང་དང་སྨྱོ་རྫས་སྤྱོད་ཡོད་པའི་དོགས་པ་ཡོད་མི་ཚུ་ཡང་ཞིབ་དཔྱད་འབད་དོ་ཡོདཔ་ཨིན་མས། ད་རུང་ཞིབ་དཔྱད་འབད་མི་སྡེ་ཚན་དེ་གིས་མི་མང་སྐྱེལ་འདྲེན་བཱསི་དང་གླ་འཁོར་དེ་ལས་ཚོང་འབྲེལ་གྱི་སྣུམ་འཁོར་བཏང་མི་དེད་གཡོགཔ་ཚུ་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་གནས་བཅུག་ནིའི་དོན་ལས་ཡིག་ཆ་ཚུ་བཀྲམ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ཟླ་བརྒྱད་པ་དང་དགུ་པའི་ནང་མི་20་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་ཆང་འཐུང་སྟེ་སྣུམ་འཁོར་བཏང་མི་48་དེ་ལས་སྨྱོ་རྫས་སྤྱོད་མི་10་ལུ་ཉེས་བྱ་ཚུ་བཀལ་ཡོདཔ་མ་ཚད་སྨྱོ་རྫས་སྤྱོད་མི་ཚུ་བསླབ་སྟོན་གྱི་དོན་ལུ་དགེ་ལེགས་ཕུག་ལུ་ཡོད་པའི་སྨྱོ་རྫས་ཀྱི་སྨན་བཅོས་སྡེ་ཚན་ནང་བཏང་ཡོདཔ་ཨིན་མས། དེ་ལས་ལམ་དང་སྣུམ་འཁོར་འགྱོ་ཆོག་པའི་ལག་ཁྱེར་མེད་མི་དེད་གཡོགཔ་20་དང་བཙོག་རླུང་བརྟག་དཔྱད་ཀྱི་ལག་ཁྱེར་མེད་མི་39་ལུ་ཡང་ཉེས་བྱ་ཚུ་བཀལ་ནུག། ཏེ་འབྲུག་རྒྱང་བསྒྲགས་ཀྱིས་དེད་གཡོགཔ་ཚུ་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་ཁོང་དེད་གཡོགཔ་ཚུ་གིས་སྣུམ་འཁོར་གྱི་ཉེན་སྲུང་འདི་ཁག་ཆེ་ཤོས་ཅིག་འབདཝ་ལས་དེ་སྦེ་ཞིབ་དཔྱད་འབད་མི་འདི་དགའ་ཚོར་ཡོདཔ་སྦེ་བཤད་ཅི། ཨ་རྟག་ར་ཅེ་ཀིང་དང་ཕྱདཔ་ད་འདི་ང་བཅས་སེམས་དགའ་ཡི་ལགས་ལེ། ད་སེ་ནི་ག་རི་ཊེ་ཀེ་བཏང་ག་རི་ཌོ་ཀུ་མེནཊསི་འདི་ཚུ་ཨཔ་ཌེཊ་ཅིག་ག་མེད་ག་ཨ་ནི་ག་ར་བཏང་ན་ང་བཅས་སེམས་དགའ་ཡི་ལགས། ལའི་སེནསི་མེདཔ་ད་འདི་ཨ་ཙི་རིསཀི་ར་འདུག་པ་ལགས། ད་ནཱ་ལས་ཕར་འདི་ཕོག་གི་ཨེ་རི་ཡ་ཨ་ནི་འབདཝ་ད་འདི་ལའི་སེནསི་མི་ར་ར། ཅེ་ཀིང་ལ་གི་ཅེ། གཞུང་ལམ་དང་ཞིབ་དཔྱད་འབད་མི་དེ་གིས་ལམ་དང་ཉེན་སྲུང་ཡོད་པའི་འགྲོ་འགྲུལ་འབད་ནི་ལུ་ཕན་ཐོགས་པས། དེ་མ་ཚད་དེད་གཡོགཔ་ཚུ་ལུ་ཆང་འཐུང་མི་དང་སྣང་མེད་སྦེ་སྣུམ་འཁོར་བཏང་མི་ཚུ་བཀག་དགོ་པའི་སྐོར་ལས་དྲན་པ་བཙུགསཔ་མས། यसको लागि चाहिँ राम्रो हो। ལྟ་བུ་ར་ཅེཀ་རྐྱབ་སྟེ་གི་སྦེ་ཞུ་བའི་སྒང་ལས་འདི་ནང་ལུ་ཅེཀ་རྐྱབ་མི་ཅིག་ཡོད་ཟེར་སྒང་ལས་དང་པ་ཟེརཝ་ད་ལུ་ང་བཅས་ལའི་སེནསི་མེད་པར་ག་རི་བཏང་མི་མར་ཕབ་འགྱོ་ནི་མས་ལགས། ཏེ་འདི་གི་ཐོག་ཁ་ལུ་གཉིས་པ་ཟེརཝ་ད་ལུ་ཆབ་ཆུ་བཞེས། དེ་ལས་ག་རི་ཨོ་ཝར་སི་པིཌ་བཏང་། ཨ་ནི་འབད་མི་འདི་ཚུ་མར་ཕབ་འགྱོཝ་མས་ཟེར་ཞུ་དོ་ལགས། ཏེ་ཨ་ནི་བཟུམ་སྦེ་མར་ཕབ་འགྱོ་བའི་སྒང་ལས་ཏེ་དང་པ་ལུ་ང་བཅས་ར་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་དོན་ལས་ཏེ་ང་བཅས་ར་མགྱོནམ་ཆེ་འབྲིང་ཆུང་གསུམ་ག་དེམ་ཅིག་འདི་ལམ་བདའ་བཙགས་ཏེ་གི་སྦེ་འགྱོ་སྟེ་གི་འབདཝ་ད་ལུ་ཏེ་འདི་ཚུ་ལུ་ཏེ་སྟབས་བདེ་ཏོག་ཏོ་ཅིག་འོང་ནི་མས། ཏེ་ཐུགས་འགན་ཅིག་མི་འགྱོ་ནི་མས་ཟེར་ལགས། ཏེ་ད་རེས་རྩི་རང་བརྒྱུད་དེ་གསར་སྤང་དང་དབང་འདུས་ཕོ་བྲང་ཁ་ཐུག་ལུ་སྣུམ་འཁོར་100་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ཉིནམ་གཉིས་ཀྱི་རིང་འགོ་འདྲེན་འཐབ་མི་Black Mountain Festival and Cycling Challenge ཟེར་མི་གི་དུས་སྟོན་འདི་ད་རིས་མཇུག་བསྡུ་ནུག། ཏེ་དུས་སྟོན་འདི་ནང་ས་གནས་ཀྱི་བཞེས་སྒོ་གི་རིགས་དང་ཚྭ་དང་ལག་བཟོ་གི་ཐོན་སྐྱེད་ཚུ་འགྲེམས་སྟོན་འབད་ནུག། འདི་དང་གཅིག་ཁར་རྐང་འཁོར་རྒྱུག་འགྲན་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་ལུ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྐྱེས་ལོ་30་ལང་མི་ཤེས་རབ་རྒྱལ་མཚན་གྱིས་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་སྐྱེས་ལོ་28་ལང་མི་འཆི་མེད་སྒྲོལ་མ་གིས་ཨང་དང་པ་ཐོན་ནུག། ཏེ་རྐང་འཁོར་རྒྱུག་འགྲན་ནང་ལུ་རྒྱལ་སྤྱི་གི་མི་ངོམ་ཚུ་བརྩིས་ཏེ་སྦེ་བསྡོམས་ཀྱིས་མི་40་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། དུས་སྟོན་འདི་ལས་བརྟེན་རྫོང་ཁག་འདི་ནང་ལམ་སྲོལ་ཚུ་ཉམས་སྲུང་འབད་མི་དང་བསྟུན་ལྟ་བཤལ་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་འདི་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་དུས་སྟོན་འདི་འགོ་དང་པ་ར་སྤྱི་ལོ་2022་ལུ་འགོ་འདྲེན་འཐབ་ཡོདཔ་ཨིན་མས། འབྲུག་རྐང་རྩེད་ཚོགས་པ་གིས་ཤུལ་མའི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་པའི་སྒང་ལས་གསལ་བཤད་འབད་མི་བཙུགས་ནི་གི་འཆར་གཞི་འདུག། དེའི་དོན་ལུ་ད་རེས་ཐིམ་ཕུག་ལུ་ཞལ་འཛོམས་འགོ་དང་པ་ཚོགས་ཡོདཔ་ད་ཉིནམ་གསུམ་གྱི་ཞལ་འཛོམས་འདི་ཡང་རྒྱང་བསྒྲགས་ནང་རྩེད་རིགས་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་ནིའི་དོན་ལུ་ཨིན་མས། ཏེ་ཞལ་འཛོམས་འདི་ཡང་སིང་ག་པོར་ལས་རྩེད་རིགས་ཀྱི་གསལ་བཤད་འབད་མི་ཅིག་གིས་འགོ་ཁྲིད་འབད་དེ་འགོ་འདྲེན་འཐབ་ནུག། ཞལ་འཛོམས་དེའི་ནང་རྩེད་རིགས་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྩེད་རིགས་ཀྱི་གསལ་བཤད་འབད་ནི་ནང་ལཱ་གཡོག་གི་རེ་བ་བསྐྱེད་མི་ཚུ་གི་དོན་ལུ་འགོ་འདྲེན་འཐབ་ཡོདཔ་ད་ལས་རིམ་དེའི་ནང་རྩེད་རིགས་ཚོགས་པ་ཁག་ཚུ་དང་རྒྱལ་ཡོངས་ཀྱི་ལུས་རྩལཔ་དེ་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་དང་སློབ་དཔོན་བསྡོམས་20་དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་དེའི་ནང་སིང་ག་པོར་གྱི་རྩེད་རིགས་ཀྱི་གསལ་བཤད་འབད་མི་རིཤ་རོ་ཤན་རའི་དེ་རྩེད་རིགས་བརྡ་བརྒྱུད་ནང་ལོ་ངོ་12་ལྷགཔ་ཅིག་གསལ་བཤད་འབད་ཡོད་པའི་ཉམས་མྱོང་ཡོདཔ་ཨིན་མས། ད་རུང་ཁོ་གིས་འཛམ་གླིང་ནང་རྐང་རྩེད་འགྲན་བསྡུར་ཨིང་ལིཤ་པི་རི་མི་ཡར་ལིག་དང་AFC་རྐང་རྩེད་འགྲན་བསྡུར་ཚུ་ནང་གསལ་བཤད་འབད་མི་གི་གྲལ་ཁར་གཏོགས་ཡོདཔ་སྦེ་བཤད་ཅི། དེ་གིས་སྦེ་ད་རེས་ཀྱི་ཞལ་འཛོམས་དེའི་ནང་ཁོ་གིས་ཁོ་རའི་ཉམས་མྱོང་ཚུ་གསལ་བཤད་འབད་ཡོདཔ་མ་ཚད་རྐང་རྩེད་འགྲན་བསྡུར་གྱི་སྐབས་གསལ་བཤད་འབད་ཐངས་ཚུ་གི་སྐོར་ལས་ལམ་སྟོན་ཚུ་བྱིན་ནི་ཡོདཔ་ཨིན་མས། People are starting to gain a lot more interest in it, and there's a real demand for commentary now for the མི་ཚུ་གིས་རྒྱང་བསྒྲགས་ནང་རྩེད་རིགས་ཀྱི་གསལ་བཤད་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་ལས་ད་རེས་འབྲུག་པའི་རྐང་རྩེད་འགྲན་བསྡུར་གྱི་དོན་ལུ་གསལ་བཤད་འབད་མི་དགོཔ་སྦེ་ཡོད་མི་དེ་རྩེད་རིགས་ཀྱི་གནས་སྟངས་ཡར་དྲག་འགྱོ་བའི་གི་རྟགས་མཚན་ཅིག་མས། ཏེ་འབྲུག་རྐང་རྩེད་ཚོགས་པ་གིས་ཨེ་ཤེ་ཡ་རྐང་རྩེད་ཚོགས་པ་དང་གཅིག་ཁར་ཞལ་འཛོམས་ཚོགས་དགོ་མི་དེ་འབྲུག་ལས་གསལ་བཤད་འབད་ནི་གི་འོས་འབབ་ཡོད་མི་ཚུ་ལུ་གོ་སྐབས་བྱིན་ཏེ་རྩེད་རིགས་གོང་འཕེལ་བཏང་ནི་གི་དོན་ལུ་ཨིན། Of the game, off the pitch as well, with adding commentary and giving opportunities to potential commentators from Bhutan. ད་རེས་འབྲུག་ལུ་རྩེད་རིགས་ཀྱི་ལས་རིམ་ག་ཅི་བཟུམ་ར་ཨིན་རུང་གསལ་བཤད་འབད་མི་མེདཔ་སྦེ་རྒྱང་བསྒྲགས་འབད་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་རྐང་རྩེད་ཚོགས་པ་གིས་འབྲུག་ལུ་རྐང་རྩེད་གོང་འཕེལ་བཏང་ནི་དང་བརྡ་བརྒྱུད་དང་རྒྱང་བསྒྲགས་ཚུ་ནང་རྩེད་རིགས་ཀྱི་ལས་རིམ་ཚུ་ཡར་དྲག་བཏང་ནི་གི་རྩིས་རྐྱབ་ཨིན་མས། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་རྩེད་རིགས་ཀྱི་ལས་རིམ་ནང་གསལ་བཤད་འབད་ནི་ལུ་སྤྲོ་བ་ཡོད་མི་དང་རྒྱལ་ཁབ་ནང་དེ་བཟུམ་གྱི་ལས་རིམ་ཚུ་ཁག་ཆེ་བའི་སྐོར་ལས་བཤད་ཅི། བྷུ་ཊཱན་ནང་ལུ་འདི་ད་ལྟོ་ཀོ་མེན་ཊ་རི་སླབ་མི་འདི་ཏེ་ཨེམ་ཅིག་ཡོད་ར་མེད་ལགས། ཏེ་ཨ་ནི་བཟུམ་ཀོ་མེནཊ་འདི་ཚུ་ནང་ལུ་ཕར་འགྱོ་སྦེ་བལྟཝ་ད་ལུ་ཏེ་ཀོ་མེན་ཊེ་ཊར་ཅིག་འདི་དགོ་པས་ཨ་ནི་བཟུམ་སྦེ་གནམ་མེད་ས་མེད་ཐོན་ནི་ཡོད་ལགས། ཀོ་མེནཊ་འདི་ཚུ་ནང་ལས་ཕར། ཏེ་ཨ་ནི་གིས་སྦེ་ང་བཅས་ཀྱིས་ཀོ་མེན་ཊེ་ཊར་ཅིག་འདི་དགོ་པས་ཏེ་ཁག་ཆེ་བས་ཟེར་མནོ་སྦེ་རུང་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཐོག་ལས་འབད་རུང་ནཱ་ལུ་ཉིནམ་གསུམ་གྱི་དོན་ལུ་ཝརཀ་ཤོབ་འདི་འགོ་འདྲེན་འབད་གནང་ནུག། དེ་ལས་འདི་གི་དེའི་ཐོག་ལས་སྦེ་ང་བཅས་ཚུ་གིས་བཅའ་མར་གཏོགས་འདི་ནང་ལུ་སྤྲོ་བ་བྱུང་ཡི་ལགས། ཏེ་ང་བཅས་ཧེ་མ་ལས་ར་ཨ་ནི་སྤྲོ་བ་འདི་འདི་ཨིན་ལགས། ཏེ་ང་བཅས་འདི་སྨོ་ལགས་ཏེ་གོ་སྐབས་མ་ཐོབ་པར་ཏེ་ཨ་ནི་བཟུམ་ང་བཅས་ཊེ་ནིང་མ་ཐོབ་པར་ཅིག་ལུས་སོ་ཡི་ལགས། ད་ཨ་ནི་བཟུམ་ཊེ་ནིང་གིས་སྦེ་ང་བཅས་རྐྱངམ་ཅིག་མེན་པར་ད་when we move forward སྨོ་ལགས་ང་བཅས་ར་ཕར་ཨེམ་པོལོ་ཡིས་འདི་ཚུ་ཆ་རོགས་འདི་ཚུ་ལུ་སོ་སོ་འདི་ཚུ་ཨིན་སྤྲོ་བ་བསྐྱེད་དེ་འོང་ལགས། ཇསཊ་ཁོང་གིས་མ་ཤེས་པར་ཨ་ནི་ཊོར་ན་མེནཊ་གི་སྐོར་ལས་ཨ་ནི་ཊེ་ནིང་གི་སྐོར་ལས་མ་ཤེས་པར་སྡོད་དེ་འོང་ལགས། ཏེ་ཁོང་ལུ་སྦེ་ང་བཅས་ཀྱིས་སྦེ་ཕར་ཨིན་ཕོར་མེ་ཤཱན་ཤེར་ཅིག་འབད་བཏུབ་པས་ལགས། ད་རུང་ཞལ་འཛོམས་ཀྱི་ལས་རིམ་དང་གཅིག་ཁར་ཁོང་བཅའ་མར་གཏོགས་མི་ཚུ་གིས་ཁ་ཙ་ཕྱི་རུ་ཊེ་རཱནསི་པོརཊ་ཡུ་ནའི་ཊེཌ་དང་ཐིམ་ཕུག་སི་ཊི་གི་བར་ན་རྐང་རྩེད་འགྲན་བསྡུར་འབད་བའི་སྐབས་གསལ་བཤད་འབད་ནི་གི་གོ་སྐབས་ཡང་བྱིན་ནུག། Both have an excellent home record, but like I said, the away match against RTC, both of them. ཏེ་ཐིའོ་རི་ནང་ ལྷབ་མི་འདི་གིས་འདི་ད་ལྟོ་པརེཀ་ཊི་ཀལ་ནང་ཕན་ཐོགས་ནི་མས། བཊ་ང་བཅས་ཀྱིས་ད་ལྟོ་འགོ་དང་པ་འབད་ཞིནམ་ལས་ང་བཅས་ལཱ་ཁག་རྐྱབ་ནི་ཟེར་ཞུ་ནི། ཀོ་མེན་ཊེ་ཊ་རི་ཝརཀ་ཤོབ་ནང་ལུ་ཏེ་ནི་པརེཀ་ཊི་ཀལ་ནང་ལུ་ it give us like ང་བཅས་ལུ་སྤྲོ་བ་ཨིན། འདི་གི་ཀོ་མེན་ཊེ་རི་ནང་ལུ་ང་བཅས་བཅའ་མར་གཏོགས་ཨིན། འདི་ཐད་ཁར་ལུ་ང་བཅས་ནཱ་ད་ལྟོ་པརེཀ་ཊི་ཀལ་འབད་སྦེ་ཨ་ནི་པརེཀ་ཊི་ཀལ་འབད་སྦེ་ཨེགསི་པརཊ་དང་གཅིག་ཁར་ང་བཅས་ཨ་ནི་འོང་ནི་གི་སེམས་དགའ་ཡི་ཟེར་ཞུ་ནི། ཏེ་འབྲུག་རྐང་རྩེད་ཚོགས་པ་གིས་བསྐྱངས་མི་ནང་ཤུལ་མའི་རྩེད་འགྲན་ནང་ལས་གསལ་བཤད་འབད་ནི་ལུ་སྤྲོ་བ་ཡོད་མི་ཚུ་གསལ་བཤད་འབད་ནི་གི་གོ་སྐབས་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་གཞུང་དང་མཉམ་འབྲེལ་འབད་དེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནིའི་དོན་ལུ་ཐབས་བྱུས་ཆ་ཚང་ཅིག་བརྩམ་དོ་ཡོདཔ་ཨིན་མས། རྩི་རང་ལུ་གཞུང་ལམ་དང་སྣུམ་འཁོར་ཚུ་ཞིབ་དཔྱད་དམ་དམ་སྦེ་ར་འབད་དོ་ཡོདཔ་མ་ཚད་དུས་ཅི་ད་ལྟོ་ཚུན་ཚོད་ཉེས་བྱ་དངུལ་ཀྲམ་འབུམ་ཕྱེད་དང་ལྔ་དེ་ཅིག་བསྡུ་ནུག། འབྲུག་རྐང་རྩེད་ཚོགས་པ་གིས་ཤུལ་མའི་གི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འགོ་བཙུགས་པའི་སྒང་ལས་གསལ་བཤད་འབད་མི་བཙུགས་ནི་འཆར་གཞི་འདུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དོ་རུང་དེ་གིས་མ་ཚད་ཏེ་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་གཅིག་དང་གཞན་མི་དངུལ་རྐྱང་གི་གསོལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་250ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་རྒྱུན་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ཐིམ་ཕུག་རྫོང་ཁག་དང་སྲད་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172300ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གླིང་བཞི་གཡུལ་རྒྱལ་རྫོང་འདི་ཐིམ་ཕུག་རྫོང་ཁག་གླིང་བཞི་དྲུང་ཁག་གི་འོག་ལུ་མཐོ་ཚད་མི་ཊར་4000དེ་ཅིག་གི་ས་ཁར་འབྲུག་གི་བླ་ཆེན་ཚེ་རིང་སྒང་དང་རྗེ་བཙུན་གྲགས་རྒྱལ་གྱི་གདོང་ཁར་སྤོ་ཏོ་གཅིག་གུ་ལུ་ག་ནི་བ་ཟེ་ཆ་དང་ལྡནམ་སྦེ་ཆགས་ཏེ་ཡོདཔ་ཨིན། དེ་རྫོང་འདི་སྤྱི་ལོ་1668ཀྱི་ལོ་ལུ་འབྲུག་གི་སྡེ་སྲིད་ཁྲི་རབས་གསུམ་པ་ཆོས་རྒྱལ་མི་འགྱུར་བརྟན་པ་གིས་བལ་དམག་ཚུ་ལས་གདོང་ལེན་འབད་ནི་གི་དོན་ལུ་བཞེངས་གནང་ནུག། གླིང་བཞི་རྫོང་འདི་སྤྱི་ལོ་1897གྱི་ལོ་ལུ་ས་ཡོམ་ལུ་བརྟེན་ཉམས་ཆག་ཤོར་ཡོདཔ་ལས་སྤྱི་ལོ་1950གི་ལོ་ལུ་ལོག་སྟེ་ར་བཞེངས་གནང་ནུག། ད་གླིང་བཞི་རྫོང་འདི་ང་བཅས་ནི་མགར་ས་གི་རྫོང་དང་དེ་ལས་ཕར་འབྲུག་རྒྱལ་རྫོང་འདི་ཚུ་གཅིག་ཁར་སྦེ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་གནང་མི་ཕྱག་བཏབ་གནང་གནང་མི་སྦེ་ཟེར་ཞུ་དོ་ལགས། དེ་ནི་ཧེ་མ་བོད་དམག་ལེ་ཤ་འོང་མི་སྐབས་སུ་ནཱ་ང་བཅས་དེ་ནཱ་འབྲུག་དང་དམག་གི་བོད་ཀྱི་དམག་ཆད་པའི་སྐབས་སུ་ནཱ་རྫོང་འདི་གི་སྐོར་ལས་སྦེ་དམག་རྐྱབ་ནུག་པ་ལགས། ཨ་ནཱ་སྐབས་ནཱ་ལས་ང་བཅས་ནཱ་གི་འབྲུག་རྒྱལ་ཁབ་འདི་རྒྱལ་ཁབ་ཐོབ་ཞིནམ་ལས་ཏེ་གླིང་བཞི་གཡུལ་རྒྱལ་རྫོང་ཟེར། ཏེ་གཡུལ་ལས་རྒྱལ་དགོ་པས་ཏེ་གཡུལ་རྒྱལ་རྫོང་ཟེར་ཨ་ནི་སྦེ་བཏགས་གནང་གནངམ་ཨིན་མས་ལགས་ཧེ་མ། 2011ལུ་ཨ་ནཱ་ལུ་ང་བཅས་ནཱ་གྲྭ་ཚང་ནཱ་ཡོད་ལགས། ཨ་ནཱ་སྐབས་ནཱ་ལུ་ཧེ་མ་མར་ལས་ང་བཅས་ནཱ་མཐོང་གྲོལ་ཆེན་པོ་ཅིག་བཞེངས་ནཱ་ཡོདཔ་ད་ཏེ་རྫོང་འདི་ཧེ་མ་ལས་ར་ཏེ་ཉམས་ཆག་ཤོར། ཏེ་ང་བཅས་ར་ནཱ་གྲྭ་ཚང་ནཱ་བླམ་ནཱ་བཞུགས་པའི་སྐབས་སུ་ཏེ་ཕར་ལས་བཅོ་ཁ་རྐྱབ་ཚུར་ལས་བཅོ་ཁ་རྐྱབ་སྦེ་ཏེ་ཨ་ནི་སྦེ་སྡོད་ཡི་ལགས། ཏེ་ཤུལ་མ་ས་ཡོམ་ 2011ལུ་ས་ཡོམ་འདི་ཤུགས་སྦེ་རྐྱབ་ཞིནམ་ལས་དེ་ལས་ཏེ་ང་བཅས་ནཱ་མི་ར་སྡོད་མ་བཏུབ་འགྱོ། དེ་ལས་ང་བཅས་ཀྱི་ནཱ་གི་ནང་རྟེན་འདི་ཚུ་ཡང་མར་སྨན་ཁང་ཆུང་བ་ནང་སྤོ་མར་ཨ་ཙི་ཅིག་མར་གསོ་བའི་སྨན་པ་ཚུ་ལུ་ཞུ་སྦེ་ཨ་ནི་སྦེ་སྡོད་དོ་སྦེ། ཏེ་ང་བཅས་གྲྭ་ཚང་འདི་མར་རྒེད་འོག་ཨོ་ཕིསི་ནང་ལོ་དྲུག་དེ་ཅིག་མར་སྡོད་ཡི་ཟེར་ཞུ་དོ་ལགས། ཏེ་རྫོང་འདི་ལོག་གྲུབ་པའི་གི་ཤུལ་ལས་གླིང་བཞི་དྲུང་ཁག་གི་དགེ་འདུན་དང་བདག་སྐྱོང་གི་དོན་ལུ་ལག་ལེན་འཐབ་སྟེ་སྡོད་ནུག། དེ་ལས་སྤྱི་ལོ་2005གི་ལོ་ལུ་རྫོང་འདི་ཉམས་གསོ་ཞུ་ཡི་རུང་སྤྱི་ལོ་2011ཟླ་དགུ་པའི་ནང་ལུ་ས་ཡོམ་གྱི་གནོད་རྐྱེན་ལུ་བརྟེན་ཏེ་རྫོང་འདི་ཉམས་ཆག་ཤུགས་སྦེ་ར་ཤོར་ཡོདཔ་ཨིན། ཏེ་ཨིན་རུང་འབྲུག་གཞུང་གི་ཁ་ཐུག་ལས་རྫོང་ཉམས་གསོ་གི་ལས་འགུལ་འདི་ལོ་ལྔའི་འཆར་གཞི་12པའི་ནང་ལུ་ལས་སྣ་གཙོ་ཅན་ཅིག་སྦེ་བཞག་དགོ་པའི་བཀའ་རྒྱ་གནང་ཡོདཔ་ཨིན། ཏེ་གླིང་བཞི་རྫོང་ཉམས་སྲུང་གི་ལས་འགུལ་འདི་རྒྱ་གར་གཞུང་གི་མ་དངུལ་དངུལ་ཀྲམ་ས་ཡ་400གི་རྒྱབ་སྐྱོར་གྱི་ཐོག་ལས་ནང་སྲིད་ལྷན་ཁག་གི་མངའ་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་དང་ཐིམ་ཕུག་རྫོང་ཁག་བདག་སྐྱོང་དེ་ལས་རྒྱལ་གཞུང་འབྲུག་གི་འགག་སྡེ་གསུམ་མཉམ་འབྲེལ་གྱི་ཐོག་ལུ་རྩིས་ལོ་2017དང་2018ཀྱི་ལོ་ནང་ལུ་འགོ་བཙུགས་གནང་ཡོདཔ་ཨིན། ཏེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འགོ་ཐོག་དང་པ་རྫོང་ཉམས་ཆག་ཤོར་ཡོད་པའི་དབྱེ་ཞིབ་རྒྱས་ཤིང་རྒྱསཔ་སྦེ་འབད་ཡོདཔ་མ་ཚད་རྫོང་ཉམས་སྲུང་གི་འཆར་གཞི་ཨམ་དང་ས་ཁྲ་བཟོ་ནི་ལ་སོགས་པའི་ཁྱད་རིག་གི་འགན་ཁུར་འབག་ཡོདཔ་ཨིན། ཏེ་དེ་བཟུམ་སྦེ་ར་ཐིམ་ཕུག་རྫོང་ཁག་བདག་སྐྱོང་གི་འཆར་གཞི་ཨམ་དང་འཁྲིལ་ཏེ་ཉམས་སྲུང་ལཱ་གི་འཛིན་སྐྱོང་འབད་ཡོདཔ་ད་ས་གོ་ནང་ལུ་ཐིམ་ཕུག་ལྕམ་སྒང་གི་ཁྲིམས་དཔང་50དེ་ཅིག་གིས་ཉམས་སྲུང་གི་ལཱ་འབད་མི་སྦེ་ལས་འགུལ་འདི་འགོ་བཙུགས་ཏེ་ཡོདཔ་ཨིན། ཏེ་གླིང་བཞི་རྫོང་ཉམས་སྲུང་གི་ལས་སྣ་ཚུ་གི་གྲས་ལས་འགོ་ཐོག་དང་པ་ར་ཐོག་བརྩེགས་གསུམ་སྦེ་ཡོད་མི་དབུ་རྩེ་འདི་སྤྱི་ལོ་2021གི་ལོ་ལུ་གྲུབ་ཡོདཔ་ད་དེ་གི་ཤུལ་ལས་འཆར་གཞི་ཨམ་དང་འཁྲིལ་ཏེ་དབུ་རྩེའི་ཤར་ཕྱོགས་དང་ནུབ་ཕྱོགས་ལུ་ཡོད་པའི་ཀ་ཁྱིམ་གཉིས་དང་ཟ་ཁང་དང་ཐབ་ཚང་ཆབ་གསང་སྒོ་ར་སྒོ་དེ་ལས་གཞན་མི་མཐུན་རྐྱེན་ཚུ་ཡང་རིམ་གྱིས་སྦེ་གྲུབ་ཚར་ཏེ་ཡོདཔ་ཨིན། ཏེ་ལས་འགུལ་གྱི་སྐབས་ལུ་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ཞབས་ཀྱིས་བཅགས་ཏེ་བཀའ་སློབ་དང་ལམ་སྟོན་གནང་མི་དེ་གིས་ལས་འགུལ་ནང་ལུ་ལཱ་འབད་མི་ཚུ་ལུ་སེམས་ཤུགས་སྦོམ་སྦེ་ར་ཐོབ་སྟེ་ཡོདཔ་ཨིན། ཏེ་བྲག་རྫོང་དེ་ལུ་ཐུན་མོང་མ་ཡིན་པའི་ཁྱད་ཆོས་མང་རབས་ཅིག་ཡོད་པའི་གྲས་ལས་དབུ་རྩེ་གི་ལྷོ་མཚམས་ལུ་ས་ཡི་འོག་ལུ་ཨོ་ཀ་དང་རླུང་སྒོ་ཟུར་གསུམ་སྦེ་ཡོད་མི་ཚུ་ད་ལྟོའི་བར་ན་ཡང་ཡ་མཚན་ཆེ་ཏོག་ཏོ་སྦེ་མཇལ་ཚུགས་དོ་ཡོདཔ་ད་དམག་དཔོན་དང་དམག་མི་ཚུ་གི་གྱོན་ཆས་དང་མཚོན་ཆ་ཀྲོབ་མདའ་དང་མདའ་གཞུ་དེ་ལས་དཔའ་རྟགས་དང་སྤྲིན་དཀར་ལ་སོགས་པ་ཚུ་ཡང་མཐོང་ཚུགསཔ་མ་ཚད་ཅ་རྙིང་དེ་ཚུ་དེང་སང་གི་ཐབས་རིག་དང་མཐུན་རྐྱེན་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་བདག་འཛིན་འཐབ་པའི་གི་ཤུལ་ལུ་ཀ་ཁྱིམ་གཉིས་ཀྱི་སྦུག་ལུ་ཡོད་པའི་འགྲེམས་སྟོན་ཁང་ནང་ལུ་འགྲེམས་སྟོན་འབད་དེ་བཞག་ཡོདཔ་ཨིན། ཏེ་དེ་གིས་མ་དོ་བར་སྔོན་མ་ལས་ཡོད་པའི་བྱིན་ཅན་གྱི་གྱང་བྲིས་ཚུ་ཡང་ཉམས་སྲུང་འབད་དེ་སྔར་ག་ཨིནམ་སྦེ་དབུ་རྩེ་ཐོག་དང་པའི་ནང་ལུ་སྦྱར་ཏེ་ཡོདཔ་ཨིན། ཏེ་གླིང་བཞི་རྫོང་འདི་ལ་ཁ་མཐོ་ས་སྣུམ་འཁོར་ལམ་མེད་པའི་ཁར་ཐིམ་ཕུག་བར་གཤོང་དང་སྤ་རོ་ཤར་ནང་ལས་ཉིནམ་གསུམ་དེ་རེ་རྐང་སྟོང་སྦེ་འགྱོ་དགོ་པའི་ས་ཁར་ཨིནམ་ལས་བཟོ་སྐྲུན་གྱི་སྐབས་དགོ་མི་ཅ་ཆས་ངོ་མ་ཅིག་ཨིན་མི་ཤིང་ཚུ་ཡང་མེདཔ་ཨིན། དེ་འབདཝ་ལས་བརྟེན་ཏེ་ལས་འགུལ་ནང་ལུ་ལཱ་འབད་མི་ཁྲིམས་དཔང་ཚུ་གིས་སྡེ་ཚན་གཉིས་སྦེ་བཟོ་སྟེ་སྡེ་ཚན་གཅིག་གིས་གླིང་བཞི་རྫོང་མཇུག་ལུ་ཡོད་པའི་འཆར་གཞི་ཐང་ནང་ལུ་སྒར་བཅགས་ཏེ་རྫོང་ཉམས་གསོ་གི་ལཱ་ཚུ་འབད། སྡེ་ཚན་སོ་སོ་གིས་ཞོར་དུ་ལུ་སྒར་བཅགས་ཏེ་བཟོ་སྐྲུན་གྱི་ཤིང་ཆས་ཚུ་བཏོན་ནི་འགོ་བཙུགས་ཡོདཔ་ཨིན། ས་གནས་དེ་ཁ་ལས་ཤིང་ཚུ་བཏོན་ཡི་ར་གནམ་བྱཱར་ཆརཔ་དང་གནམ་དགུན་ཁཝ་གི་ནང་ལུ་ཁོང་ཁྲིམས་དཔང་ཚུ་གིས་ཤིང་ཚུ་སྒལ་ཏོ་ཁར་འབག་སྟེ་མཐོ་ཚད་མི་ཊར་4950འབད་མི་གཡའ་ལས་ལ་དེ་བརྒལ་ཏེ་རྫོང་ཉམས་སྲུང་གི་ས་གོ་ནང་བསྐྱལ་ཡོདཔ་ཨིན། ཏེ་ལས་འགུལ་ནང་ལུ་མཁོ་ཆེ་བའི་ཅ་ཆས་ཚུ་གི་སྐྱེལ་འདྲེན་ཚུ་མང་ཤོས་ར་རྟ་གིས་སྦེ་འབདཝ་ཨིན་རུང་རྟ་གུ་མ་བདེ་མི་ཅ་ཆས་ཚུ་ག་ར་ཁོང་ཁྲིམས་དཔང་ཚུ་གིས་སྐྱེལ་འདྲེན་འབད་དེ་ལས་འགུལ་གྱི་མ་དངུལ་གསོག་འཇོག་འབད་ནི་ལུ་ལྷན་ཐབས་སྦོམ་སྦེ་བྱུང་སྟེ་ཡོདཔ་ཨིན། དེ་གིས་མ་ཚད་ཉམས་སྲུང་གི་ལས་འགུལ་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་ཤིང་བཟོ་དང་རྡོ་བཟོ་རྐྱངམ་གཅིག་གིས་མ་དོ་བར་གཞན་པ་ཏྲ་དང་ཚོན་བཏང་ནི་ལྷ་བྲིས་དང་སྤྲེལ་བཟོ་དེ་ལས་གློག་མེ་དང་ཆུ་དུང་བཙུགས་ནི་ལ་སོགས་པ་ཚུ་ཡང་ལས་འགུལ་འཛིན་སྐྱོང་གི་འགོ་འདྲེན་ཐོག་ལུ་ཁོང་ཁྲིམས་དཔང་ཚུ་གིས་སྦེ་འབད་ཡོདཔ་ཨིན། ཏེ་གླིང་བཞི་རྫོང་འདི་ཕྱིའི་རྣམ་པ་འདི་བྲག་རྫོང་གི་རྣམ་པ། ནང་བྱིན་ཅན་སྐུ་གསུང་ཐུགས་རྟེན་བཞུགས་ས་གི་གནས་དང་གླིང་བཞི་དྲུང་ཁག་གི་ཆོས་སྲིད་གཉིས་ཀྱི་འཛིན་སྐྱོང་ཡིག་ཚང་སྦེ་གྲུབ་ཚར་ཏེ་ཡོདཔ་ཨིན། ཏེ་རྒྱལ་རབས་དང་ལྡན་པའི་རྫོང་འདི་འབྱུང་བ་བཞིའི་རྐྱེན་ངན་ལུ་བརྟེན་ཏེ་ཚར་ལེ་ཤ་ཅིག་ཉམས་ཆག་ཤོར་ཡི་རུང་ད་རེས་ལོག་སྟེ་ར་སྔར་ག་ཨིནམ་སྦེ་བཞེངས་ཚུགས་མི་འདི་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་དང་ཆོས་སྐྱོང་སྲུང་མ་ཚུ་གི་སྐྱབས་དང་དཔུང་གཉེན། བཀའ་དྲིན་ཅན་གྱི་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེའི་ཐུགས་སྨོན་དང་ འབྲུག་མི་ཡོངས་ཀྱི་སྤྱི་མཐུན་བསོད་ནམས་ལུ་བརྟེན་ཏེ་ཨིན་པས་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་སྤང་སྦིས་ས་ཏེ་དུང་དཀར་རྫོང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ཉིན་གྲངས་གསུམ་གྱི་རིང་ལུ་ཏེ་ང་བཅས་ར་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་ཏེ་འབྲུག་གསར་གཏོད་གྲལ་འཛོམས་ཅིག་ཏེ་ཚོགས་མི་གི་ནང་ལུ་ཏེ་རྒྱལ་ཁབ་60་དེ་ཅིག་ནང་ལས་ཁོང་མི་ངོམ་500་དེ་ཅིག་ཏེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་གྲལ་འཛོམས་ཚོགས་མི་དང་འབྲེལ་ཏེ་གི་སྦེ་ཏེ་ང་བཅས་ར་རང་ལུགས་ཀྱི་ཏེ་ལམ་སྲོལ་དང་དེ་ལས་ནང་འཁོད་ནང་ལས་ཐོན་མི་གི་ད་ཐོན་ཁུངས་འདི་ཚུ་ད་རིས་འགྲེམས་སྟོན་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འགྲེམས་སྟོན་འབད་མི་ཚུ་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་དང་པ་ར་ངེའི་ཆ་རོགས་ཏེ་ཀུན་ལེགས་ཀྱིས་སྦེ་ད་འདི་ནང་ལུ་ཏེ་ང་བཅས་ར་ལ་གོང་གསུམ་ནང་ལུ་སྡོད་མི་གི་ད་འཚོ་བའི་གནས་སྟངས་ཀྱི་སྐོར་ལས་ད་ཁོང་འགྲེམས་སྟོན་འབད་དེ་ཡོད་པ་ལས་བརྟེན་ཏེ་གི་སྦེ་ད་འགྲེམས་སྟོན་འདི་གི་སྐོར་ལས་དྲི་ལན་འབད་དེ་གི་སྦེ་འོང་ཟེར་ཞུ་ནི། ལགས་སོ། ད་ད་རིས་ནཱ་འགྲེམས་སྟོན་འབད་ས་གི་ས་གོ་ནང་ལུ་མ་འདྲཝ་ཅིག་འདི་ག་ཅི་འདུག་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་ལ་གོང་གསུམ་གྱི་མི་སེར་ཚུ་གི་འཚོ་བའི་གནས་སྟངས་འདི་འགྲེམས་སྟོན་འབད་དེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ས་གོ་ནང་ལུ་བཟུམ་ཅིག་འབད་བ་ཅིན་ཁོ་ར་ལ་ཡ་དང་དར་དཀར་ལ་དེ་ལས་སག་སྟེང་ནང་ལས་འོང་སྟེ་འདུག་ཟེར་ཞུ་ནི་ལགས། ལགས་སོ། ཨ་ཞང་དང་པ་ར་ནཱ་གི་ངོ་སྤྲོད་ཅིག་གསུང་གནང་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་རའི་མིང་འདི་བློ་བཟང་བཀྲ་ཤིས་ཞུ་དོ་ལགས། ལགས་སོ་ལགས། ད་ནཱ་ཨའུ་གི་ངོ་སྤྲོད་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་རིས་ང་བཅས་དགའ་སྟོན་ནང་ལུ་ལ་ཡ་གི་ཏེ་མཐོང་སྣང་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ང་རའི་མིང་འདི་རྡོ་རྗེ་ལེགས་གྲུབ་ཨིན་ལགས། ཏེ་ང་ར་ནཱ་གཡག་དང་ཏེ་ལ་ཡ་གི་གྱོན་ཆས་འདི་ཚུ་འབག་སྦེ་ཏེ་རྟེན་འབྲེལ་བརྩི་བར་འོང་མི་ཟེར་ཞུ་དོ་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཞུ་གེ་སྨོ་ལགས། ད་ནཱ་གིས་བཟུམ་ཅིག་འབད་བ་ཅིན་སྨོ་ལགས། གཞན་དང་མ་འདྲཝ་ཅིག་ག་ཅི་འགྲེམས་སྟོན་འབད་དོ་ལགས། ནཱ་གི་གཡུས་ཁ་གི་ལམ་ལུགས་ཟེར་འབད་རུང་ག་ཅི་ཡོད་ལགས་མ་འདྲཝ་ཅིག་ལགས། ཏེ་ང་བཅས་མ་འདྲཝ་འདི་དང་པ་ར་ང་བཅས་ཀྱི་གུར་འདི་གཡག་དང་འདྲན་འདྲ་ཅིག་ཨ་ནི་བྱ་འདི་འབག་འོང་སྦེ་ཏེ་ཨ་ནི་སྤུབ་སྦོ་ལགས། ཨ་ནི་སྤུབ་ལས་ནང་ཁོག་ནང་ང་བཅས་ར་གི་ལ་ཡ་གི་གོ་ལ་ལས་ར་དབུ་བཟུང་སྟེ་ང་བཅས་ཀྱི་གཙོ་བོ་འདི་ར་ལ་གོང་གསུམ་གྱི་གཡག་ལས་བརྟེན་སྡོད་ནི་འདི་གིས་ཏེ་གཡག་འདི་བདའ་སྦེ་ཏེ་ང་བཅས་གཡག་ག་ཏེ་འགྱོ་རུང་གཡག་བདའ་སྦེ་ཏེ་རྟེན་འབྲེལ་བརྩི་དོ་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་གི་གུར་འདི་སྨོ་ལགས། ང་བཅས་ནཱ་བུ་གི་ཁ་ནང་འབད་བ་ཅིན་བྱ་ཟེར་ཨ་ནི་སྦེ་སླབ་མས་སྨོ་ལགས། ད་ཨ་ནི་འདི་ག་དེ་སྦེ་བཟོཝ་སྨོ་ལགས། མ་འདྲཝ་ཅིག་ག་དེ་སྦེ་ཡོད་ལགས། ང་བཅས་ཨ་རྟག་ལག་ལེན་འཐབ་པའི་གི་གུར་འདི་ཚུ་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ལགས། ལགས་སོ། ད་འདི་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི་ལགས། ནང་ཁོག་ནང་ལས་བལྟ་བ་ཅིན་ཡར་རྐངམ་མཐོང་ལགས། ཆརཔ་ག་དེ་རྐྱབ་རུང་ཆུ་མ་པ་ལས་མི་བཏང་ལགས། དེ་ལས་ཉིམ་ཤུགས་སྦེ་ཤར་རུང་ཉིམ་མ་པ་ལས་མི་འབབ་ལགས། ཏེ་ཨ་ནི་ཧེ་མ་ར་གཡག་འདི་ཚུ་སྤུ་རྩིགཔ་བྱ་རྩིགཔ་བཏོག། དེ་ལས་རྩིགཔ་འདི་ཚུ་འཁྱེར། ཏེ་ཊེམ་གནམ་མེད་ས་མེད་ལོ་གཅིག་ལུ་བྱ་གཅིག་ཐོབ་པ་ལས་ཁག་ཡོད་ལགས། ཏེ་ཨམ་སྲུ་འདི་ཚུ་གིས་ང་བཅས་ཀྱིས་ཨ་ནི་རྩིགཔ་འདི་འཁྱེར་སོང་བ་ཅིན་ཨམ་སྲུ་འདི་ཚུ་གིས་བྱ་འདི་འཐག་འོང་ལགས། ཏེ་བྱ་འཐག་ཚར་བ་ཅིན་བཙེམ་ནི་འདི་ང་བཅས་ཕོ་བྱ་འདི་ཚུ་བཙེམ། ཏེ་ཚད་གཞི་འདི་ཕིཊ་འཇལ་སྦེ་ཏེ་སྦོམ་ཆུང་ཆེ་ཆུང་སྦེ་ང་བཅས་ཀྱིས་ཨ་ནི་སྦེ་བཟོ་སྟེ་ཡོད་ལགས། ད་ནཱ་གི་ད་ཨ་ནི་གཡུས་ཁ་ལུ་འབད་བ་ཅིན་སྨོ་ལགས། ང་བཅས་ར་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་སྦེ་འབདཝ་ད་ལུ་ང་བཅས་ར་གཡུས་ཁ་གི་ལཱ་འདི་འབད་དེ་ཁྱིམ་ཆུང་འདི་མེད་ན་ས་མི་མིན་ནུག་པ་ལགས། ན་གཞོན་འབད་རུང་ག་ར་མང་ཤོས་ཅིག་སློབ་གྲྭ་ནང་འགྱོ་སྦེ་འབདཝ་ད་ལུ། ད་ནཱ་གི་གཡུས་ཁ་བཟུམ་ཅིག་འབད་བ་ཅིན་གུར་ཅིག་འབད་རུང་མ་འདྲཝ་ཨ་ནི་བཟུམ་སྦེ་འདུག་སྨོ་ལགས། ད་ཨ་ནི་འདི་ཚུ་བདག་འཛིན་འབད་ནི་གི་ཐད་ཁར་ལུ་གཡུས་ཁ་འབད་བ་ཅིན་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་དེ་གཡུས་ཁར་སྡོད་མི་འདུག་ག་ལགས། ག་དེ་སྦེ་འདུག་ལགས། ད་མང་ཤོས་ཀྱིས་ར་སྤྲོ་བ་བསྐྱེད་མི་མིན་ནུག་ལགས། ཏེ་ང་བཅས་ཧེ་མ་ལས་ར་གཡག་འཚོ་སྡོད་མི་ཏེ་གོམ་པ་ཨིན་གསུངས་ཏེ་ཏེ་ཨ་ལུ་ལ་ཅིག་དཔེ་ཆ་ལྟ་མ་ཚུགས་པར་ནོར་དང་གཅིག་ཁར་ལུས། ཏེ་ཨ་ནི་ནོར་གྱི་དང་གཅིག་ཁར་བྱ་དང་གཅིག་ཁར་འབད་མི་ཚུ་ཏེ་ཡོད་ལགས། ད་མང་ཤོས་ཀྱིས་ར་ཆུ་བཏོག་འགྱོ། ཏེ་ལ་ཅིག་ཀ་ལཱས་10 12་བལྟ་སྟེ་གཡོག་མ་ཐོབ་མི་འདི་ཏེ་ཡར་ལོག་ང་བཅས་ར་ནོར་བཅང་ས་འོང་སྦེ་ཏེ་ཨ་ནི་སྦེ་ཡར་མི་ཚུ་ཏེ་ཡོད་ལགས། ལཱ་འདི་ཚུ་འབད་དེ་ཡོད་ལགས། ལགས། ལགས་ཨ་ཞང་སྨོ་ལགས། ད་ནཱ་སག་སྟེང་ལས་སྨོ་ལགས། ད་ཨ་ཞང་ཁྱོད་ར་གིས་འབད་བ་ཅིན་གཞན་དང་མ་འདྲཝ་གི་སྨོ་ནཱ་ལུ་ག་ཅི་འགྲེམས་སྟོན་འབད་དོ་ལགས་ད་རིས། ད་ད་རིས་ནཱ་ལུ་མི་དབང་མངའ་བདག་རིན་པོ་ཆེ་གི་ནཱ་ཞལ་འཛོམས་ཀྱི་སྐབས་ལུ་ཏེ་ང་བཅས་ནཱ་ལུ་མ་འདྲཝ་གི་ཏེ་ང་བཅས་ཀྱི་རྒྱན་ཆ་ལགས། ཕར་གྱི་མི་རབས་ཀྱི་ཨམ་སྲུ་གྱོན་མི་གི་རྒྱན་ཆ་དང་ཕོ་བྱ་གི་རྒྱན་ཆ་ཏེ་ཨ་ནི་འདི་ཚུ་འབག་སྦེ་ནཱ་ལུ་འགྲེམས་སྟོན་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ་ལགས་སྨོ་ལགས། ད་ཨ་ནི་ནཱ་གི་ནཱ་བུ་གི་རྒྱན་ཆ་འདི་ཁྱོད་ར་གཡུས་ཁར་ག་དེ་སྦེ་བཟོཝ་ལགས། ཏེ་གཡུས་ཁ་ལུ་ཏེ་ང་བཅས་ནཱ་བུ་ང་བཅས་ཀྱི་རྒྱན་ཆ་འདི་བཟོཝ་ད་ལུ་ལུག་གི་བལ་གྱིས་སྦེ་ཏེ་ཨམ་སྲུ་གིས་བཟོཝ་ལགས་ག་ར། ཏེ་ད་ཧེ་མ་བཟུམ་ཅིག་འབད་བ་ཅིན་ཏེ་ག་ར་ལགཔ་གིས་ཏེ་བལ་འདི་བཤེད་དེ་ལས་འཁྱེར་ཨ་ནི་སྦེ་ཡོད། ཏེ་ད་རིས་ནངས་པ་འདི་ཏེ་གོང་འཕེལ་གྱི་དུས་དང་བསྟུན་སྦེ་ཏེ་ང་བཅས་བལ་བཤེད་མི་འདི་ག་ར་མི་ཤིན་གྱིས་སྦེ་ཕར་ལུ་མི་ཤིན་གྱིས་སྦེ་བཤེད་དོ་ཟེར་ཞུ་ནི་ལགས། ཏེ་འཁྱེར་མི་འདི་ད་རུང་ཨམ་སྲུ་གིས་འཁྱེར། ཏེ་མཐའ་མའི་ལོ་རེ་རེ་ནང་ལུ་ཏེ་ང་བཅས་གོ་འདི་ཕོ་བྱ་ལུ་འབད་བ་ཅིན་ཏེ་ཕོ་བྱ་ལུ་ཏེ་གོ་ཚངམ་སྦེ་ཏེ་གཅིག་ལས་ལྷག་མི་ཐོབ་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འདི་ཚུ་ག་ར་ནཱ་ལུ་འགྲེམས་སྟོན་སྟོན་ཡི་ཟེར་ཞུ་ནི། ང་བཅས་ད་རང་བཞིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལ་གོང་གསུམ་ལུ་སྡོད་མི་ད་མེ་རག་དང་སག་སྟེང་ཟེར་མི་སྒང་ལུ་ཏེ་གཡག་ལུ་བརྟེན་སྡོད་མི་ཙང་ཙང་ཨིན། ཏེ་གཡག་དང་ནོར་ཨ་ནི་ལུ་བརྟེན་ཏེ་འཚོ་བ་ཏེ་ས་ཁ་ལས་ཐོན་ནི་ཏེ་ག་ནི་མེད། ང་བཅས་ལ་ཐོག་ ཏེ་ཅིག་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ག་ཅི་འབདཝ་སྨོ་ཟེར་བ་ཅིན་ཏེ་དང་པ་ར་ཏེ་ཇ་ཅིག་ཏེ་དེ་སྦེ་དྲངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ད་རིས་ཏེ་ཇ་ཅིག་འཐུང་སྟེ་གི་སྦེ་དེ་ལས་ང་བཅས་ནཱ་ལས་མར་ཏེ་དྲི་ལན་ཆུང་ཀུ་ཅིག་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། དང་པ་ར་ནཱ་གི་སྨོ་ལགས་ངོ་སྤྲོད་ཅིག་ཏེ་འབད་འབད་དེ་ལས་ད་རིས་ཁྱོད་ར་གི་ནང་ན་ལུ་ཅ་ལ་ག་ཅི་ག་ཅི་ར་ཡོདཔ་ཨིན་ན་ཏེ་དེ་ཚུ་གི་སྐོར་ལས་ཅིག་སླབ་ད་དང་པ་ར། ལགས་སོ་ལགས། ད་ང་ར་གི་མིང་འདི་ཏེ་པདྨ་མཚོ་མོ་ཟེར་སླབ་ཨིན་ལགས། ཏེ་ང་ར་གཡུས་འདི་འབད་བ་ཅིན་སྟོད་སྦིས་ས་སྟོད་ཕན་བདེ་ཁ་ལས་ཨིན་ལགས། ལགས། ཏེ་ད་ཡོངས་གྲགས་ལུ་ཏེ་ང་རའི་ཊིཀ་ཊོཀ་ནང་ལས་ཕར་ཏེ་ཨམ་སྟོདཔ་བཟངམོ་ཟེར་བཙུགས་བཞག་པས། ཏེ་ཡོངས་གྲགས་ལུ་ད་ང་རའི་མིང་པདྨ་མཚོ་མོ་ཟེར་སླབ་པ་ཅིན་ག་གིས་ཡང་མི་ཤེས་ལགས། ལགས། ཏེ་ད་ཨམ་སྟོདཔ་བཟངམོ་ཟེར་ཏེ་ཡོངས་གྲགས་ལུ་ཏེ་ཨམ་སྟོདཔ་བཟངམོ་ཟེར་ཡར་སོ་ཡི་ལགས། ད་ཨམ་སྟོདཔ་བཟངམོ་སྨོ་ལགས། ད་རིས་ནཱ་ལུ་ཏེ་ཁྱོད་ཀྱིས་འགྲེམས་སྟོན་འབད་མི་གི་ནང་ལུ་ཏེ་ག་ཅི་ག་ཅི་བཟུམ་ཅིག་ར་འགྲེམས་སྟོན་འབད་དོ་ག་ཨ་ནི་ཅིག་སླབ། ད་ད་རིས་ཏེ་ད་དང་པ་ར་ང་ར་ལུ་སྲོལ་འཛིན་གྱི་ཁ་ཐུག་ལས་སྦེ་ཏེ་གོ་སྐབས་ཅིག་གནང་ཡི་ལགས། ཏེ་དེ་སྦེ་དང་ཕུ་གི་སྔར་སྲོལ་ལམ་ལུགས་འདི་ཏེ་ཁྱོད་ཀྱི་ནང་ལུ་སྤྱན་འབུལ་ཅིག་ཕུལ་དགོ་པས་ཟེར་གསུངམ་ཅིག་ཏེ་ང་ར་གིས་ད་རྒྱལ་ཁབ་ཀྱི་དོན་ལུ་ལོགས་སུ་སྦེ་ཕྱག་ག་ནི་ཞུ་མི་ཚུགས་པས། ཏེ་ད་ཏེ་ཨ་ནི་སྦེ་བཀའ་གནངམ་ཅིག་ང་རའི་ཁ་ཐུག་ལས་དེ་ཤུལ་ལས་ཏེ་ལགས་སོ་ཟེར་ཕྱག་ལགས་སོ་ཟེར་ཞུ་སྦེ་ཏེ་ད་ནཱ་ས་གོ་ནང་ད་འོང་ཡི་ལགས། ཏེ་ས་གོ་ནང་འོང་མི་སྒང་ལས་ཏེ་རོགས་གཞུང་གིས་ཟད་འགྲོ་མ་ཡོད་དེ་ཅིག་ད་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་ཏེ་ང་བཅས་རའི་བཟོ་བཀོད་ཁྱིམ་གྱི་བཟོ་བཀོད་ཏེ་ག་ནི་བ་ལེགས་པོ་ལུ་སྦེ་ཏེ་དེ་སྦེ་ཏེ་ང་ལུ་ནེམ་གནང་དེས་ལགས། ཏེ་གནང་མི་སྒང་ལས་ང་ར་མནོ་ཡི་ལགས་ཝའི། ཏེ་ད་ཨ་ནི་ཅིག་ཟད་འགྲོ་བཏངམ་ད་རང་གི་ཁ་ཐུག་ལས་ནང་ན་གི་ཏེ་ནེམ་འབད་ནི་འདི་རང་གི་འགན་ཁུར་མས། དེ་འབདཝ་ལས་བརྟེན་ཏེ་ཏེ་ང་ནཱ་འོངམ་ད་ཐགཔ་དང་ཏེ་ཏི་འདི་ཚུ་ཏེ་མིན་ནུག་པ་ལགས། ཨ་ནི་ཏི་འདི་ཚུ། ཏེ་ང་ར་ཕར་གཡུས་ཁར་འབད་རུང་དང་ཕུ་གི་ཨ་ནི་བཟུམ་ཏི་སྦེ་ཡོད་པ་ལགས། ཏེ་ད་རུང་དང་ཕུ་འདི་པ་ཏྲ་བཀོ་སྟེ་འདུག་ལགས། ཏེ་ཨ་ནི་གུ་ཅ་ཆས་ཨ་ནི་སྦེ་བཞག་ནི་འདི་གིས་ཏེ་ང་བཟོཝ་ལུ་ཞུ་སྦེ་ཨིན་ལགས། ད་ང་ལུ་རྒྱབ་སྐྱོར་ཅིག་མཛད་དགོ་པས། ང་ལུ་ལྟོ་འབད་སའི་ཐབས་ཅིག་དགོ་ར་དགོ་པས། ཏེ་དེ་ལས་ཡར་ཐགཔ་གི་གུ་ལས་ཕར་ཏི་ཅིག་ཏེ་ང་བཅས་ར་ཨེ་མ་སྐམ་ལོམ་སྐམ་ཏེ་ཨ་ནི་ཚུ་བཞག་ནི་གི་ཅིག་དགོ་པས་ཟེར་སླབ། དེ་ལས་འདི་དང་ཅོག་ར་འཐདཔ་སྦེ་ཏེ་ད་ནཱ་ཏི་འདི་ཏེ་དགོ་ནི་ར་ཟེར་སླབ་སྟེ་ཏེ་ཨ་ནི་སྦེ་ཏེ་དེ་ཚུ་བཅའ་སྟེ་དེ་སྦེ་རྐྱབ་སྟེ་དེ་ནང་ལུ་ཕར་ང་ར་ཁྱིམ་ནང་ག་བཞག་དོ་བཟུམ་སྦེ་ཏེ་ནཱ་ལུ་ཡང་དེ་སྦེ་ར་ཏེ་བཞག་ནི་གི་རྩིས་རྐྱབ་སྟེ་ཏེ་ཅ་ཆས་ཚུ་ལཱ་ཁག་ག་དེམ་ཅིག་ར་བཏང་རུང་ཏེ་དེ་སྦེ་ནཱ་ག་ར་ཏེ་དང་ཕུ་གི་ཧ་ལམ་ཏེ་ག་ར་ཚང་འོང་ལགས། ལགས། དེ་ཚུ་ག་ད་ར་སྨོ་ཤིག་ད་ཨ་ནི་སྦེ་ད་ག་དེ་སྦེ་ཅིག་ཟེར་དོ། ད་ད་རིས་མགྱོནམ་འདི་ཚུ་ནཱ་འོང་འབདཝ་ད་ལུ་ད་ཁྱིམ་ནང་ལུ་ག་འབད་མི་འདི་ཏེ་ག་དེ་སྦེ་ནཱ་ལུ་ཁྱོད་ར་ཏེ་ག་དེ་ག་དེ་སྦེ་ར་འབད་དོ་ལགས། ལགས་སོ་ལགས། ད་ཛའུ་འབད་བ་ཅིན་ཏེ་ད་བང་ཁ་ཡང་ཡོད་མི་བང་ཁ་གསུམ་ཡང་སྔོ་སྦེ་ནཱ་ར་སྔོ་ནཱ་ར་ཏེ་དེ་སྦེ་གསུར་རྒྱག་དང་ཛའུ་ཏེ་ད་ནང་འཁོད་ཀྱི་མགྱོནམ་ཨིན་རུང་འདྲ་ཏེ་དེ་ལས་ད་ཕྱི་ལས་བྱོན་མི་མགྱོནམ་ཨིན་རུང་འདྲ་ཏེ་དེ་ཚུ་ག་ར་ཏེ་དེ་སྦེ་བཞེས་སྦེ་ཏེ་དེ་སྦེ་ནེམ་འབད་ཡི་ཟེར་ཞུ་ནི་ལགས། ད་ནངས་པ་གི་བཟུམ་ཅིག་ནངས་པ་གི་ཐད་ཁར་ལུ་འདི་ཏེ་ད་ང་བཅས་ཆང་ཏེ་དངུལ་ཐོང་སྦེ་ཏེ་ཨ་རག་བཀལ་ནི་ལགས། ཏེ་ཛའུ་ཡང་སྔོ་ས་ཡི། ཏེ་ད་ད་རིས་ཕྱི་རུ་ཁམས་ཅིག་ཁར་ཏེ་མགྱོནམ་ཡར་ལས་མར་བྱོན་མི་སྒང་ལས་ང་བཅས་ར་ཝང་ང་བཅས་ར་མེང་གེ་སྨོ་ལགས། མེང་གེ་ཏེ་གནམ་མེད་ས་མེད་ཡོངས་གྲགས་ཏེ་དང་ཕུ་ལས་ཏེ་གནམ་མེད་ས་མེད་ཟས་བདེ་ཤོས་བཅུད་ཅན་བདེ་ཤོས་སྦེ་བརྩི་མི་གི་ཏེ་མེང་གེ་དེ་ང་བཅས་ལྟག་མ་སྤྱན་འབུལ་ཕུལ་ནི་ལགས། ཏེ་ད་ཅ་ཆས་འབད་བ་ཅིན་འབདཝ་ག་ཅི་ད་ཧེ་མ་གི་ག་ཨིན་མི་འདི་ཅ་ཆས་ར་ཨིན་ན་ལགས། ད་ད་རིས་ནངས་པ་གི་ཅ་ཆས་ར་ཡོད་ག་ལགས། ག་དེ་སྦེ། ད་ད་རིས་ནངས་པ་གི་ཏེ་ལ་ལུ་ད་ཨ་ནཱ་རྫམ་དང་ལ་ཆུ་ཏེ་ང་རོགས་ཆུ་ཁོལ་བཏངམ་ད་ཚོད་བསྲེ་བཏང་ཚུགས་མས་པ་ལགས། ད་ཨ་ནི་ཚུ་ང་ར་གི་ཨའི་གི་སྐབས་ཀྱི་མེན་པར་ངེའི་ཨའི་གི་ཨའི་གི་སྐབས་ཁོང་གི་ཨའི་གི་སྐབས་ཀྱི་མས་ལགས། ཏེ་ད་གནམ་མེད་ས་མེད་ཅ་ལ་རྙིངམ་ལས་དགའ་བ་ཅིན་ཏེ་གནམ་མེད་ས་མེད་རྙིང་ཤོས་ལོ་100་ལས་ཧན་མ་གཏོགས་ཏེ་མ་བཏངམ་ཨིན་ལགས། ཏེ་ད་རྫམ་རེ་རེ་གཉིས་གཉིས་ཏེ་ད་ད་ནངས་པ་ང་བཅས་ར་ཨ་ནི་ལག་ལེན་འཐབ་ནི་གི་དོན་ལུ་ཏེ་ང་གིས་ཨ་ཙི་རེ་མཁོ་སྒྲུབ་འབད་ཡི་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ཚོདམ་འབད་རུང་ཏེ་མངམ་སྦེ་ཕུལ་ཡི་སྒང་ལས་ཏེ་དང་ཕུ་གི་རྐྱངམ་ཅིག་གིས་མི་ལང་མས་ལགས། ཏེ་ད་ནཱ་ཇ་ཟི་ལོ་སྒྲོལམ་ལོ་ཕི་ཏ་ལོ་ཏེ་ནཱ་ཐ་ན་ཨ་ནཱ་དྷོ་ཏི་ཙི་ཀུ་ལགས་སོ་ལགས་སོ། ཏེ་ནཱ་གཞོངམ་འདི་ཚུ་འདི་ཏེ་དང་ཕུ་དུམ་བུ་ལས་ཏེ་ང་ ད་ཨ་ནི་ཞུ་དགོ་པས། ཏེ་ད་རིས་འགྲེམས་སྟོན་འབད་འབདཝ་ད་ལུ་ད་རོགས་ནཱ་ལྟ་བཤལ་པ་འདི་ཚུ་ཏེ་ད་རིས་ནཱ་གྲལ་འཛོམས་ནང་ལུ་ཏེ་བཅའ་མར་གཏོགས་མི་འདི་ཚུ་ཁ་ཐུག་ལས་ཏེ་ཁྱོད་ར་ཨ་ནི་བཟུམ་སྦེ་གི་ད་ངོ་མ་སྦེ་ད་ཛའུ་སྔོ་ནི་ལས་འགོ་བཙུགས་ཏེ་གི་སྦེ་ཇ་འདི་ཚུ་བཟོ། དེ་ལས་ཁོང་གདོང་ཁར་བཀལ་འབདཝ་ད་ལུ་ང་བཅས་ར་གི་ལམ་ལུགས་སྲོལ་གུ་བལྟ་སྟེ་གི་སྦེ་ཁོ་ར་ཡིད་ཆེས་ཅིག་ག་དེ་སྦེ་སྐྱེ་ནི། ལགས་སོ། ལགས་སོ་ལགས། ད་ཕྱི་རྒྱལ་ཁབ་ཀྱི་མི་གིས་འདི་ཏེ་ད་མར་ལས་བྱོན་མི་མགྱོནམ་གིས་འདི་ག་ཅི་ཡིད་ཆེས་མི་སྐྱེ་བས་ལགས། དེ་ཚུ་ཁོང་གིས་ཏེ་དང་པ་མཐོངམ་མས་ལགས། ཐ་ན་ང་བཅས་ར་ནཱ་ནང་འཁོད་བཞུགས་མི་ད་དཔོན་དཔོན་ཟེར་སླབ་ད་ད་དཔོན་ཁག་ཨིན་རུང་དཔོན་ཁག་ད་མ་རེབ་ཅིག་ནཱ་ལུ་བྱོན་ཡི་ལགས། ཏེ་ང་ར་ཚོགས་ཡང་ཚེ་ཧེ་མ་ཚོགས་ཅིག་བསགས་བསགསཔ་གི་འབྲས་བུ་ཅིག་མས་ལགས། ཏེ་རང་ཕམ་ཉམ་ཆུང་གི་བུ་ཚ་ཅིག་ཨིན་རུང་ར་ཏེ་རེ་གོངམ་བསོད་ནམས་ཅན་བླམ་སློབ་དཔོན་ཏེ་དེ་ལས་ཏེ་དཔོན་ཁག་མ་རེ་དེབ་ཅིག་ལུ་ཏེ་གསོལ་ཚོགས་དྲང་ནི་གོ་སྐབས་ཐོབ་ཅི་ལགས། ཏེ་དེ་ཚུ་གཙོ་བོ་ར་ཏེ་ང་བཅས་ར་གི་ཨ་ནི་ཅ་ཆས་འདི་ཚུ་ལུ་གནམ་མེད་ས་མེད་བྱིན་རླབས་ཅིག་ཡོད། ཏེ་དེ་ཁར་ལུ་བརྩེ་གདུང་ཡང་གནམ་མེད་ས་མེད་སྐྱེས་ཏེ་ལགས། ཏེ་བརྩེ་གདུང་འདི་ཏེ་གནམ་མེད་ས་མེད་འདུག་ལགས། ད་ང་བཅས་ར་ནཱ་བཞུགས་མི་ང་བཅས་ར་འབྲུག་མི་ཡོངས་ཀྱིས་ཏེ་བརྩེ་གདུང་གནམ་མེད་ས་མེད་སྐྱེཝ་མས་ཟེར་ཞུ་ནི། ལགས་སོ། ད་ད་རིས་ང་བཅས་ར་ཏེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཏེ་འབྲུག་གསར་གཏོད་གྲལ་འཛོམས་ཀྱི་ཏེ་འདི་ནང་ལུ་བཅའ་མར་གཏོགས་མི་ཏེ་རྒྱལ་སྤྱི་གི་མགྱོནམ་འདི་ཚུ་གིས་ཏེ་འདི་ནང་ལུ་ད་རིས་ད་ང་བཅས་ར་གྲལ་འཛོམས་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་ཁོང་གི་ཁ་ཐུག་ལས་ཏེ་ ཏེ་ཉམས་མྱོང་འདི་ཚུ་ག་ཅི་ར་ཐོབ་ཅི་ག་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་ཡི་ཟེར་ཞུ་ནི། My name is Doctor Emon Kupera. I am a medical doctor specialized in mindfulness, psycho-spiritual medicines. And today I'm coming from Southern California in Los Angeles area. Thank you so much. So, how was your experience at the Bhutan Innovation Forum? Wow, I think that the experience for the Bhutan Innovation Forum, this is 2024. I was here in 2007, and I fall in love with Bhutan then. So when I have the opportunity to come here this time with a different context, it's just very excited, very grateful, very honored to be a part of this memorable inauguration event that really bring Bhutan to be even known more in the global society or global community. So every day, not just the context, the contents, the people, the culture, His Majesty, His Holiness, and all the governments and all the staff, everyone that we encounter, we meet from the beginning, from the first day, every moment we feel loving kindness, mindfulness, and it's so much gratefulness here. The talents, the people, the community that come here is just the open-minded that want to make an impact, positive impact for the global, not just Bhutan, but specifically just want to bring Bhutan, want to help, want to support. So I'm so grateful. My name is Silke Meixner. I come from Los Angeles, and I'm a technology consultant helping corporations and large organizations transform for digital transformation, acceleration, and artificial intelligence. I came with a curiosity about Bhutan, about the transformation, about the vision, and I was mesmerized by the beauty of the people, the country, the kindness, and the sustainability aspect. I believe Bhutan has a bright future ahead. Mindfulness City is a bold vision, and I think with all the energy that I feel at the forum and the care that went into preparing it, we will make it a reality. I am grateful to be here. ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རང་ལུགས་ཀྱི་ཏེ་ལམ་སྲོལ་དང་ཏེ་ནང་འཁོད་ནང་ལས་ཐོན་མི་གི་ད་ཐོན་ཁུངས་འདི་ཚུ་དྲན་རྟེན་ནི་འབད་དེ་ཡོད་མི་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་0915་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 8 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 02-322 6000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་ Kuzuzangpo, you're watching the English news on BBS with me, Kipchu. In the headlines. World Wildlife Fund working with government to develop a holistic strategy to address and manage human-wildlife conflict. 450,000 ngultrum collected in fines in Tsirang highway checks since January as inspections intensify. And Bhutan Football Federation trains aspiring football commentators with plans to introduce commentary in Bhutan Premier League matches next season. Bhutan joined the global community today in observing World Cerebral Palsy Day. The day is dedicated to raising awareness about cerebral palsy and celebrating the lives and achievements of those affected by the condition. The event, held annually on October 6, aims to foster understanding and support for individuals with the condition. Cerebral palsy is a neurological disorder that appears in infancy or early childhood and permanently affects body movement and muscle coordination. Organizations such as Ability Bhutan Society, Draktsho, Bhutan Stroke Foundation, Phensem Parents Support Group, Disabled People's Organization of Bhutan, and the Royal Society for Senior Citizens hosted the program at Changangkha Middle Secondary School to empower individuals with cerebral palsy and their families. According to these organizations, this year's theme, Uniquely CP, emphasizes the individuality and uniqueness of every person with the condition and their identity beyond the condition. For the celebration today, people living with the condition were involved in hosting the event as a means to empower them. We are not participating in welcoming or closing remarks or doing anything la. We are letting them to, from the welcome remarks to closing remarks, we are letting person with cerebral palsy, their parents, family, caregivers to do all that la, so that in a way that we can empower them and so that we can make them realize that they have the potential, they have the abilities like any one of us, so that they can show that and prove. The day's event included a story sharing session where individuals with cerebral palsy, their families, and caregivers shared their experiences, challenges, and triumphs. According to the event organizers, cerebral palsy affects not only the individuals but also their families, who often face emotional and physical challenges. If my granddaughter had been with me from the very start, I would have known more about the condition and would have been better prepared. However, since we came to Thimphu, we have received lots of help from the Ability Bhutan Society. My granddaughter could not understand anything we said before, but now she can. She can also move her hands now. He cannot calculate or tend to customers coming to our shop, but the important thing is for people to recognize his identity despite his condition. Many parents tend to feel embarrassed and hide their children who have issues like this. Instead, I think we should support and help others see them for who they are. In the past, my daughter could not even move. She could not do anything. The improvements she made only came after joining Ability Bhutan Society. Whatever ABS staff teaches us, we try to implement it, such as exercises, and we ensure that she is practicing them. For children who suffer from seizures, meningitis, and cerebral palsy, parents need to compose themselves, especially their temper, as children with cerebral palsy behave differently. Sometimes parents might lose their temper or hit their children. Please don't do that. Especially temper ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། By sharing these personal stories and creating platforms for open dialogue, the event organizers hope to create a better understanding of cerebral palsy and work towards a more supportive environment for those affected. With additional information from Tenzin Loday Gyaltsen, this is Deki Lhazom for BBS News. In a bid to improve road safety and enforce traffic regulations, Tsirang Police and the Bhutan Construction and Transport Authorities, BCTA's base office in Tsirang have been intensifying highway checks in the district in recent months. The traffic police and BCTA officials are conducting highway checks almost every day to ensure safety for both drivers and passengers. Since January, around 450,000 ngultrum were collected in fines for different traffic violations. During highway inspections, officials typically ask for documents such as driving license, roadworthiness certificates, emission test certificates, insurance receipts, and inspect critical vehicle parts. They also check for alcohol consumption and conduct drug tests on suspected drivers and passengers to ensure a drug-free commute along the highway. Additionally, the team distributes pamphlets to professional drivers of public buses, taxis, and commercial vehicles, reinforcing basic traffic rules and regulations. In August and September, 20 individuals were fined for unlicensed driving, 48 for drink driving, and 10 tested positive for substance abuse. Similarly, 20 drivers were fined for invalid roadworthiness certificates and 39 for invalid emission test certificates. Drivers BBS talked to expressed their support for the initiative, acknowledging that safety is the top priority. ཨ་རྟག་ར་ཅེ་ཀིང་དང་ཕྱདཔ་ད་འདི་ང་བཅས་སེམས་དགའ་ཡི་ལགས། Keep our documents up to date. Driving without a license is risky, especially since the highway is mostly foggy. ད་ནཱ་ལས་ཕར་འདི་ཕོག་གི་ཨེ་རི་ཡ་ནི་འབདཝ་ད་འདི་ལའི་སེནསི་མེད་ར། चेकिङको लागि चाहिँ आफूलाई पनि The highway checks will help ensure road safety. It will also remind drivers to avoid risky practices while driving, such as drinking and recklessness. यसको लागि चाहिँ राम्रो हो। ལྟ་བུ་ར་ཅེཀ་རྐྱབ་སྟེ་གི་སྦེ་ཞུ་བའི་སྒང་ལས་འདི་ནང་ལུ་ཅེཀ་རྐྱབ་མི་ཅིག་ཡོད་ཟེར་སྒང་ལས། Regular checks along the highway will help reduce unlicensed driving, drink driving, and speeding. This will create safer routes for important guests traveling to and from Sarpang via Tsirang for the Gelephu Mindfulness City project. ཏེ་སྟབས་བདེ་ཏོག་ཏོ་ཅིག་འོང་ནི་མས། ཏེ་ཐུགས་འགན་ཅིག་མི་འགྱོ་ནི་མས་ཟེར་ལགས། Today, hundreds of vehicles travel via Tsirang towards Sarpang and Wangdue Phodrang. For Pema Tshewang in Tsirang, this is Tashi Dekar for BBS News. Human-wildlife conflict remains as a growing concern in most parts of the country. Although the government and donor agencies are implementing projects to mitigate human-wildlife conflict, the issue is far from being resolved. So the World Wildlife Fund, WWF office in Bhutan is collaborating with the government on a strategy to provide a holistic approach on how to address and manage human-wildlife conflict. Their strategy is expected to be launched soon. According to the WWF, human-wildlife conflict is a critical issue at the heart of its conservation efforts. The country director of WWF Bhutan said that the organization is providing both physical and non-physical support to the government's advocacy. This includes implementing electric fencing initiatives and other measures, while also building community capacity to cope with human-wildlife interactions. However, he added that current solutions focus primarily on conflict resolution and do not fully address the comprehensive needs of affected communities. To tackle this, the WWF is collaborating with the Department of Forest and Park Services on an upcoming conflict to coexistence strategy, which aims for a holistic approach to manage human-wildlife conflicts while addressing the socio-economic challenges faced by farmers. On the aspects, you know, which hasn't been explored quite well in Bhutan. I mean, like, we have ecotourism, We have, you know, bird watching is there, fishing is there, like, you know, high-end mahseer fishing is there. But, you know, there are full spectrum of other wildlife tourism opportunities which Bhutan has never explored. Wildlife tourism globally is valued at, you know, 100 billion plus. In addition to that, I think it generates, directly or indirectly benefits communities through supply chain management, and that amounts to, like, you know, 300 plus billion. According to the WWF Bhutan annual report, the organization's initiatives have benefited over 5,000 people in the southwestern parts of the country, engaging more than 3,000 youths in conservation advocacy programs. Devika Pradhan for BBS News. To better understand the recently launched WWF's Bhutan's Annual Report 2023-2024 and some of the milestones achieved in Bhutan's conservation efforts, our reporter Devika Pradhan caught up with Chimi Rinzin, who is the country director of the organization. Take a look. There were several conservation wins mentioned in the annual report that came out recently la. So, among them, what stood out the most la? There are three things in terms of, you know, conservation wins. Number one is, from the conservation outcome point of view, I think we need to recognize that we now have, you know, 52% of areas that are declared as protected areas. So that's one. From the species point of view, we have an increase of tiger population, increase of, you know, snow leopard population. I think these are all important, you know, conservation results and outcomes. That's important. The other aspect that, you know, which I want to mention is the institutional outcomes in terms of having a new strategic plan for WWF Bhutan. For many years over the past, you know, we have looked conservation from the lens of wild animals. So it was all about, you know, tiger, elephant, snow leopard, and other species. But going forward, what we are saying is now there has to be a balanced approach. So we are bringing human aspects more prominently in our strategy. So that's another one. The last bit, you know, which really stood out is WWF managed to play a very effective convening role of bringing 10, you know, international CSOs for this tiger conference, tiger financing conference, which was held under the patronage of Her Majesty the Queen. And it resulted into a Paro statement pledging to catalyze $1 billion for 13 tiger range countries. The annual report also highlights conservation beyond protected areas. If you could elaborate on it la. As I said earlier, the threat is going to increasingly come from, you know, the non-protected areas. So that is, you know, outside the protected areas, mostly from the demand side. But what we also need to recognize is that most of the iconic species like tiger, be it snow leopard, be it red panda, be it any other species, what we are seeing is there is an overlap of habitat. So it's not only in park areas, but these iconic species, you know, live outside the park areas, and that's where we have this increasing interaction of human, you know, for example, tiger and cattle, increasing, leading to, you know, conflict, increasing amount of conflict. That's one aspect. The other aspects, you know, that is important to understand is that the habitat of, you know, important species, for example, red panda, white-bellied heron, you know, these are mostly found outside the park areas. So that's two. And there are also, you know, key biodiversity areas, you know, which are necessary in the form of providing ecosystem services like water, for example. So these are all, you know, mostly are outside the park areas. So hence, I think we need to understand these values and manage these values in a manner that is sustainable. Considering the habitat beyond protected areas la, eDNA was also introduced in the country in 2022, and considering that the procedure itself is really expensive, so how is it going right now? And for the audience, what really is eDNA? First, let me explain what eDNA is. It stands for, you know, environmental DNA. What that means is, you know, DNA that are present in environment. So humans, animals, plants, they shed DNA from their body in the form of, you know, excrement, in the form of, you know, skin. So these are all, you know, present in our environment. So eDNA is a technology that collects that samples. And here in this case, you know, they use water as a source of this environmental DNA, because, you know, when rain falls, the DNAs that are there in the environment are, you know, washed in the river, and that's where you can collect your eDNA. And, you know, DNA provides a fingerprint of specific species, you know, animals, plants, you know, so many other things. So this provides an, let's say, a genetic sort of evidence to pinpoint to what kind of animal is present. So that's basically what it is. So for Bhutan, I think it was more to test the efficacy and efficiency of eDNA, to really see how efficiently this technology will detect the presence and absence of a species. And we have actually found out that it is quite efficient in detecting it. It does not necessarily detect or tell us the population of that particular species. It tells us the presence or the absence of that particular species. So from the monitoring point of view, from the biodiversity monitoring point of view, it's a very efficient tool. But, you know, if we want to estimate population of that particular species, it's not necessarily the tool. But having said that, I think we feel that, you know, it can be used for many other purposes. Just for example, to do this environmental impact assessment. I think that that's going to be a very quick tool to help us establish what kind of species are there and accordingly plan the environmental management for a particular project, for example, hydropower projects. So I think that's where the usefulness of eDNA is. As far as what's going to happen going forward, of course, College of Natural Resources, CNR, they are already now adopting this technology as a part of their overall, you know, services. That's one part. And from our side, you know, we are looking for resources to, if possible, establish a eDNA lab in Bhutan, so that it becomes cheap. At the moment, sample has to go all the way to, you know, Switzerland, and it's not cheap, as you mentioned. In Trongsa, the two-day Black Mountain Festival and Cycling Challenge ended today. The festival showcased varieties of local cuisines, bamboo products and arts and crafts. As part of the event, 30-year-old Sherab Gyalsey from the Royal Bhutan Army bagged the first prize in cycling challenge in men's category. Similarly, 28-year-old Chimi Dema won the women's category. The cycling challenge saw the participation of more than 40 individuals, including international participants. The festival is expected to boost the local economy by promoting tourism in the district while preserving tradition and culture. The event was initiated in 2022. Now, the Bhutan Football Federation is planning to add commentary to the Bhutan Premier League matches from next season. For this, a first ever football commentary workshop was held in the capital. The three-day workshop, which started on Thursday, was aimed at fostering talent and building capacity in sports broadcasting. Leading Singaporean sports commentator and pundit Rhysh Roshan Rai facilitated the workshop. The workshop was conducted for sports enthusiasts aspiring to build careers in sports commentary. Around 20 participants from various sports federations, a national athlete, and students and a lecturer from the Royal Thimphu College, among others, attended the workshop. Rhysh Roshan Rai, who facilitated the workshop, is a presenter, commentator and pundit with more than 12 years of experience in sports broadcasting. He has wide-ranging experience with major football leagues in the world, including the English Premier League and AFC competitions. He shared his experiences and provided guidance to participants on developing their skills as proficient football commentators. People are starting to gain a lot more interest in it, and there's a real demand for commentary now for the Bhutan Premier League, which is a sign that things are developing very well. And this from the Bhutan Football Federation, along with the Asian Football Confederation, to try and have this workshop is a good sign of things going forward, because that means they're taking on board feedback and they themselves also want to develop the game here, not just on the pitch, but in terms of the growth of the game off the pitch as well, with adding commentary and giving opportunities to potential commentators from Bhutan. Football or any other sports in Bhutan is usually played and streamed without commentaries. Therefore, This initiative is part of the Bhutan Football Federation's vision of advancing different aspects of football in Bhutan, focusing not only on on-field development but also on media and broadcasting. Sonam Choden Thinley, a student of RTC, and Manoj Adhikari, a cricketer, who are both participants of the workshop, share their interest in sports commentary and the importance of such workshops in the country. There are not many to, like, very little commentators in Bhutan. So, like, there are many comments in the Facebook pages mentioning that there are no commentators, we need a commentator, it is important for a commentator in these matches. So, like, I would love to become a commentator to, like, able to be fulfill their fans' passion and also, like, get to help them understand more of the game. We didn't have such kind of opportunities where we would have been trained as a commentator, and we did not have any opportunities to go and comment on a live match. So such kind of training will definitely help us. As a part of the workshop, the participants were given the opportunity to go live and comment on the BOB Bhutan Premier League match between Transport United and Thimphu City last night, alongside trainer Rish Roshan Rai. Excellent home record, but like I said, the away match against RTC, both of them. For the first time, so it's quite difficult, but I hope in the future, so we could do it better. So this is our just the milestone to develop our career in this commentary. Last 2 days we were learning some theories from him, so today we had the chance to practice in the field. So it was a good experience for us to speak or comment, do commentary on the live matches. The Bhutan Football Federation said interested participants will be given opportunities to comment on Bhutan Premier League matches next season. The federation has plans to recruit the best performers. It aims to provide fans with a richer and more engaging football viewing experience from next season. For Sangay Chozom, this is Kipchu for BVS News. A reminder of the headlines. World Wildlife Fund working with government to develop a holistic strategy to address and manage human-wildlife conflict. 450,000 ngultrum collected in fines in Tsirang highway checks since January as inspections intensify. And Bhutan Football Federation trains aspiring football commentators with plans to introduce commentary in Bhutan Premier League matches next season. In the weather forecast from the NCHM, partly to mostly cloudy weather with light rain is expected over the country in the next 3 days. Thunderstorms are expected at isolated places over the country during the same period. And that's it from the newsroom today. You can get all our stories on our website, bvs.bt, and our social media accounts. Take care and see you soon. The Bhutan Airlines is thrilled to announce the resumption of Paro-Mumbai seasonal flights. Please visit their ticket counters to book your tickets now. The Bhutan Lottery Limited announces the launch of the daily paper lottery. Get ready for your chance to win Ngultrum 1 million every day and many other cash prizes to be won. Just for Ngultrum 10 per ticket. The live draw will be broadcast on the official Facebook page or on other social media platforms every day at 8 p.m. onwards, starting from 7th October 2024. Tickets are available through the authorized agents and open sellers. For more information, please visit www.corporate.bll.bt or call 05253091 or 2025 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bbs.bt. For inquiries, contact the HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02-322 600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02-322 600 during office hours or log on to www.bbs.bt. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02-322 600 during office hours or log on to www.bbs.bt. Kuzuzangpo, you're watching Bhutan This Week, a weekly news magazine program with me, Deki Lhazom. These are our top stories this week. His Majesty the King appoints the Board of Directors for the Gelephu Mindfulness City. Bhutan can no longer rely on hydropower exports as a major source of foreign currency earnings. And BCTA directive mandates public buses traveling more than 8 hours to halt night. In a significant move, His Majesty the King has appointed Man Leung Liu as CEO to lead the groundbreaking Gelephu Mindfulness City. His Majesty, Chairman of the Board of Directors of the Mindfulness City, concurrently appointed Liu to the board alongside Joichi Ito, Yi Ian Pang, Seo Hyang Lee, Arun Kapoor and Lauren Chung. Further additions to the board are expected to be announced soon. His Majesty also named Joichi Ito as chairman of the Gelephu Investment Development Corporation. With decades of global experience, the appointees, leaders in their fields, will work with Bhutanese peers and international partners to establish GMC as a beacon of mindful development. Man Leung Liu will lead the charge based on his extensive experience at the helm of international investment and development projects. As founding president and CEO of CapitaLand Group, he grew the publicly listed company to a 12 billion US dollar market capitalization, making it Southeast Asia's largest real estate group. His leadership at Changi Airport Group saw the creation of the globally recognized jewel Changi Airport, among other developments. Joichi Ito has concurrently taken the role of chairman of the Gelephu Investment Development Corporation, GIDC. Ito will work with Bhutanese and international peers to facilitate investment and economic growth and development for enterprises in Gelephu Mindfulness City, other areas of Bhutan and globally. Ito is the president of Chiba Institute of Technology and previously served as the director of the Media Lab at the Massachusetts Institute of Technology. Yi Yan Pang joins the GMC Board of Directors with a strong investment track record in greenfield and infrastructure development across Asia with a 6 billion US dollar portfolio. The founder and director of Urbina Capital and former CEO of Surbana Jurong Capital and Director General of Operations at the Asian Infrastructure Investment Bank is currently focused on social sustainability investments. His expertise will guide Gelephu's alignment with triple sustainability investment strategies, working to ensure economically, socially, and environmentally responsible development. Seo Hyang Lee, former CEO of Changi Airport Group, brings unmatched insights into urban development and international connectivity to the GMC board. Having overseen the rise of Changi Airport to global prominence, the transportation hub has been named the world's best airport multiple times. His deep understanding of the interplay between government and the private sector in the pursuit of infrastructure development and economic growth will be pivotal in ensuring Gelephu Mindfulness City's competitiveness as a regional economic hub. Arun Kapoor, who led the establishment of the Druk Gyalpo's Institute at Paro, contributes a deep understanding of training and education systems to the board. He will play a key role in upskilling Bhutanese talent to take leading roles in private and public institutions in the Mindfulness City. Prior to his work with Druk Gyalpo's Institute, Kapoor held leadership positions with some of the highest-ranked schools across India. Lauren Chung, Asia Pacific CEO of Teneo, a global CEO advisory firm, brings significant expertise in international relations and communications strategy to the GMC board. Lauren is a trusted advisor to corporate boards, CEOs, investors, governments, and civil society leaders, helping them achieve strategic goals while navigating high-stakes economic, geostrategic, regulatory, media, social, technological, and environmental change. She will provide guidance on the necessary communications infrastructure and skills development to support the city's global stakeholder engagement. The new appointees attended the opening session of the Bhutan Innovation Forum this morning in Paro. Phub Gyem, BBS News. Unveiling the master plan for Gelephu Mindfulness City at the Bhutan Innovation Forum, Bjork Ingels, founding partner and creative director of BIG, said the city will become a gateway between the world and South Asia. Upon completion of the Gelephu International Airport, the Mindfulness City will be directly connected with four continents. The city's master plan encompasses railway links, a hydroelectric dam, and public spaces, all of which reflect Bhutan's commitment to a greener and sustainable future. Presenting the designs and the architecture for the GMC, architect Bjork Ingels highlighted that the city is poised to become a gateway between the world and South Asia, with direct international flights connecting the city and Bhutan with four continents. He also mentioned that a new airport is being built next to the current one over the next 5 years, offering enhanced accessibility. Once it is open, it will have expanded the runway to be able to land the largest planes. Phase one will cater to 1.3 million passengers, and once expanded to phase two, 5.5 million passengers per year, making it a veritable hub in the region. He further added infrastructure and architecture in GMC will incorporate local building typologies inspired by Bhutan's gross national happiness development philosophy, emphasizing well-being, health, education, and cultural diversity. The city will be built using locally sourced materials such as bamboo, timber, and river stones, combining tradition with modernity while cultivating resilient, self-sustaining communities. Bjork further highlighted that the GMC has the potential to become the global capital of Vajrayana Buddhism, as the city's spiritual and cultural foundation will be deeply rooted in Bhutan's Vajrayana Buddhist traditions. This will invite people from around the world to come together to nurture compassion, kindness, and inner peace. Financially, GMC is expected to have a robust and transparent financial sector led by three core principles: clarity, co-creation, and customer friendliness. The core team also revealed that the plans are underway to introduce a new currency called Ter, which will be used across the Gelephu Mindfulness City. So the idea for this new currency is to be based on the blockchain. So the blockchain is transparent, so you can see exactly where it is in any point. It's cheaper and it's more efficient as well. So this new currency, Ter, will be backed fully by physical gold. Additionally, Oro, a fully digital, full reserve global bank, will provide the city's banking services. The legal framework in GMC will follow Singapore's business-friendly laws to facilitate ease of doing business. On the legal front, the core team explained that the GMC's legal framework will be modeled after Singaporean law, which is grounded in international common law principles. It will also incorporate elements from other legal systems, including an independent judiciary. According to GMC Short-Term Development Master Plan, the Special Administrative Region is expected to grow into a small-scale world-class tourism, business and education destination between 2025 and 2035. From Dungkar Dzong in Paro Pangbisa, this is Kinzang Lhaden for BBS News. Reliance Group and Druk Holding and Investments, the commercial arm of the government, have formed a strategic partnership to develop major solar and hydropower projects in Bhutan. This collaboration aims to boost Bhutan's green energy landscape with a 500 megawatt solar power plant and a 770 megawatt hydropower project. Reliance Infra Limited and DHI formalized the agreement on 2nd October at the Bhutan Innovation Forum in Paro in the presence of Prime Minister Tshering Tobgay and Reliance Group Chairman Anil Ambani. The partnership with the Anil Ambani-led Reliance Enterprises, a new flagship company, focuses on clean energy generation. The 500 megawatt solar power plant will be developed in the Gelephu Mindfulness City. The project will be executed in two phases of 250 megawatts each over the next 2 years. It is set to become Bhutan's largest solar installation. I'm delighted that you are here partnering with us towards a sustainable future, partnering with us and with DHI to generate green renewable energy using solar energy and our hydropower. And also congratulations for bringing Reliance Enterprises to Bhutan and setting up a separate entity to focus on our partnerships. I wish the people of Bhutan, His Majesty the King, Honorable Prime Minister of Bhutan, and all colleagues, great luck, great cooperation, great friendship, and may we continue to bloom as families between India and Bhutan. The Reliance Enterprises and DHI will also undertake the 770 megawatt Chamkachhu 1 hydropower project. The project will boost Bhutan's current energy capacity and further cement its reputation as a renewable energy leader in the region. Reliance Power Limited will hold a 49% stake in the venture, with DHI retaining 51%, ensuring Bhutan's leadership in the project. According to a joint news release, the initiative will represent one of the largest investments in Bhutan's renewable energy sector and the most significant foreign direct investment by an Indian company. From Pangbisa in Paro, this is Pasang Dorji for BBS News. In a bold call for reform, Prime Minister Tshering Tobgay, addressing the 79th United Nations General Assembly, urged for changes to the UN Security Council, calling it a relic of the past that must reflect modern geopolitical realities. The Prime Minister backed India and Japan's eligibility for permanent seats on the Security Council, citing their economic leadership and contributions to global peace and development. Addressing the gathering of government heads from the UN member countries, Prime Minister Tshering Tobgay said that the United Nations must evolve to meet the realities of today's world. Calling the UN Security Council a relic of the past, the Prime Minister said that the world needs a council that reflects the current geopolitical, economic landscape and social realities. Bhutan has long advocated for the reform of the Security Council to make it more representative and effective. The UN Security Council is a 15-member body responsible for maintaining international peace and security, with five permanent members holding veto power and 10 rotating non-permanent members. India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. The Prime Minister also addressed the challenges facing least developed countries, LDCs, noting that while Bhutan recently graduated from the LDC category, 46 nations remain. He called for intensified global efforts to help these countries achieve similar progress. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. While reflecting on Bhutan's successful LDC graduation, the Prime Minister focused on the need to sustain this progress by addressing youth unemployment and economic challenges. He highlighted the importance of international cooperation to ensure that no LDC nation is left behind. Meanwhile, Prime Minister Tshering Tobgay also introduced the Gelephu Mindfulness City as a sustainable urban space that fosters both human and environmental well-being. He invited thought leaders, innovators, and investors to join Bhutan in building the city as a model of peace, harmony, and progress that others can follow. Sherab Dorji, BBS News. Bhutan can no longer rely on hydropower exports as a major source of foreign currency earnings. The Finance Ministry projects that the country's net energy exports will decrease, potentially falling to around 950 million ngultrum by 2026. The ministry's latest quarterly macroeconomic situation report raises concern about how Bhutan can effectively meet its rising energy needs while increasing local energy production. As of the end of June this year, the hydropower sector is expected to earn about 30 billion ngultrum, with 34% of this coming from domestic sales. With both exports and domestic sales anticipated to rise, the new estimate reflects an increase of over 2 billion ngultrum from the third quarter projections. However, while sales from hydropower are set to increase due to higher production, domestic electricity demand is also growing. The report states that although revenue may rise initially, it is projected to be lower in the medium term compared to earlier estimates, as more energy will be used domestically, limiting the amount available for export. Bhutan imports electricity during the winter months, which is considered a lean season, and the import cost is expected to exceed 8 billion ngultrum this year, representing a significant 200% increase compared to last year. Even with the commissioning of the Punatsangchhu 2 hydroelectric project, electricity imports during the lean season are expected to rise. Earlier this week, the management of the Punatsangchhu 2 hydroelectric project announced that the commissioning of PHPA 2 is now scheduled for the second quarter of next year due to a water seepage problem. Samten Dolkar, BBS News. The tourism industry has revised its annual targets for tourist arrivals this year and next year to 150,000 and 250,000 respectively. This represents a reduction of 50,000 for each year compared to the initial target. The revision was highlighted in the Ministry of Finance Macroeconomic Situation Report for the fourth quarter. According to the report, the revision is based on the actual number of tourists who have visited the country so far. As of June, the country welcomed over 75,600 tourists, marking a 47% increase compared to the same period last year. The report states that around 69% of tourists came from India, while the remaining 31% arrived from countries other than India. The country expects to see around 75,000 more tourists during the peak tourist season before the year ends. To boost the tourism sector, the government has announced the allocation of 2 billion ngultrum from its 15 billion ngultrum economic stimulus program. The budget will be used to strengthen the sector's resilience and support its recovery efforts. Earlier this year, the government unveiled plans to host promotional events such as Bhutan Festival Week in major Indian cities and Bangkok to further attract tourists. The Ministry of Industry, Commerce and Employment has also announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity-building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in annual revenue. Last year, the country's tourism sector achieved a record annual revenue, with the sustainable development fee alone exceeding 2 billion ngultrum. With camera person Phub Tashi, Karma Samten Wangda, BBS News. Starting this month, passenger buses traveling more than 8 hours continuously will be required to halt the night. This is following a recent directive by the Bhutan Construction and Transport Authority. The move, aimed at improving passenger safety, is expected to address concerns over long driving hours and challenges in monitoring bus operations. It is 5:30 in the morning at the Lungtenzampa bus stop in Thimphu. The passenger bus traveling from Thimphu to Lhuentse travels more than 400 kilometers in a day to reach the destination. Similarly, several other passenger buses traveling to the east are completing their journey in a single day without a night halt. The passenger buses travel from Thimphu to Lhuentse, Trashigang, Trashiyangtse, Mongar and Samdrup Jongkhar, among others. Currently, there are eight routes in the country requiring more than 8 hours of continuous driving a day. 11 public transport buses ply on these routes as of now. However, the situation will change from the 1st of October, as the Bhutan Construction and Transport Authority issued a notification last month after meeting with bus operators. According to the BCTA, challenges in monitoring, speeding, and risks of accidents due to drivers' fatigue from the long journey are some of the reasons for the change. For now, each bus requires two drivers to switch driving on the way. However, the BCTA cited cases of drivers and bus operators not adhering to the requirement. The Department of Labour, local leaders from a few districts and drivers also raised concerns in the past regarding the single-day journey and extra working hours. Some of the commuters said the new initiative will improve passenger safety, while a few others shared mixed reactions. ངའི་ཨོ་མ་ཨ་ནི་ལ་བཱས་ཀེ་པོ་ཝན་ཌེ་ག་རང་ལེང་ག་མོང་སྒར་ག་ཤིག་ཅ། We start by 6 a.m. and reach there by 9 or 10 p.m. We reach there in a day, which is not safe for passengers as the bus speeds up to get there in a day. Therefore, it is safer if the travel duration is stretched to 2 days. ཨ་ལ་ཀམ་ནི་ཨོ་ནི་ཨ་ལ་ཀམ་ནི་ཨོ་ན་ག་གནམ་མེད་ས་མེད་སེཕ་ཊི་ལ་ཨ་ནི་ཞུ་ལི་གི་ལ་ལ། 2 days ར་ལེགས་ཤོམ་མཐོང་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ every time. A 2-day journey is better than a day's journey because urgency will be there every time, but we need to plan ahead. There is no issue if nothing happens, but in case an accident occurs, it is not just about a single passenger. Many will be affected. We need to prioritize our safety. Risks are lowered with a 2-day journey. That way, we don't have to be anxious when we travel. ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ལས་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ང་བཅས་ལུ་ཉིནམ་གཅིག་སྦེ་ར། The direct buses are convenient for us as some cannot afford extra expenditure if we have to halt a night in Phuentsholing. Moreover, people will face difficulties with no places to stay. I think both have their pros and cons. Direct buses are beneficial for those who have urgent work. On the other hand, if the journey is for 2 days, it ensures the safety of people, although it is time consuming. ད་ང་བཅས་ཌའི་ཝར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། As a bus driver, we have to drive whether it is a day or 2-day journey. However, I prefer the direct bus as it incurs less expenses for passengers. If the journey is stretched to 2 days, it is extra expenditure as most passengers are from villages. མི་ཙང་ཙང་མེད་གཡོག་པའི་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། Sources said some bus operators have appealed to the government requesting to reconsider the decision. The BCTA officials said the Infrastructure and Transport Ministry is looking into the matter. Devika Pradhan for BBS News. That is all we have for this week. Thank you for watching. The Bhutan Airlines is thrilled to announce the resumption of Paro-Mumbai seasonal flights. Please visit their ticket counters to book your tickets now. The Bhutan Lottery Limited announces the launch of the daily paper lottery. Get ready for your chance to win Ngultrum 1 million every day and many other cash prizes to be won, just for Ngultrum 10 per ticket. The live draw will be broadcast on the official Facebook page or on other social media platforms every day at 8 p.m. onwards, starting from 7th October 2024. Tickets are available through the authorized agents and open sellers. For more information, please visit www.corporate.bll.bt or call 05253091 or 2025 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322600 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bbs.bt. For inquiries, contact the HR section at 322600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 0232 2600 during office hours or log on to www.bbs.bt. Kuzuzangpo, you're watching the English news on BBS with me, Kipchu. In the headlines. World Wildlife Fund working with government to develop a holistic strategy to address and manage human-wildlife conflict. 450,000 ngultrum collected in fines in Tsirang highway checks since January as inspections intensify. And Bhutan Football Federation trains aspiring football commentators with plans to introduce commentary in Bhutan Premier League matches next season. Bhutan joined the global community today in observing World Cerebral Palsy Day. The day is dedicated to raising awareness about cerebral palsy and celebrating the lives and achievements of those affected by the condition. The event, held annually on October 6, aims to foster understanding and support for individuals with the condition. Cerebral palsy is a neurological disorder that appears in infancy or early childhood and permanently affects body movement and muscle coordination. Organizations such as Ability Bhutan Society, Draktsho, Bhutan Stroke Foundation, Phensem Parents Support Group, Disabled People's Organization of Bhutan, and the Royal Society for Senior Citizens hosted the program at Changangkha Middle Secondary School to empower individuals with cerebral palsy and their families. According to these organizations, this year's theme, Uniquely CP, emphasizes the individuality and uniqueness of every person with the condition and their identity beyond the condition. For the celebration today, people living with the condition were involved in hosting the event as a means to empower them. We are not participating in welcoming or closing remarks or doing anything la. We are letting them to, from the welcome remarks to closing remarks, we are letting person with cerebral palsy, their parents, family, caregivers to do all that la, so that in a way that we can empower them and so that we can make them realize that they have the potential, they have the abilities like any one of us, so that they can show that and prove. The day's event included a story-sharing session where individuals with cerebral palsy, their families, and caregivers shared their experiences, challenges, and triumphs. According to the event organizers, cerebral palsy affects not only the individuals but also their families, who often face emotional and physical challenges. If my granddaughter had been with me from the very start, I would have known more about the condition and would have been better prepared. However, since we came to Thimphu, we have received lots of help from the Ability Bhutan Society. My granddaughter could not understand anything we said before, but now she can. She can also move her hands now. He cannot calculate or tend to customers coming to our shop, but the important thing is for people to recognize his identity despite his condition. Many parents tend to feel embarrassed and hide their children who have issues like this. Instead, I think we should support and help others see them for who they are. ཏེ་ཨ་ལུ་འདི་གདོང་ཁར་སྟོན་མི་ཚུགས་པས་ལགས། ཧེ་མ་འདི་པ་ཡང་མི་ཚུགས་སྨོ། ག་ནི་འབད་མི་ཚུགས། In the past, my daughter could not even move. She could not do anything. The improvements she made only came after joining Ability Bhutan Society. Whatever ABS staff teaches us, we try to implement it, such as exercises, and we ensure that she is practicing them. For children who suffer from seizures, meningitis, and cerebral palsy, parents need to compose themselves, especially their temper, as children with cerebral palsy behave differently. Sometimes parents might lose their temper or hit their children. Please don't do that. Especially temper ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། By sharing these personal stories and creating platforms for open dialogue, the event organizers hope to create a better understanding of cerebral palsy and work towards a more supportive environment for those affected. With additional information from Tenzin Lodey Gyaltshen, this is Deki Lhazom for BBS News. In a bid to improve road safety and enforce traffic regulations, Tsirang Police and the Bhutan Construction and Transport Authorities, BCTA's base office in Tsirang have been intensifying highway checks in the district in recent months. The traffic police and BCTA officials are conducting highway checks almost every day to ensure safety for both drivers and passengers. Since January, around 450,000 ngultrum were collected in fines for different traffic violations. During highway inspections, officials typically ask for documents such as driving license, roadworthiness certificates, emission test certificates, insurance receipts, and inspect critical vehicle parts. They also check for alcohol consumption and conduct drug tests on suspected drivers and passengers to ensure a drug-free commute along the highway. Additionally, the team distributes pamphlets to professional drivers of public buses, taxis, and commercial vehicles, reinforcing basic traffic rules and regulations. In August and September, 20 individuals were fined for unlicensed driving, 48 for drink driving, and 10 tested positive for substance abuse. Similarly, 20 drivers were fined for invalid roadworthiness certificates and 39 for invalid emission test certificates. Drivers BBS talked to expressed their support for the initiative, acknowledging that safety is the top priority. ཨ་རྟག་ར་ཅེ་ཀིང་དང་ཕྱདཔ་ད་འདི་ང་བཅས་སེམས་དགའ་ཡི་ལགས། Keep our documents up to date. Driving without a license is risky, especially since the highway is mostly foggy. ཏེ་ནཱ་ལས་ཕར་འདི་ཕོག་ཨེ་རི་ཡ་ནི་འབདཝ་ད་འདི་ལའི་སེནསི་མེད་ར། The highway checks will help ensure road safety. It will also remind drivers to avoid risky practices while driving, such as drinking and recklessness. यसको लागि चाहिँ राम्रो हो। ལྟ་བུ་ར་ཅེཀ་རྐྱབ་སྟེ་གི་སྦེ་ཞུ་བའི་སྒང་ལས་འདི་ནང་ལུ་ཅེཀ་རྐྱབ་མི་ཅིག་ཡོད་ཟེར་སྒང་ལས། Regular checks along the highway will help reduce unlicensed driving, drink driving, and speeding. This will create safer routes for important guests traveling to and from Sarpang via Tsirang for the Gelephu Mindfulness City project. ཏེ་སྟབས་བདེ་ཏོག་ཏོ་ཅིག་འོང་ནི་མས། ཏེ་ཐུགས་རྐྱེན་ཅིག་མི་འབྱུང་ནི་མས་ཟེར་ལགས། Today, hundreds of vehicles travel via Tsirang towards Sarpang and Wangdue Phodrang. For Pema Tshewang in Tsirang, this is Tashi Dekar for BBS News. Human-wildlife conflict remains a growing concern in most parts of the country. Although the government and donor agencies are implementing projects to mitigate human-wildlife conflict, the issue is far from being resolved. So the World Wildlife Fund, WWF office in Bhutan is collaborating with the government on a strategy to provide a holistic approach on how to address and manage human-wildlife conflict. The strategy is expected to be launched soon. According to the WWF, human-wildlife conflict is a critical issue at the heart of its conservation efforts. The country director of WWF Bhutan said that the organization is providing both physical and non-physical support to the government's advocacy. This includes implementing electric fencing initiatives and other measures, while also building community capacity to cope with human-wildlife interactions. However, he added that current solutions focus primarily on conflict resolution and do not fully address the comprehensive needs of affected communities. To tackle this, the WWF is collaborating with the Department of Forest and Park Services on an upcoming conflict to coexistence strategy, which aims for a holistic approach to manage human-wildlife conflicts while addressing the socio-economic challenges faced by farmers. On the aspects, you know, which hasn't been explored quite well in Bhutan. I mean, like, we have ecotourism, we have, you know, bird watching is there, fishing is there, like, you know, high-end mahseer fishing is there. But, you know, there are full spectrum of other wildlife tourism opportunities which Bhutan has never explored. Wildlife tourism globally is valued at, you know, 100 billion plus. In addition to that, I think it generates, directly or indirectly benefits communities through supply chain management, and that amounts to, like, you know, 300 plus billion. According to the WWF Bhutan annual report, the organization's initiatives have benefited over 5,000 people in the southwestern parts of the country, engaging more than 3,000 youths in conservation advocacy programs. Devika Pradhan for BBS News. To better understand the recently launched WWF Bhutan's Annual Report 2023 to 2024 and some of the milestones achieved in Bhutan's conservation efforts, our reporter Devika Pradhan caught up with Chimi Rinzin, who is the country director of the organization. Take a look. There were several conservation wins mentioned in the annual report that came out recently la. So, among them, what stood out the most la? There are three things in terms of, you know, conservation wins. Number one is, from the conservation outcome point of view, I think we need to recognize that we now have, you know, 52% of areas that are declared as protected areas. So that's one. From the species point of view, we have an increase of tiger population, increase of, you know, snow leopard population. I think these are all important, you know, conservation results and outcomes. That's important. The other aspect that, you know, which I want to mention is the institutional outcomes in terms of having a new strategic plan for WWF Bhutan. For many years over the past, we have looked conservation from the lens of wild animals. So it was all about, you know, tiger, elephant, snow leopard, and other species. But going forward, what we are saying is now there has to be a balanced approach. So we are bringing human aspects more prominently in our strategy. So that's another one. The last bit, you know, which really stood out is WWF managed to play a very effective convening role of bringing 10, you know, international CSOs for this tiger conference, tiger financing conference, which was held under the patronage of Her Majesty the Queen. And it resulted into a Paro statement pledging to catalyze $1 billion for 13 tiger range countries. The annual report also highlights conservation beyond protected areas. If you could elaborate on it la. As I said earlier, the threat is going to increasingly come from, you know, the non-protected areas. So that is, you know, outside the protected areas, mostly from the demand side. But what we also need to recognize is that most of the iconic species like tiger, be it snow leopard, be it red panda, be it any other species, what we are seeing is there is an overlap of habitat. So it's not only in park areas, but these iconic species, you know, live outside the park areas. And that's where we have this increasing interaction of human, you know, for example, tiger and cattle, increasing, leading to, you know, conflict, increasing amount of conflict. That's one aspect. The other aspects, you know, that is important to understand is that the habitat of, you know, important species, for example, red panda, white-bellied heron, you know, these are mostly found outside the park areas. So that's two. And there are also, you know, key biodiversity areas, you know, which are necessary in the form of providing ecosystem services like water, for example. So these are all, you know, mostly are outside the park areas. So hence, I think we need to understand these values and manage these values in a manner that is sustainable. Considering the habitat beyond protected areas la, eDNA was also introduced in the country in 2022, and considering that the procedure itself is really expensive, so how is it going right now? And for the audience, what really is eDNA? First, let me explain what eDNA is. It stands for, you know, environmental DNA, What that means is, you know, DNA that are present in environment. So humans, animals, plants, they shed DNA from their body in the form of, you know, excrement, in the form of, you know, skin. So these are all, you know, present in our environment. So eDNA is a technology that collects that samples, and here in this case, you know, they use water as a source of this environmental DNA, because, you know, when rain falls, the DNAs that are there in the environment are, you know, washed in the river, and that's where you can collect your eDNA. And, you know, DNA provides a fingerprint of specific species, you know, animals, plants, you know, so many other things. So this provides an, let's say, a genetic sort of evidence to pinpoint to what kind of animal is present. So that's basically what it is. So for Bhutan, I think it was more to test the efficacy and efficiency of eDNA, to really see how efficiently this technology will detect the presence and absence of a species. And we have actually found out that it is quite efficient in detecting it. It does not necessarily detect or tell us the population of that particular species. It tells us the presence or the absence of that particular species. So from the monitoring point of view, from the biodiversity monitoring point of view, it's a very efficient tool. But, you know, if we want to estimate population of that particular species, it's not necessarily the tool. But having said that, I think we feel that, you know, it can be used for many other purposes. Just for example, to do this environmental impact assessment. I think that that's going to be a very quick tool to help us establish what kind of species are there and accordingly plan the environmental management for a particular project, for example, hydropower projects. So I think that's where the usefulness of eDNA is. As far as what's going to happen going forward, of course, College of Natural Resources, CNR, they are already now adopting this technology as a part of their overall, you know, services. That's one part. And from our side, you know, we are looking for resources to, if possible, establish a eDNA lab in Bhutan, so that it becomes cheap. At the moment, sample has to go all the way to, you know, Switzerland, and it's not cheap, as you mentioned. In Trongsa, the two-day Black Mountain Festival and Cycling Challenge ended today. The festival showcased varieties of local cuisines, bamboo products and arts and crafts. As part of the event, 30-year-old Sherab Gyese from the Royal Bhutan Army bagged the first prize in cycling challenge in men's category. Similarly, 28-year-old Chimi Dema won the women's category. The cycling challenge saw the participation of more than 40 individuals, including international participants. The festival is expected to boost the local economy by promoting tourism in the district while preserving tradition and culture. The event was initiated in 2022. Now, the Bhutan Football Federation is planning to add commentary to the Bhutan Premier League matches from next season. For this, a first-ever football commentary workshop was held in the capital. The three-day workshop, which started on Thursday, was aimed at fostering talent and building capacity in sports broadcasting. Leading Singaporean sports commentator and pundit Rhysh Roshan Rai facilitated the workshop. The workshop was conducted for sports enthusiasts aspiring to build careers in sports commentary. Around 20 participants from various sports federations, a national athlete, and students and a lecturer from the Royal Thimphu College, among others, attended the workshop. Rhysh Roshan Rai, who facilitated the workshop, is a presenter, commentator and pundit with more than 12 years of experience in sports broadcasting. He has wide-ranging experience with major football leagues in the world, including the English Premier League and AFC competitions. He shared his experiences and provided guidance to participants on developing their skills as proficient football commentators. People are starting to gain a lot more interest in it, and there's a real demand for commentary now for the Bhutan Premier League, which is a sign that things are developing very well. And this from the Bhutan Football Federation, along with the Asian Football Confederation, to try and have this workshop is a good sign of things going forward, because that means they're taking on board feedback And they themselves also want to develop the game here, not just on the pitch, but in terms of the growth of the game off the pitch as well, with adding commentary and giving opportunities to potential commentators from Bhutan. Football or any other sports in Bhutan is usually played and streamed without commentaries. Therefore, this initiative is part of the Bhutan Football Federation's vision of advancing different aspects of football in Bhutan, focusing not only on on-field development but also on media and broadcasting. Sonam Choden Thinley, a student of RTC, and Manoj Adhikari, a cricketer, who are both participants of the workshop, share their interest in sports commentary and the importance of such workshops in the country. There are not many to, like, very little commentators in Bhutan. So, like, there are many comments in the Facebook pages mentioning that there are no commentators, we need a commentator, it is important for a commentator in these matches. So, like, I would love to become a commentator to, like, able to be fulfill their fans' passion and also, like, get to help them understand more of the game. We didn't have such kind of opportunities where we would have been trained as a commentator, and we did not have any opportunities to go and comment on a live match. So such kind of training will definitely help us. As a part of the workshop, the participants were given the opportunity to go live and comment on the BOB Bhutan Premier League match between Transport United and Thimphu City last night, alongside trainer Rish Roshan Rai. Excellent home record, but like I said, the away match against RTC, both of them. For the first time, so it's quite difficult, but I hope in the future, so we could do it better. So this is our just the milestone to develop our career in this commentary. Last 2 days we were learning some theories from him, so today we had the chance to practice in the field. So it was a good experience for us to speak or comment, do commentary on the live matches. The Bhutan Football Federation said interested participants will be given opportunities to comment on Bhutan Premier League matches next season. The federation has plans to recruit the best performers. It aims to provide fans with a richer and more engaging football viewing experience from next season. For Sangay Chozom, this is Kipchu for BBS News. A reminder of the headlines. World Wildlife Fund working with government to develop a holistic strategy to address and manage human-wildlife conflict. 450,000 ngultrum collected in fines in Tsirang highway checks since January as inspections intensify. And Bhutan Football Federation trains aspiring football commentators with plans to introduce commentary in Bhutan Premier League matches next season. In the weather forecast from the NCHM, partly to mostly cloudy weather with light rain is expected over the country in the next 3 days. Thunderstorms are expected at isolated places over the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Airlines is thrilled to announce the resumption of Paro-Mumbai seasonal flights. Please visit their ticket counters to book your tickets now. The Bhutan Lottery Limited announces the launch of the daily paper lottery. Get ready for your chance to win Ngultrum 1 million every day and many other cash prizes to be won. Just for Ngultrum 10 per ticket. The live draw will be broadcast on the official Facebook page or on other social media platforms every day at 8 p.m. onwards, starting from 7th October 2024. Tickets are available through the authorized agents and open sellers. For more information, please visit www.corporate.bll.bt or call 05253091 or 2025 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bbs.bt. For inquiries, contact the HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322-600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322-600 during office hours or log on to www.bbs.bt. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02-322 600 during office hours or log on to www.bbs.bt. Kuzuzangpo, you're watching Bhutan This Week, a weekly news magazine program with me, Deki Lhazom. These are our top stories this week. His Majesty the King appoints the Board of Directors for the Gelephu Mindfulness City. Bhutan can no longer rely on hydropower exports as a major source of foreign currency earnings. And BCTA directive mandates public buses traveling more than 8 hours to halt night. In a significant move, His Majesty the King has appointed Man Leung Liu as CEO to lead the groundbreaking Gelephu Mindfulness City. His Majesty, Chairman of the Board of Directors of the Mindfulness City, concurrently appointed Liu to the board alongside Joichi Ito, Yi Ian Pang, Siu Hiang Lee, Arun Kapoor and Lauren Chung. Further additions to the board are expected to be announced soon. His Majesty also named Joichi Ito as chairman of the Gelephu Investment Development Corporation. With decades of global experience, the appointees, leaders in their fields, will work with Bhutanese peers and international partners to establish GMC as a beacon of mindful development. Man Leung Liu will lead the charge based on his extensive experience at the helm of international investment and development projects. As founding president and CEO of CapitaLand Group, he grew the publicly listed company to a 12 billion US dollar market capitalization, making it Southeast Asia's largest real estate group. His leadership at Changi Airport Group saw the creation of the globally recognized jewel Changi Airport, among other developments. Joichi Ito has concurrently taken the role of chairman of the Gelephu Investment Development Corporation, GIDC. Ito will work with Bhutanese and international peers to facilitate investment and economic growth and development for enterprises in Gelephu Mindfulness City, other areas of Bhutan and globally. Ito is the president of Chiba Institute of Technology and previously served as the director of the Media Lab at the Massachusetts Institute of Technology. Yi Yan Pang joins the GMC Board of Directors with a strong investment track record in greenfield and infrastructure development across Asia with a 6 billion US dollar portfolio. The founder and director of Urbina Capital and former CEO of Surbana Jurong Capital and Director General of Operations at the Asian Infrastructure Investment Bank is currently focused on social sustainability investments. His expertise will guide Gelephu's alignment with triple sustainability investment strategies, working to ensure economically, socially, and environmentally responsible development. Seo Hyung Lee, former CEO of Changi Airport Group, brings unmatched insights into urban development and international connectivity to the GMC board. Having overseen the rise of Changi Airport to global prominence, the transportation hub has been named the world's best airport multiple times. His deep understanding of the interplay between government and the private sector in the pursuit of infrastructure development and economic growth will be pivotal in ensuring Gelephu Mindfulness City's competitiveness as a regional economic hub. Arun Kapoor, who led the establishment of the Druk Gyalpo's Institute at Paro, contributes a deep understanding of training and education systems to the board. He will play a key role in upskilling Bhutanese talent to take leading roles in private and public institutions in the Mindfulness City. Prior to his work with Druk Gyalpo's Institute, Kapoor held leadership positions with some of the highest-ranked schools across India. Lauren Chung, Asia Pacific CEO of Teneo, a global CEO advisory firm, brings significant expertise in international relations and communications strategy to the GMC board. Lauren is a trusted advisor to corporate boards, CEOs, investors, governments, and civil society leaders, helping them achieve strategic goals while navigating high-stakes economic, geostrategic, regulatory, media, social, technological, and environmental change. She will provide guidance on the necessary communications infrastructure and skills development to support the city's global stakeholder engagement. The new appointees attended the opening session of the Bhutan Innovation Forum this morning in Paro. Phub Gyem, BBS News. Unveiling the master plan for Gelephu Mindfulness City at the Bhutan Innovation Forum, Bjork Ingels, founding partner and creative director of BIG, said the city will become a gateway between the world and South Asia. Upon completion of the Gelephu International Airport, the Mindfulness City will be directly connected with four continents. The city's master plan encompasses railway links, a hydroelectric dam, and public spaces, all of which reflect Bhutan's commitment to a greener and sustainable future. Presenting the designs and the architecture for the GMC, architect Bjarke Ingels highlighted that the city is poised to become a gateway between the world and South Asia, with direct international flights connecting the city and Bhutan with four continents. He also mentioned that a new airport is being built next to the current one over the next 5 years, offering enhanced accessibility. Once it is open, it will have expanded the runway to be able to land the largest planes. Phase one will cater to 1.3 million passengers, and once expanded to phase two, 5.5 million passengers per year, making it a veritable hub in the region. He further added infrastructure and architecture in GMC will incorporate local building typologies inspired by Bhutan's cross-national happiness development philosophy, emphasizing well-being, health, education, and cultural diversity. The city will be built using locally sourced materials such as bamboo, timber, and river stones, combining tradition with modernity while cultivating resilient, self-sustaining communities. Bjarke further highlighted that the GMC has the potential to become the global capital of Vajrayana Buddhism, as the city's spiritual and cultural foundation will be deeply rooted in Bhutan's Vajrayana Buddhist traditions. This will invite people from around the world to come together to nurture compassion, kindness, and inner peace. Financially, GMC is expected to have a robust and transparent financial sector led by three core principles: clarity, co-creation, and customer friendliness. The core team also revealed that the plans are underway to introduce a new currency called Ter, which will be used across the Gelephu Mindfulness City. So the idea for this new currency is to be based on the blockchain. So the blockchain is transparent, so you can see exactly where it is in any point. It's cheaper and it's more efficient as well. So this new currency, Ter, will be backed fully by physical gold. Additionally, Oro, a fully digital, full reserve global bank, will provide the city's banking services. The legal framework in GMC will follow Singapore's business-friendly laws to facilitate ease of doing business. On the legal front, The core team explained that the GMC's legal framework will be modeled after Singaporean law, which is grounded in international common law principles. It will also incorporate elements from other legal systems, including an independent judiciary. According to GMC Short-Term Development Master Plan, the Special Administrative Region is expected to grow into a small-scale world-class tourism, business and education destination between 2025 and 2035. From Dungkar Dzong in Paro Pangbisa, this is Kinzang Lhaden for BBS News. Reliance Group and Druk Holding and Investments, the commercial arm of the government, have formed a strategic partnership to develop major solar and hydropower projects in Bhutan. This collaboration aims to boost Bhutan's green energy landscape with a 500 megawatt solar power plant and a 770 megawatt hydropower project. Reliance Infra Limited and DHI formalized the agreement on 2nd October at the Bhutan Innovation Forum in Paro in the presence of Prime Minister Tshering Tobgay and Reliance Group Chairman Anil Ambani. Thank you, sir. The partnership with the Anil Ambani-led Reliance Enterprises, a new flagship company, focuses on clean energy generation. The 500 megawatt solar power plant will be developed in the Gelephu Mindfulness City. The project will be executed in two phases of 250 megawatts each over the next 2 years. It is set to become Bhutan's largest solar installation. I'm delighted that you are here partnering with us towards a sustainable future, partnering with us and with DHI to generate green renewable energy using solar energy and our hydropower. And also congratulations for bringing Reliance Enterprises to Bhutan and setting up a separate entity to focus on our partnerships. I wish the people of Bhutan, His Majesty the King, Honorable Prime Minister of Bhutan, and all colleagues, great luck, great cooperation, great friendship, and may we continue to bloom as families between India and Bhutan. The Reliance Enterprises and DHI will also undertake the 770 megawatt Chamkachhu 1 hydropower project. The project will boost Bhutan's current energy capacity and further cement its reputation as a renewable energy leader in the region. Reliance Power Limited will hold a 49% stake in the venture, with DHI retaining 51%, ensuring Bhutan's leadership in the project. According to a joint news release, the initiative will represent one of the largest investments in Bhutan's renewable energy sector and the most significant foreign direct investment by an Indian company. From Pangbisa in Paro, this is Pasang Dorji for BBS News. In a bold call for reform, Prime Minister Tshering Tobgay, addressing the 79th United Nations General Assembly, urged for changes to the UN Security Council, calling it a relic of the past that must reflect modern geopolitical realities. The Prime Minister backed India and Japan's eligibility for permanent seats on the Security Council, citing their economic leadership and contributions to global peace and development. Addressing the gathering of government heads from the UN member countries, Prime Minister Tshering Tobgay said that the United Nations must evolve to meet the realities of today's world. Calling the UN Security Council a relic of the past, the Prime Minister said that the world needs a council that reflects the current geopolitical, economic landscape and social realities. Bhutan has long advocated for the reform of the Security Council to make it more representative and effective. The UN Security Council is a 15-member body responsible for maintaining international peace and security, with five permanent members holding veto power and 10 rotating non-permanent members. India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. The Prime Minister also addressed the challenges facing least developed countries, LDCs, noting that while Bhutan recently graduated from the LDC category, 46 nations remain. He called for intensified global efforts to help these countries achieve similar progress. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. While reflecting on Bhutan's successful LDC graduation, the Prime Minister focused on the need to sustain this progress by addressing youth unemployment and economic challenges. He highlighted the importance of international cooperation to ensure that no LDC nation is left behind. Meanwhile, Prime Minister Tshering Tobgay also introduced the Gelephu Mindfulness City as a sustainable urban space that fosters both human and environmental well-being. He invited thought leaders, innovators, and investors to join Bhutan in building the city as a model of peace, harmony, and progress that others can follow. Sherab Dorji, BBS News. Bhutan can no longer rely on hydropower exports as a major source of foreign currency earnings. The Finance Ministry projects that the country's net energy exports will decrease, potentially falling to around 950 million ngultrum by 2026. The ministry's latest quarterly macroeconomic situation report raises concern about how Bhutan can effectively meet its rising energy needs while increasing local energy production. As of the end of June this year, the hydropower sector is expected to earn about 30 billion ngultrum, with 34% of this coming from domestic sales. With both exports and domestic sales anticipated to rise, the new estimate reflects an increase of over 2 billion ngultrum from the third quarter projections. However, while sales from hydropower are set to increase due to higher production, domestic electricity demand is also growing. The report states that although revenue may rise initially, it is projected to be lower in the medium term compared to earlier estimates, as more energy will be used domestically, limiting the amount available for export. Bhutan imports electricity during the winter months, which is considered a lean season, and the import cost is expected to exceed 8 billion ngultrum this year, representing a significant 200% increase compared to last year. Even with the commissioning of the Punatsangchhu 2 hydroelectric project, electricity imports during the lean season are expected to rise. Earlier this week, the management of the Punatsangchhu 2 hydroelectric project announced that the commissioning of PHPA 2 is now scheduled for the second quarter of next year due to a water seepage problem. Samten Dolkar, BBS News. The tourism industry has revised its annual targets for tourist arrivals this year and next year to 150,000 and 250,000 respectively. This represents a reduction of 50,000 for each year compared to the initial target. The revision was highlighted in the Ministry of Finance Macroeconomic Situation Report for the fourth quarter. According to the report, the revision is based on the actual number of tourists who have visited the country so far. As of June, the country welcomed over 75,600 tourists, marking a 47% increase compared to the same period last year. The report states that around 69% of tourists came from India, while the remaining 31% arrived from countries other than India. The country expects to see around 75,000 more tourists during the peak tourist season before the year ends. To boost the tourism sector, the government has announced the allocation of 2 billion ngultrum from its 15 billion ngultrum economic stimulus program. The budget will be used to strengthen the sector's resilience and support its recovery efforts. Earlier this year, the government unveiled plans to host promotional events such as Bhutan Festival Week in major Indian cities and Bangkok to further attract tourists. The Ministry of Industry, Commerce and Employment has also announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in annual revenue. Last year, the country's tourism sector achieved a record annual revenue, with the sustainable development fee alone exceeding 2 billion ngultrum. With camera person Phub Tashi, Karma Samten Wangda, BBS News. Starting this month, passenger buses traveling more than 8 hours continuously will be required to halt the night. This is following a recent directive by the Bhutan Construction and Transport Authority. The move, aimed at improving passenger safety, is expected to address concerns over long driving hours and challenges in monitoring bus operations. It is 5:30 in the morning at the Lungtenzampa bus stop in Thimphu. The passenger bus traveling from Thimphu to Lhuentse travels more than 400 kilometers in a day to reach the destination. Similarly, several other passenger buses traveling to the east are completing their journey in a single day without a night halt. The passenger buses travel from Thimphu to Lhuentse, Trashigang, Trashiyangtse, Mongar and Samdrup Jongkhar, among others. Currently, there are eight routes in the country requiring more than 8 hours of continuous driving a day. 11 public transport buses ply on these routes as of now. However, the situation will change from the 1st of October, as the Bhutan Construction and Transport Authority issued a notification last month after meeting with bus operators. According to the BCTA, challenges in monitoring, speeding, and risks of accidents due to drivers' fatigue from the long journey are some of the reasons for the change. For now, each bus requires two drivers to switch driving on the way. However, the BCTA cited cases of drivers and bus operators not adhering to the requirement. The Department of Labour, local leaders from a few districts and drivers also raised concerns in the past regarding the single-day journey and extra working hours. Some of the commuters said the new initiative will improve passenger safety, while a few others shared mixed reactions. We start by 6 a.m. and reach there by 9 or 10 p.m. We reach there in a day, which is not safe for passengers as the bus speeds up to get there in a day. Therefore, it is safer if the travel duration is stretched to 2 days. 2 days ར་ལེགས་ཤོམ་མཐོང་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ཏེ་ཨར་ཇེན་སི་འདི་ every time. A 2-day journey is better than a day's journey because urgency will be there every time, but we need to plan ahead. There is no issue if nothing happens, but in case an accident occurs, it is not just about a single passenger. Many will be affected. We need to prioritize our safety. Risks are lowered with a 2-day journey. That way, we don't have to be anxious when we travel. ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། The direct buses are convenient for us as some cannot afford extra expenditure if we have to halt a night in Phuentsholing. Moreover, people will face difficulties with no places to stay. I think both have their pros and cons. Direct buses are beneficial for those who have urgent work. On the other hand, if the journey is for 2 days, it ensures the safety of people, although it is time consuming. ད་ང་བཅས་ཌ་རའི་བར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། As a bus driver, we have to drive whether it is a day or 2-day journey. However, I prefer the direct bus as it incurs less expenses for passengers. If the journey is stretched to 2 days, it is extra expenditure as most passengers are from villages. མི་ཙང་ཙང་མས། གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། Sources said some bus operators have appealed to the government requesting to reconsider the decision. The BCTA officials said the Infrastructure and Transport Ministry is looking into the matter. Devika Pradhan for BBS News. That is all we have for this week. Thank you for watching. The Bhutan Airlines is thrilled to announce the resumption of Paro-Mumbai seasonal flights. Please visit their ticket counters to book your tickets now. The Bhutan Lottery Limited announces the launch of the daily paper lottery. Get ready for your chance to win Ngultrum 1 million every day and many other cash prizes to be won. Just for Ngultrum 10 per ticket. The live draw will be broadcast on the official Facebook page or on other social media platforms every day at 8 p.m. onwards, starting from 7th October 2024. Tickets are available through the authorized agents and open sellers. For more information, please visit www.corporate.bll.bt or call 05253091 or 2025 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bbs.bt. For inquiries, contact the HR section at 322-600 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02-322 600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02-322 600 during office hours or log on to www.bbs.bt. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02-322 600 during office hours or log on to www.bbs.bt.